ཙན་དན་བཀོད་པའི་གྱལ་ཁ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་བདའ་སྟེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། པདྨ་དགའ་ཚལ་གདུང་སྨད་རྒེད་འོག་ནང་རྒྱ་ནག་ཀོང་ཙེ་གིས་ལཱ་འབད་མི་ཚུ་དུས་ཅི་ཤིང་འབྲས་དེ་ལུ་བརྟེན་འོང་འབབ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་མས། དེ་ཡང་མི་ཚུ་གིས་ཁོང་གི་འཕྲང་ལམ་བདའ་ལྷོད་མི་ཀུ་རི་གོང་རི་གི་ཟམ་འདི་རམ་འགྱོ་བའི་ཤུལ་རྒྱ་ནག་ཀོང་ཙེ་ཚུ་མོང་སྒར་ལུ་ཚོང་འབྲེལ་འཐབ་ནི་ནང་ལུ་ལཱ་ཁག་བཏང་ནི་དེ་གིས་ཨིན་མས། ཏེ་ད་རུང་རྒེད་འོག་དེ་ནང་གི་མི་སེར་ཚུ་གིས་ཀུ་རི་གོང་རི་གི་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་པ་ཅིན་དགུན་གྱི་ཚོང་འབྲེལ་འཐབ་ནི་ལུ་ཡང་ཐོ་ཕོག་ནི་མས་ཟེར་བཤད་ཅི། སྤ་རོ་ཡུལ་མི་ཀུ་རི་སྤྱི་འོག་གི་མི་སེར་ཚུ་གིས་ལོ་དག་པ་ཅིག་གི་ཧེ་མ་ལས་རྒྱ་ནག་ཀོང་ཙེ་གི་ལཱ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནི་གི་འགོ་བཙུགས་ནུག། ཏེ་ཁོང་མི་སེར་ཚུ་གིས་རྒྱ་ནག་ཀོང་ཙེ་གི་ལཱ་འབད་དེ་དེ་ཚུ་མོང་སྒར་གླིང་མི་ཐང་ལུ་ཡོད་མི་སོ་ནམ་བཟོ་གྲྭ་འཕྲུལ་ཁང་ནང་བསྐྱལ་དོ་ཡོདཔ་སྦེ་བཤད་ཅི། ད་རུང་ཀུ་རི་གོང་རི་ཟམ་འདི་ཤིང་འབྲས་འདི་བསྡུ་སྟེ་ཚོང་འབྲེལ་འཐབ་པའི་དུས་ཚོད་ཁར་ར་རམ་འགྱོ་སྟེ་ཡོདཔ་ལས་དེ་གིས་ཁོང་ཆ་ཁྱབ་ཤིང་འབྲས་ཚུ་མོང་སྒར་ཁྲོམ་ཁར་བསྐྱལ་ནི་ནང་ཐོ་ཕོག་སྟེ་ཡོདཔ་ཨིན་པས། ཨིན་རུང་ད་རེས་གཡུས་ཁའི་མི་ཚུ་གིས་རྒྱ་ནག་ཀོང་ཙེ་ཚུ་སྐོར་ལམ་ཅིག་ཡོད་མི་དེ་ནང་ལས་ཁྲོམ་ཁར་བསྐྱལ་དོ་ཡོད་རུང་སྣུམ་འཁོར་གྱི་གླ་ཐེབས་སྤྲོད་དགོ་ནི་དེ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ལམ་ཚེ་སྐབས་བཀྲ་ཤིས་སྒང་ལས་ལས་ཚེ་སྐབས་ནཱ་ཁེངས་ལས་སྦེ་འགྱོཝ་ད་ཨ་ནི་གི་ལཱ་ཐུག་རྩིས་རྐྱབ་པའི་སྐབས་ང་བཅས་འོང་འབབ་ལུ་ཐོ་གནམ་མེད་ས་མེད་ར་ཕོགཔ་མས་ཟེར་ཞུ་ནི། རྒྱ་ནག་ཀོང་ཙེ་ཚུ་ཀ་ཤ་དང་ཕཝ་དེ་ལས་བྱི་ཙི་ཚུ་གིས་མེདཔ་བཏང་ཚར་ཡི། ཟམ་འདི་ཡོད་པའི་སྐབས་ཐོན་སྐྱེད་ཚུ་འཕྲུལ་ཁང་ནང་བསྐྱལ་ནི་ཡོད། ཨིན་རུང་ད་རེས་སྐྱེལ་འདྲེན་གྱི་གླ་ཐེབས་ཚུ་ཨ་རྟག་དང་ཕྱདཔ་ད་ལོག་ལྟབ་སྦེ་སྤྲོད་དགོ་པས། ད་རུང་མི་ཚུ་གིས་སླབ་མི་ནང་སྐོར་ལམ་བདའ་སྟེ་འགྱོ་བའི་སྒང་ལས་དུས་ཚོད་འགོར་དོ་ཡོདཔ་ལས་ཤིང་འབྲས་ཚུ་མེདཔ་འགྱོཝ་མས་ཟེར་ཨིན་པས། ཏེ་མི་ཚུ་གིས་རྒྱ་ནག་ཀོང་ཙེ་འདི་ལོ་གཅིག་ནང་ཚར་གཉིས་བསྡུ་དོ་ཡོདཔ་ལས་ད་རེས་ཁོང་གིས་འོང་འབབ་སྦོམ་སྦེ་བཟོ་མ་ཚུགས་རུང་དགུན་གྱི་ཚོང་འབྲེལ་ནང་ལས་རེ་བ་སྦོམ་སྦེ་བསྐྱེད་དོ་ཟེར་བཤད་ཅི། གནས་སྟངས་འདི་ད་རེས་བཟུམ་སྦེ་ར་སྡོད་པ་ཅིན་སྡེ་ཚན་གྱི་འཐུས་མི་ཚུ་ལུ་ཐོ་ཕོག་ནི་མས། དེ་གིས་སྦེ་ཟམ་འདི་མགྱོགས་སུ་ཅིག་སྦེ་རྐྱབ་སྟེ་རྒྱ་ནག་ཀོང་ཙེ་གིས་དུས་ཚོད་མ་བཟོ་བའི་ཧེ་མ་ལས་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། དུས་ཨ་རྟག་ར་གསོལཝ་བཏབ་བཏབ་ས་ར་ཡོད་ཟེར་ཞུ་ནི་ལགས། ཨ་ནི་མགྱོགས་པ་ར་ད་གཞུང་གིས་ད་ཟམ་འདི་ད་རེས་ནམ་ར་རྐྱབ་བཏབ་འདྲཝ་ཅིག་འབད་བ་ཅིན་ང་བཅས་ཧེང་སྐལ་ལཱ་འཕྲོ་མཐུད་དེ་ར་འབད་དེ་ལས་འོང་འབབ་ཡང་གནམ་མེད་ས་མེད་བཟོ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ཟམ་པ་འདི་མ་ཕན་ད་ད་སོ་རོ་ད་བྱ་ཤིང་འབྲས་འདི་མགྱོགས་སུ་ཅིག་སྦེ་ཚོར་དོ་ཡོདཔ་ལས་ཚ་གྱང་ཡོད། དེ་དང་གཅིག་ཁར་ཟམ་གྱི་ལཱ་ཚུ་ཡང་མགྱོགས་སུ་ཅིག་སྦེ་འགྱོ་བཅུག་པའི་རེ་བ་བསྐྱེད་དོ། ཏེ་གླིང་མི་ཐང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཟམ་གྱི་ལྕགས་ཚུ་ཕྱི་ལས་ནང་འདྲེན་འཐབ་དགོཔ་ལས་ཟམ་འདི་རྐྱབ་ཚར་ས་དུས་ཚོད་ཉུང་ཤོས་ར་ཟླཝ་3་དེ་ཅིག་འགོར་ནི་མས་ཟེར་ཨིན་མས། ད་རུང་ལས་ཁུངས་ཀྱིས་རྡོ་གི་ལྗིད་ཚད་ལེ་ཤ་སྦེ་འབག་ཚུགས་པའི་ཟམ་འདི་རྐྱབ་ནིའི་དོན་ལུ་ལཱ་ཚུ་ཁག་འབག་ལུ་སྤྲོད་ནུག། ཏེ་ཀུ་རི་གོང་རི་གི་ཟམ་འདི་དུས་ཅི་ཚར་གཉིས་ར་རམ་ཡར་སོཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་སློབ་གྲྭ་ཆུང་བ་གིས་རྒྱལ་པོའི་བརྟན་བཞུགས་ཕུལ་སའི་ཐང་ནང་ལུ་ཆུ་འཁྱིལ་སྡོད་མི་དེ་གིས་སློབ་གྲྭའི་དབང་འཛིན་དང་ བློ་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཏེ་སྤྱི་ལོ་2017ལས་ར་སློབ་གྲྭའི་དབང་འཛིན་གྱིས་རྫོང་ཁག་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་ལུ་ཏེ་དཀའ་ངལ་འདི་སེལ་ནི་ནང་ལུ་རྒྱབ་སྐྱོར་དགོ་པའི་ཞུ་བ་ཕུལ་ཏེ་ཡོདཔ་ཨིན་རུང་ཏེ་ད་ལྟོ་ཚུན་ཚོད་ལཱ་ག་ནི་ཡང་མ་འབདཝ་ཨིན་མས། དཀའ་ངལ་འདི་གཙོ་བོ་ར་གནམ་བྱཱར་ཐོན་དོ་ཡོདཔ་ད་དེ་ཡང་སའི་འོག་ལས་ཆུ་ཐོན་ཏེ་རྒྱལ་པོའི་སྟོན་ཆོས་ཕུལ་སའི་ཐང་སྟེང་ནང་ལུ་འཁྱིལ་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་དབང་འཛིན་དང་ཨ་ལུའི་ཕམ་ཚུ་ག་ར་ཨ་ལུ་ཚུའི་ཉེན་སྲུང་གི་ཐད་དུ་ཚ་གྱང་ལང་དོ་ཡོདཔ་ཨིན་མས། རྒྱལ་པོའི་སྟོན་ཆོས་གནངམ་ད་ཏེ་གནམ་མེད་ས་མེད་དཀའ་ངལ་བྱུང་མས་ཟེར་ཞུ་ནི། དེ་ལས་གཅིག་འདི་ཏེ་ཁོང་ཨ་ནི་ཕར་ཚུར་འགྱོ་ནི་དང་ཨ་ནི་སྦེ་ད་གནམ་མེད་ས་མེད་ཐང་ནང་ཏེ་གྱེན་དུ་རྐྱབ་འགྱོ་སྦེ་དེ་ལས་སྒོ་ལས་ཚུར་ཆུ་སྦང་། དེ་ལས་ཏེ་ལོག་ཁྱིམ་ནང་འགྱོ་ཕམ་འདི་ཚུ་འབད་སར་འགྱོ་དེ་ལས་གོ་ལ་འདི་ཚུ་གསོ་དགོ་པས་ཟེར་ཞུ་ནི་ཨིན་ལགས། ཨ་ལུ་གོ་ལ་ག་ར་ལེན་འབག། དེ་ལས་ཨ་ནི་འབདཝ་ད་འདི་ཡར་ཁྱིམ་ནང་མ་ལྷོད། ཡར་ཨ་ནི་བཟུམ་ར་ཁྱིམ་ཨ་ནི་སི་ཀུལ་ནང་ཡར་ཨ་ནི་བཟུམ་ར་ཨ་ནི་གོ་ལ་ག་ར་ལེན་འབག་སྦེ་ཨ་ནི་བཟུམ་སྦེ་སྡོད་དགོཔ་ཐོན་མས། ད་ཨ་ནི་བཟུམ་སྦེ་ར་ནཱ་རྒེད་འོག་གིས་ར་ད་ཨ་ནི་བཟུམ་སྦེ་བ་ཇེཊ་བཟོ་གནང་མི་འདི་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་མནོ་ཡི་ལགས་ངེའི་ཁ་ཐུག་ལས། སློབ་གྲྭའི་དབང་འཛིན་གྱིས་བཀོད་མི་ནང་དཀའ་ངལ་འདི་གཞེས་ཧིང་མ་གཏོགས་2019དང་21དེ་ལས་ན་ཧིང་མ་ཐོན་ཟེར་ཨིན་མས། ཨིན་རུང་འཕྲལ་འཕྲལ་ར་ཆུ་འཁྱིལ་ཏེ་སྡོད་ཡོདཔ་ལས་སློབ་གྲྭའི་ནང་ལུ་རྒྱལ་པོའི་སྟོན་ཆོས་ཕུལ་ནི་དང་གཞན་མི་ཕྱི་ཁ་སྦེ་འགོ་འདྲེན་འཐབ་དགོ་མི་ལས་རིམ་ཚུ་གུ་ཐོ་ཕོག་དོ་ཡོདཔ་ཨིན་མས། ཏེ་ད་རེས་རྒྱལ་པོའི་སྟོན་ཆོས་འདི་ལྟོ་ཟ་ཁང་ནང་ལུ་སྦེ་ཕུལ་དོ་ཡོདཔ་ཨིན་མས། སློབ་ཕྲུག་ཚུ་གི་ཕམ་དང་སློབ་གྲྭའི་བདག་སྐྱོང་གི་ཚ་གྱང་ཡོད་བཞིན་དུ་ལོ་གཉིས་དེ་ཅིག་གི་ཧེ་མ་ལུ་ང་བཅས་རྒྱང་བསྒྲགས་ཀྱིས་གནས་ཚུལ་ཅིག་འབད་ཡི་ཟེར་ཞུ་ནི་ལགས། དེ་སྒང་ལུ་རྫོང་ཁག་ཤེས་རིག་ལས་ཚན་གྱིས་དཀའ་ངལ་འདི་ཡོད་ཟེར་མགྱོགས་པ་ར་ཁོང་གིས་སེལ་གེ་ཟེར་གསུངས་ཏེ་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་དེ་དང་དེ་ཟེར་ཅིག་ག་ནི་ཡང་མ་འབད་བས་ཟེར་ཞུ་ནི་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་བརྒྱུད་འཕྲིན་ནང་སྦེ་ང་བཅས་རྒྱང་བསྒྲགས་ལུ་སླབ་མི་ནང་མ་དངུལ་ལངམ་སྦེ་མེདཔ་ལས་ལཱ་འདི་གཙོ་རིམ་བཟུང་མ་ཚུགས་ཟེར་ཨིན་མས། ཨིན་རུང་རང་ཐང་གླིང་རྒེད་འོག་བདག་སྐྱོང་གིས་དཀའ་ངལ་འདི་སེལ་ནི་སྦེ་ཐག་བཅད་དེ་ཡོདཔ་ལས་སློབ་གྲྭའི་དབང་འཛིན་དང་ཕམ་ཚུ་བློ་བདེ་སྟེ་འདུག། ཏེ་རྒེད་འོག་གིས་སློབ་དཔོན་དང་སློབ་ཕྲུག་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་དངུལ་ཀྲམ་འབུམ་དྲུག་བཞག་སྟེ་ཡོདཔ་ད་རྒཔོ་གིས་སླབ་མི་ནང་ལཱ་ཚུ་ཡང་ཆརཔ་རྐྱབ་ནིའི་དུས་ཚོད་རྫོགསཔ་ཅིག་འགོ་བཙུགས་འོང་ཟེར་བཤད་ཅི། ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར་གི། ཏེ་སློབ་དབུ་འཛིན་གྱི་ལུ་དབུ་འཛིན་འདི་གིས་སྦེ་ཏེ་ཁོང་ཕམ་འདི་ཚུ་གིས་ཞུ་བ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། སྤྱི་འོག་འཛོམས་འདུ་ཚོགས་ཏེ་མར་སློབ་དབུ་འཛིན་གྱིས་ཞུ། དེ་ལས་ང་བཅས་སྤྱི་འོག་ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར། ཏེ་དེ་འོང་བཞིན་དུ་ཏེ་ང་བཅས་རྒེད་འོག་ཚོགས་སྡེ་ནང་ལུ་འདི་སྐོར་ལས་གསུང་གྲོས་གནང་ཡི་ཟེར་ཞུ་ནི་ལགས། བཟོ་རིག་འགོ་དཔོན་ཏེ་ཞུ་བ་ཡང་ཕུལ་ཡི་ཟེར་ཞུ་ནི་ལགས། ཏེ་ནཱ་འདི་བྱེད་དགོ་པས་ཟེར། ད་ཨེསི་ཊི་མེ་ཤཱན་ཅིག་བཏོན་སྦེ་སྦེ་ཏེ་ལཱ་མཐུན་འགྱུར་ར་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར། རང་ཐང་གླིང་སློབ་གྲྭ་ཆུང་བ་འདི་སྤྱི་ལོ་2014ལུ་གཞི་བཙུགས་འབད་དེ་ཡོདཔ་ད་སློབ་གྲྭ་འདི་ནང་ད་རེས་སློབ་ཕྲུག་169འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་འདི་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་འགྲན་བསྡུར་འདི་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་པ་ཀི་སི་ཐན་དང་མཱལ་དིབས་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན། ཏེ་རྩེད་འགྲན་དང་པ་འདི་བང་ལ་དེཤ་ལ་རྒྱ་གར་གྱི་བར་ན་རྩེད་འགྲན་འབད་ཡོདཔ་ད་དེ་ཁར་རྒྱ་གར་གྱི་སྡེ་ཚན་གྱིས་གོལ་1བཙུགས་ཏེ་བང་ལ་དེཤ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། དེ་ལས་རྩེད་འགྲན་གཉིས་པ་འདི་འབྲུག་དང་པ་ཀི་སི་ཐན་གྱི་བར་ན་ཆུ་ཚོད་7ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཤར་ལྷོ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་དེ་ལས་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་མནའམ་གཏོང་ལེན་འབད་ནི་དེ་ལས་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཕྱི་རུ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཏེ་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་དེ་གི་བསྟུན་ཞུ་དང་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་ནི། བཀའ་དྲིན་ཆེ། འབྲུག་ བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་1གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4്33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེས་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཆེན་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཕྱུ་པ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་9པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་9པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758274300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་འདི་རྒྱལ་ས་ལྟེ་བ་ཐིམ་ཕུག་ཁྲོམ་ཚོགས་ཀྱི་གནས་སྟངས་ཨིན། ཁྲོམ་ཚོགས་འདི་རྒྱལ་ཁབ་འདི་ནང་ཡར་རྒྱས་གོང་འཕེལ་མཐོ་ཤོས་ཅིག་འགྱོ་མི་ཨིནམ་ད་མི་རློབས་ལས་དཔྱད་དེ་འབད་རུང་མཐོ་ཤོས་ཅིག་ཨིན་པའི་ཁྲོམ་ཚོགས་ཅིག་ལུ་འགྱུར་ཏེ་ཡོདཔ་ཨིན། ཨིན་རུང་ཐིམ་ཕུག་ཁྲོམ་ཚོགས་ལས་ཀི་ལོ་མི་ཊར་30དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ས་གནས་དགེ་བསྙེན་ཁ་ཟེར་ས་ལུ་ལྷོད་དེ་ཡོདཔ་ཨིན། གཡུས་ཚན་འདི་ནང་ལྷོད་དེ་བལྟ་བའི་སྒང་ལས་ཁྲོམ་དང་གཡུས་ཁའི་གནས་སྟངས་ཚུ་གི་བར་ན་ཁྱད་པར་སྦོམ་སྦེ་ར་མཐོང་ནི་འདུག། ཏེ་གཡུས་ཚན་འདི་ནང་འབད་བ་ཅིན་ཁྲོམ་ཁ་བཟུམ་སྦེ་ཧར་ཧུར་གྱི་སྐད་གོ་ནི་མེད་པར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཏེ་ད་རེས་ནངས་པ་འདི་གི་འཕོ་འགྱུར་དང་བསྟུན་ནི་བཟུམ་སྦེ་གཡུས་ཚན་ཚུ་ཡུད་ཐེངས་ཅིག་ལུ་འགྱུར་བ་སོང་སྟེ་ཁ་རྗེ་གི་ལོ་རྒྱུས་རྐྱངམ་ཅིག་ལུ་འགྱུར་དོ་ཡོདཔ་ལས་མ་འོངས་པ་ལུ་ག་དེ་སྦེ་ར་ཡུན་བརྟན་སྦེ་གནས་ཚུགས་ག་སྨོ་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུངམ་ཨིན་མས། དགེ་བསྙེན་ཁ་ཟེར་མི་གཡུས་ཚན་འདི་ག་ནི་བ་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་མ་ཚད་གཡུས་ཚན་འདི་གི་ལྟག་ལུ་དགེ་བསྙེན་རྫོང་ཟེར་ཧེ་མ་རྫོང་སྦོམ་ཅིག་ཆགས་ཏེ་དགེ་བསྙེན་དྲུང་པ་ཟེར་ཅིག་ཡང་སྡོད་པའི་གི་ལོ་རྒྱུས་འདུག། ས་གནས་འདི་ནང་ལྷོད་དེ་བལྟ་བའི་སྒང་ལས་དང་ཕུ་གི་ལོ་རྒྱུས་ལེ་ཤ་གོཝ་མ་ཚད་ཧ་ལས་སི་སི་ཅིག་ཧེ་མ་དར་དཀར་ནའི་དཔོན་སློབ་རིམ་བྱོན་ཚུ་གིས་ས་གནས་འདི་ལས་བརྒྱུད་དེ་རྒྱུན་འགྲུལ་འཐབ་པའི་གི་ལོ་རྒྱུས་གོཝ་ཨིན་མས། ནི་བཟུམ་སྦེ་དར་དཀར་ལ་ལུ་མཚོ་108ཡོདཔ་མ་ཚད་རྫོང་དཔོན་ཨའུ་ཅུ་ཚེ་རིང་དང་དཔལ་བཟང་འབུམ་གཉིས་དགའཝ་མཐུན་སྦེ་སྡོད་པའི་གི་སྒང་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲ་ཚུ་ཡང་དེ་ཁ་ལས་བྱུང་བའི་གི་ལོ་རྒྱུས་གོཝ་ལས་ང་གིས་ཡང་དེ་ཁར་འགྲོ་འགྲུལ་འབད་བལྟ་ནི་གི་འཆར་གཞི་བརྩམས་ཅི། དེ་འབདཝ་ད་འདི་ཚུ་དང་ཕུ་གི་ལོ་རྒྱུས་ཨིནམ་ལས་ས་གནས་འདི་ནང་ད་རེས་ནངས་པ་གི་གནས་སྟངས་འདི་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ལང་དགོཔ་བྱུང་ཡི། ཨིན་རུང་ངེ་གི་འཆར་གཞི་འདི་དགེ་བསྙེན་ཁ་ལས་བརྒྱུད་དེ་གི་སྦེ་དར་དཀར་ལའི་མཚོ་འདི་ཚུ་མཇལ། དེ་ལས་དང་ཕུ་གི་གཞུང་ལམ་བརྒྱུད་དེ་ས་གནས་ཀྱི་ལོ་རྒྱུས་དང་གནས་སྟངས་ཚུ་བཤད་པ་རྐྱབ་ཅི་ར་དར་དཀར་ན་རྫོང་ཚུན་ཚོད་ལམ་འགྲུལ་འབད་དེ་འགྱོ་ནི་སྦེ་ཨིན། དང་ཕུ་གི་གཞུང་ལམ་འདི་དགེ་བསྙེན་ཁའི་གཡུས་ཚན་གྱི་མཇུག་ལས་ཡོདཔ་ལས་ཨ་ནི་དགེ་བསྙེན་ཆུ་ལས་ཡོད་པའི་གི་སྤྲིན་ཟམ་ཅིག་ཡོད་ས་ལས་ངེ་གི་ལམ་འགྲུལ་འདི་འགོ་བཙུགས་ཅི། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ཆུ་རགས་ཟེར་མི་འདི་ཏེ་ཧེ་མ་རྒྱ་གར་གྱི་འཕྲུལ་ཆས་འདི་ཚུ་མ་ཐོན་པའི་གི་ནམ་དུས་ལུ་གནམ་མེད་ས་མེད་ཁག་ཆེ་དྲགས་སྦེ་ལག་ལེན་འཐབ་པའི་ལོ་རྒྱུས་ཨིན་སྨོ་ལགས། ཟམ་པ་འདི་རྒེད་འོག་ཅིག་དང་ཕུ་ལས་ར་ཡོད་པའི་གི་ཆུ་རགས་ཀྱི་གྱང་ཁོག་ཅིག་ཆད་དོ་ཡོདཔ་ལས་གཞུང་ལམ་དང་དང་ཕུ་གི་ལོ་རྒྱུས་ཚུ་ལེ་ཤ་ཅིག་ར་ཆད་ཚུགས་པའི་གི་རེ་བ་བསྐྱེད་ཅི། ཏེ་ཡར་གྱང་ཁ་གི་ཨ་ཚུ་ཏེ་ང་བཅས་ཡར་ལཱ་ཁག་སྡོད་མི་ཁོང་ཆུ་ད་བར་ན་འོང་ཀ་ནཱ་ལས་ཟེར་ཏེ་ཆུ་འདི་ནཱ་ཐར། གཞུང་ལམ་འདི་དང་ཕུ་དར་དཀར་དཔོན་སློབ་ཀྱི་སྐབས་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་གི་བར་ན་ཡང་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་འགྲོ་འགྲུལ་འབད་ནི་དེ་གིས་ལམ་འདི་ལེགས་ཤོམ་སྦེ་ར་འདུག། ཨིན་རུང་གཞུང་ལམ་འདི་ཚེར་མ་སྦོམ་ནང་ལས་སྦེ་ཡོདཔ་ལས་ འདི་ནང་གཅན་གཟན་གྱི་རིགས་དང་གཞན་སེམས་ཅན་ལེ་ཤ་ཅིག་ར་འཁྱམ་ས་ཅིག་འབདཝ་ལས་འགྲོ་འགྲུལ་འབད་མི་ག་འབད་རུང་དྲན་པ་བསྟེན་ཏེ་འགྱོ་དགོ་པས། མི་རེ་རེ་གཉིས་འགྱོ་མ་ཚུགས་པའི་གི་ཏེ་ལོ་རྒྱུས་སླབ་མས་ས་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཨ་ནཱ་ཨ་མ་ལས་མར་ག་ཅི་འཚོལ་ན་མ་ཤེས་ལགས། དོམ་ཅིག། ད་ལྟོ་འབད་བ་ཅིན་ནཱ་ནོར་བུ་ལ་ཟེར་ས་ལུ་ལྷོད་དེ་ཨིན་མས་ལགས། ཏེ་མ་པ་མར་དགེ་བསྙེན་ཟམ་པ་བརྒལ་ཞིནམ་ན་ཁ་ཡར་ད་ཏེ་ལམ་ཁ་ལུ་ཆུ་ཅིག་ཡང་ཆད་ནི་མིན་ནུག་ལགས། ལམ་འགྱོ་བའི་སྒང་བཞེས་སྒོ་སྦེ་བཟའ་ནི་གི་དུས་ཚོད་མེད་པར་སྐབས་ཅིག་གཉིད་དེ་བཟའཝ་ད་དང་ཕུ་ང་བཅས་རའི་ཕམ་ཚུ་གིས་འདི་ལུ་སྐབས་ཅིག་འདི་བཞེས་སྒོ་ཚུ་གི་གྲས་ལས་བཅུད་ཅན་དང་ཞིམ་ཤོས་ཅིག་སྦེ་བརྩི་སྟེ་འདུག། ས་གནས་ནོར་ལ་ཟེར་མི་འདི་ཁར་དང་ཕུ་ལམ་འདི་ལས་འགྲོ་འགྲུལ་འབད་མི་ཚུ་གི་གནས་པའི་ཁྱིམ་ཟེར་རྒན་ཁྱིམ་ཅིག་གི་གྱང་ཁོག་ཅིག་ཡང་ཕྱེ་ནི་འདུག། ཁྱིམ་འདི་སྦོམ་སྦེ་ར་རྐྱབ་ཡོད་པའི་གི་ཤུལ་ཡོདཔ་ད་དང་ཕུའི་འདི་ལུ་ལམ་འདི་ལས་མི་ལེ་ཤ་འགྲོ་འགྲུལ་འབདཝ་ཨིནམ་ང་བཅས་ཀྱིས་བལྟཝ་ད་ར་ཧ་གོ་ཚུགས་པས། ད་རེས་ནངས་པ་ར་འབད་རུང་ས་གནས་འདི་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་ལས་ལྟ་བཤལཔ་ལ་ལུ་གིས་ཞག་ས་གནས་འདི་ནང་སྡོད་ས་མཐོངམ་མས། གད་སྙིགས་ཁ་ལས་འགོ་བཙུགས་ཁ་ཡར་འཛེགས་ཅི་ར་འགྱོཝ་ད་ང་བཅས་བརྒལ་དགོ་པའི་གི་ལ་འདི་ག་ནི་བ་མཐོ་སྦེ་མཐོང་ནི་འདུག། ཨིན་རུང་ཉིནམ་གཅིག་རྩྭ་འགེངས་ཏེ་ར་འགྱོ་བའི་མཐའ་མ་ས་གནས་སྐེདཔ་ཅན་ཟེར་སར་ཞག་ཉལ་བར་ལྷོད་ཚུགས་ཅི། ལ་འདི་གི་ཏེ་མཐོ་ཚད་མི་ཊར་འབད་བ་ཅིན་རྒྱ་མཚོ་གི་མཐའ་མ་ལས་ཏེ་3645་དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ས་གནས་སྐེདཔ་ཅན་ཟེར་མི་འདི་ལམ་འགྱོ་ཚུགས་མི་ཚུ་གི་ཉིན་ལམ་ཅིག་ཨིནམ་ལས་ལྟ་བཤལཔ་ལ་ལུ་གིས་ཞག་ཉལ་བར་འདི་ཁར་འོང་དོ་ཡོདཔ་ཨིན། Aber 1903 ist doch der erste, oder 1907 ist doch der erste König von ganz Untersachsen. འདི་ཚེ་ང་བཅས་འགྱོ་བའི་སྒང་ཨིན་པ་ཅིན་འཇར་མ་ནི་ཡི་རྒྱལ་ཁབ་ལས་འོང་མི་ལྟ་བཤལཔ་ཚུ་དང་ཕྱད་ཅི། If you are looking in Bhutan for plants, you have a choice of, I say now, about 4,000 different plants growing, if it's not more. I find it wonderful and it's a very interesting country. ཁོང་དང་ང་བཅས་ཕྱད་ས་འདི་ལ་ཁ་མཐོ་ས་ཅིག་ནང་ཨིན་རུང་དུས་ཡུན་ཐུང་ཀུ་ཅིག་གི་རིང་ལུ་གཅིག་ཁར་སྡོད་ནི་གི་དུས་ཚོད་ཐོབ་ལས་ང་བཅས་རའི་འབྲུག་པའི་ལམ་སྲོལ་ཟུར་ཙམ་ཅིག་ཁོང་ལུ་སྟོན་ཚུགས་ནི་འདི་གིས་ཁོང་ཡང་ཡིད་ཆེས་དང་ངལ་རངས་བྱུང་ཡི། And the time also shifts. འདི་ཚེ་དྲོ་པ་ས་གནས་འདི་ལས་བལྟ་བའི་སྐབས་གནམ་གཤིས་ཡང་ཧིང་སངས་ས་སྦེ་བཟང་སྟེ་ཡོདཔ་ལས་འབྲུག་གི་གངས་ཆེན་ཚུ་གི་མགུ་ཏོ་རེ་མཐོང་དོ་ཡོདཔ་མ་ཚད་གནས་ཆེན་གདོང་དཀར་ལ་ཡང་རི་གཅིག་གི་ཐོག་ཁར་ག་ནི་བ་མཛེས་ཏོག་ཏོ་སྦེ་མཇལ་ནི་འདུག། ཏེ་དམ་ཅིག་རུང་ནཱ་སྐེདཔ་ཅན་ཟེར་ས་ལུ་ལྷོད་དེ་གི་སྦེ་ནཱ་མགྲོན་ཁྱིམ་ཅིག་འདུག་ས་ལགས། ཨ་ནཱ་ལུ་དྲོ་ཏོག་ཏོ་སྦེ་ཏེ་ཉལ་ཚུགས་པའི་གི་ཁར་ལུ་ད་རུང་ལྟ་བཤལཔ་འདི་ཚུ་ཡང་འོང་ཁོང་དང་གཅིག་ཁར་བློ་སླབ། ཏེ་ཕར་དང་ཚུར་ཏེ་ང་བཅས་གྱེར་སྒྲ་རེ་བསྒྱུར་ལ་ལུ་གིས་ཞབས་བྲོ་རེ་འཐེན་འབདཝ་ད་ལུ་གནམ་མེད་ས་མེད་སྤྲོ་བ་བྱུང་ཡི་ས་ལགས། མ་གཞི་དང་ཕུ་གི་ལམ་དང་འགྱོ་བ་ཅིན་ དེ་ཁའི་ལོ་རྒྱུས་དང་ས་གནས་ཚུ་མཇལ་ནི་གི་གོ་སྐབས་མི་ཐོབ་ནི་ཨིནམ་ལས་དེ་ཚུ་བལྟ་ནི་གི་དོན་ལས་ལམ་སོ་སོ་ལས་འགྱོ་དགོཔ་ཐོནམ་ཨིན་མས། དེ་ལས་ཁ་ཡར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་དོ་ལུང་སྒོ་ཟེར་ས་ལྷོད་དོ་ཡོདཔ་ད་བྱ་ཕོ་སེང་གེ་དགོན་གསར་ཟེར་མི་གི་དགོན་པ་ཅིག་ཡང་མཇལ་ནི་འདུག། དགོན་པ་འདི་ཕ་སྐྱེས་ལོ་ལུ་ཡོད་པའི་རྟེན་འབྲེལ་ལ་ཡི་བཀོད་པ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིནམ་ལས་གནས་འདི་དགོན་གཉེརཔ་དང་དར་རྒསཔ་ཚུ་གིས་རྩ་ཅན་ཅིག་སྦེ་བརྩི་སྟེ་འདུག། ལུང་པའི་མི་སེར་ཚུ་གིས་འབད་བ་ཅིན་བྱ་ཕོ་སེང་གེ་དགོན་གསར་ཟེར་སླབ་སྟེ་འབད་རུང་རྒྱལ་རབས་དང་ཡིག་ཆ་ལ་ལུ་ནང་བྱ་ཕོ་སེང་གེ་རྒྱལ་མཚན་ཟེར་བཀོད་དེ་ཡོདཔ་ཨིནམ་ད་གནས་འདི་གུ་རུ་རིན་པོ་ཆེ་གིས་ཕ་ཇོ་འབྲུག་སྒོམ་ཞིག་པོ་ལུ་གནང་བའི་བྲག་ཆེན་བཞི་གི་ཡ་གྱལ་ཅིག་ཨིན་མས། ས་གནས་འདི་ལས་བལྟཝ་ད་འབྲུག་གི་གངས་ཆེན་མང་རབས་ཅིག་མཐོང་མི་ལུ་བལྟ་བ་ཅིན་ང་བཅས་འགྱོ་དགོ་པའི་གི་ལམ་འདི་ལ་ཁ་མཐོ་ས་ལས་ཕར་ལྷོད་དོ་ཡོད་པའི་རྟགས་མཚན་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ད་ཨ་ནི་སྨན་ཆུ་ལབ་རྩ་ཟེར་མི་འདི་ཨ་ནི་ཨིན་སྨོ་ལགས། ཨ་ནི་ལགས། སྨན་ཆུ་ལབ་རྩ་ཟེར་མི་འདི་ལགས། དེ་ལས་སྨན་ཆུ་ལབ་རྩ་འདི་ཁར་ལྷོད་བལྟ་བའི་སྒང་ལས་གནམ་བྱཱར་གྱི་དུས་ལུ་དར་རྒསཔ་འདི་ཚུ་གིས་ལ་ནོར་བཞག་སའི་ཐང་དགའ་ཏོག་ཏོ་སྦེ་མཐོངམ་མ་ཚད་དར་རྒས་ལས་མཚོ་108ཟེར་རྒྱལ་ཁབ་ནང་ཡོངས་གྲགས་ཅན་ཅིག་སྦེ་བརྩི་སྟེ་ཡོདཔ་ལས་འདི་ཁར་ལྷོདཔ་ཅིག་མཚོ་མཇལ་ནི་གི་ས་ལང་སྟེ་ཅི། དར་རྒས་ལས་མཚོ་ཚུ་གི་གྲས་ལས་དང་པ་ར་སྤང་སེར་པོའི་མཚོ་ཟེར་མི་འདི་མཇལ་བར་སོང་ཡི། མཚོ་འདི་སྤང་དགའ་ཏོག་ཏོ་ཅིག་གི་སྦུག་ལུ་ར་ཆགས་ཏེ་ཡོདཔ་ལས་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་ཡོདཔ་ལས་ལ་ནོར་ཚུ་ས་གནས་འདི་ཁར་བཞག་པའི་གི་སྐབས་ལུ་འཐུང་ནི་གི་དོན་ལས་ཕན་ཐོགས་ཅན་ཅིག་ཨིནམ་བཟུམ་ཅིག་སྦེ་མཇལ་ཡི། དེ་ལས་ཨ་ནི་སྤང་སེར་པོའི་མཚོ་འདི་མཇལ་ཞིནམ་ལས་ཁ་ཡར་ད་དུམ་གྲ་ཅིག་འཛེགས་འོངམ་ད་སྐོམ་ཏེ་མཚོ་ཟེར་མི་ཅིག་མཇལ་ནི་འདུག། སྤང་སེར་པོའི་མཚོ་དང་ཕྱདཔ་ད་ཨ་ནི་མཚོ་འདི་ཨ་ཙི་ཆུང་ཀུ་ཅིག་སྦེ་མཇལཝ་ཨིན་རུང་ང་རའི་སེམས་ཁར་ཨ་ནི་མཚོ་གཉིསཔོ་འདི་དར་རྒས་ལས་མཚོ་108མཇལ་ནི་གི་དོན་ལས་སྒོ་ར་ཁ་བཟུམ་ཅིག་ཨིནམ་འོང་ནི་མས་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། དེ་ལས་ལ་བ་ཏ་མ་ཟེར་ས་ལྷོད་དོ་ཡོདཔ་ཨིནམ་ད་ས་གནས་འདི་དབང་འདུས་དང་ཐིམ་ཕུག་གི་བར་ན་ཕོགཔ་ཨིནམ་མ་ཚད་དར་རྒས་ལའི་ས་ཁོངས་ལས་བཅད་དེ་སླབ་པ་ཅིན་དར་རྒས་ལའི་རི་ཚུ་གི་བར་ན་ཕོགཔ་ཨིན་མས། གནམ་བྱཱར་ཟླཝ་དྲུག་པ་དང་བདུན་པ་དེ་ཅིག་ཁར་ཨིན་པ་ཅིན་སྤང་ག་ར་མེ་ཏོག་དཀར་སེར་དམར་ལྗང་ཚུ་གིས་གང་སྟེ་ས་གནས་འདི་ག་ནི་བ་མཛེས་ཏོག་ཏོ་སྦེ་སྡོད་པའི་གི་དུས་ཚོད་ཅིག་ཨིན་མས། ཨ་ནི་བཟུམ་སྦེ་ས་གནས་ག་ར་ལ་ནོར་ཚུ་གིས་གང་དོ་ཡོད་པའི་ཁར་ལ་ཁ་སྡོད་མི་མང་ཤོས་ཅིག་གིས་ར་དུས་ཚོད་སྟབས་གཅིག་ཁར་ས་གནས་འདི་ཁར་འཛོམས་པའི་དུས་ཚོད་ཅིག་འབདཝ་ལས་ག་ར་གིས་དུས་ཚོད་དགའ་ཤོས་ཅིག་སྦེ་བརྩི་སྟེ་འདུག། ཏེ་ནཱ་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་མངམ་དེ་རུ་ཝང་དྲ་སྤྱི་འོག་གི་མི་སེར་འཛོམས་མི། དེ་ལས་ང་བཅས་གུང་པ་གསུམ་དེ་ཅིག་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཟླཝ་དྲུག་པའི་གི་ཚེས་1ལུ་ཏེ་དེ་ནང་ལུ་འཛོམས་མི་ཟེར་ཞུ་ནི་ལགས། ཏེ་ཁོང་ཚུ་ས་གནས་འདི་ཁར་འཛོམས་ནི་གི་དུས་ཚོད་ཡང་ཟླཝ་དྲུག་པ་ཚེས་1ལས་ཟླཝ་བདུན་པ་ཚུན་ཚོད་ས་གནས་འདི་ཁར་སྡོད་པའི་ལོ་རྒྱུས་འདུག། ཨ་ནི་བཟུམ་སྦེ་དགོན་གཉེརཔ་གི་མི་སེར་ཚུ་གིས་ཡང་ལ་ཁའི་མི་ཚུ་འགོ་ཐོག་དང་པ་ཆོདཔ་ད་ལེགས་ཆང་དང་བཟའ་འཐུང་གི་རིགས་ཚུ་འབག་སྟེ་ཆས་པར་འོང་པའི་གི་ལོ་རྒྱུས་ཡོད་རུང་དེ་ཚུ་དང་ཕུ་གི་ལོ་རྒྱུས་མ་གཏོགས་ད་རེས་ནངས་པ་ལམ་སྲོལ་འདི་ཉམས་ཏེ་འདུག། ཨིན་རུང་གནམ་དགུན་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་ལ་ནོར་ཚུ་ཁ་དམའ་ས་གཞིས་སྤོ་འགྱོ་བའི་སྒང་འབདཝ་ལས་དེ་ཁར་སྡོད་མི་དག་པ་ཅིག་ལས་མ་གཏོགས་གཞན་ག་ཡང་མེད་པར་སྟོང་ཧ་ཧ་སྦེ་མཐོང་ནི་འདུག། དེ་ལས་ས་གནས་རྟ་རྩེ་ཁ་ཟེར་མི་ཅིག་ཡོདཔ་ཨིནམ་ད་ས་གནས་འདི་དར་རྒསཔ་ཚུ་གིས་ཨམ་ཇོ་མོ་ལུ་གསོལ་ཁ་ཕུལ་བའི་ས་གནས་གཙོ་ཅིག་སྦེ་བརྩི་སྟེ་འདུག། ང་བཅས་ཀྱིས་བལྟ་བ་ཅིན་ས་གནས་འདི་ག་ནི་བ་སྤང་དགའ་ཏོག་ཏོ་ཅིག་འབདཝ་ལས་འདི་ཁར་ལྷོདཔ་ཅིག་སེམས་ར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཨིན་རུང་འདི་གི་གནས་སྟངས་དང་ལོ་རྒྱུས་ཚུ་གོ་བའི་སྒང་ལས་སེམས་སྐྱོ་སི་སི་གི་གནས་སྟངས་ཅིག་ཨིན་མས་ཟེར་ཞུ་ནི། དེ་ཡང་ལཱ་ཁག་སྡོད་མི་ཚུ་གིས་སྐོར་རྒྱབ་བཙུགས་ཏེ་ལོ་རེ་ལུ་གཡག་ཅུང་རེ་བསད་དེ་ཨམ་ཇོ་མོ་ལུ་གསོལ་ཁ་ཕུལ་སའི་ས་གནས་ཅིག་ཨིན་མས། བསད་སའི་གི་ས་གོ་འདི་མ་པ་གཡག་བདའ་འོང་བས། ད་བསད་སའི་ས་གོ་འདི་ཨ་ཕར་འབད་བ་ཅིན་ད་ཨ་ཕར་ཐང་འོང་ལགས། ཨ་ནཱ་ཐང་ནང་ལུ་བསད་མི་ཨིན་མས་ཟེར་ཞུ་ནི་ལགས། ལགས་སོ། ད་མར་ལས་ཐང་ནང་ལུ་བསད་སྦེ་འབད་ཞིནམ་ལས་ད་ཨ་ནཱ་ལས་ནཱ་ལས་ནཱ་ཨ་ནི་ཨ་ནཱ་ལུ་ང་བཅས་ནཱ་ཨ་ནཱ་ལུ་ཡོད་མི་གི་ཨ་ནི་གི་ཨིན་ནཱ་ལུ་འདི་ང་བཅས་ཀྱི་ ད་ཕུལ་ས་འདི་ཨ་ནི་ཨིན་ན་ལགས། ད་ཕུལ་ས་འདི་ཨ་ནི་ལགས། ཨ་ནི་ མཆོད་བཤམས་བཟུམ་ཅིག་ཨིན་མས། ཨ་ནི་མཆོད་བཤམས་བཟུམ་སྦེ་བཟོ་སྦེ་འབད་ཞིནམ་ད་ད་ཨ་ནཱ་ལུ་རྡོ་ལེགས་ཤོམ་སྦེ་བཞག་སྦེ་ད་ང་བཅས་ཨ་ཕར་འདི་བསང་བཏང་ས་ཨིན་ལགས། ཨ་ཕར་འདི་བསང་བཏང་འོང་ལགས། ད་མཆོད་བཤམས་བཟུམ་ཅིག་བཟོ་ཨ་ནཱ་ལུ་རོགས་ཨམ་ཇོ་མོ་ར་གིས་གཏོརམ་ཅིག་བཟོ་ནི་ཡོད་པ་ལགས། གཏོརམ་ཅིག་བཞེངས་སྦེ་འབད་ཞིནམ་ལས་ཨ་ནཱ་ལུ་གཏོརམ་གསུམ་དེ་ཅིག་བཞེངས། ད་ཨ་ནི་གདོང་ཁ་ལུ་རོགས་ཏེ་ཨ་ནི་ཚོགས་དང་དེ་ཚུ་ཕུལ་སྦེ་ཏེ་ང་བཅས་ཨ་ནཱ་ལས་ཕྱག་འཚལ་ལོ་ཟེར་གཏོར་ནི་འདུག་ལགས། ཁོང་གིས་ཨ་ནི་བཟུམ་སྦེ། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ཧེ་མ་ཨཔ་ཅིག་ལུ་གནམ་མེད་ས་མེད་གཅེས་གཅེས་ཕངས་ཕངས་སྦེ་བཞག་མི་གཡག་ཅུང་ཅིག་ཡོད་མི་འདི་ཇོ་མོ་མཆོད་ནི་གི་དོན་ལས་ཐབས་ར་མེད་པར་ཏེ་ཕུལཝ་ད་ལུ་སྡུག་བསྔལ་གྱི་བརྗེད་སྐད་ཤོར་ཏེ་གཡག་ལས་སྦེ་ལྷ་དར། གཡག་ལས་སྦེ་ལྷ་དར་ཞོ་ལས་ས། གཡག་ལས་སྦེ་ལྷ་དར་ལྷ་ཆུ་འདི། གཡག་སྐྱེ་ཡུལ་འབྲོང་ཡུལ་བཤད་མི་དགོ་ཟེར་བའི་གི་ཞབས་ཁྲ་འདི་ཡང་ཏེ་འབྱུང་ཁུངས་འདི་ལས་བརྟེན་ཏེ་གིས་སྦེ་བྱུང་བའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་ས་གནས་རྡོ་ལུང་ཟེར་མི་འདི་ལྟ་བཤལཔ་དང་འདི་ཁར་འགྲོ་འགྲུལ་འབད་མི་ཚུ་གི་ཞག་སྡོད་ས་ཅིག་ཨིན་མས། ཆོས་དབྱིངས་ཀྱི་མཉམ་འགྲོ་གཞོན་སུ་ཐབས་མཁས་རྒྱ་གར་སོ་མོ། འཆམ་གྱི་མཐུན་རྐྱེན་སོ་མོ། ཐབས་མཁས་རྒྱ་གར་སེང་མཐོ་ཡི་ལབ་རྩ་དེ་ནི་འཆམ་གྱི་མཐུན་རྐྱེན་སེང་སྲིད་ཀྱི་ས་བཅུ་པ་ནི། ཡ་ཡ། དེ་སྦེ་ཤིང་ནགས་ཤིང་བུ་གི་ཁ་ཤས་དེ་གཙོ་བོ་ར་ལས་སྐྱེས་ཟེར་ཕྲང་མི་ཕྲང་ཡ་རྩེ་མོ་ཧོད་ཅིག་གཡོ་ཅིག་འདུག་གཡོ་མེད་པའི་ཤིང་ཆ་ར་མི་འདུག་ར་གོ་བའི་ཚན་དེ་གམ་དེ་ས་ག་ལས་ལྟ་རུ་གདོང་གོ་མོ། ལེགས་ཤོམ་སྦེ་གོ་ཡི་ག། ཚར་ 11 ག་ནི། ཚར་ 11 ག་ནི། ད་རེས་འབདན་མཚོ་མཇལ་བར་འགྱོ་ནི་སྦེ་ཨིན། ཨ་ནི་རི་སྤོག་ཏོ་སྦེ་མཐོང་མི་འདི་ཨམ་ཇོ་མོའི་ཕོ་བྲང་ཨིནམ་ལས་མཚོ་མཇལ་བར་འགྱོ་བ་ཅིན་ས་ཁོངས་འདི་ནང་ལས་སྦེ་འགྱོ་དགོཔ་ཨིནམ་ལས་མར་ལས་ལྟཝ་ད་ར་འདྲོག་སི་སི་གི་ཚོར་སྣང་ཅིག་འབྱུང་ནི་འདུག། ཨིན་རུང་ང་བཅས་འགྱོ་ས་མཚོ་ལེ་ཤ་ར་ཆགས་ཏེ་འགྱོ་བའི་ལོ་རྒྱུས་གོཝ་ལས་ཧེ་མ་ར་ཨམ་ཇོ་མོའི་བླ་མཚོ་འདི་མཇལ་བར་འགྱོ་ནི་སྦེ་ཨིན། དེ་འབདཝ་ད་མཚོ་ཚུ་གི་གྲས་ལས་འདྲོག་སི་སི་ཅིག་དང་འཚུབ་ཆེན་ཅིག་འབདཝ་ལས་ཐ་ན་ས་གནས་འདི་ནང་ལ་དོག་དང་གཅིག་ཁར་སྡོད་མི་ཚུ་གིས་ཡང་མཇལ་བར་འགྱོ་མ་ཚུགས་པའི་གི་སྐོར་ལས་སླབ་ནི་ཡོདཔ་ལས་སེམས་ཁར་ཚ་གྱང་སྦོམ་སྦེ་ར་ཕོག་ཅི། ཏེ་ང་ར་ནི་མ་པ་ལམ་ཏེ་དཔེ་འདི་ནང་ལས་མགྱོནམ་གི་ལམ་ཏེ་དཔེ་འདི་ཧ་ལམ་ཅིག་ཨིན་ལགས། ཨིན་ཏེ་ར་འབད་དེ་ར་འབད་ཟེར་རུང་མགྱོནམ་ཟེར་སོ་སོ་འབད་དེ་འབདཝ་ད་ཏེ་ང་མར་ལས་ར་ལོག་འཁྱིད་འགྱོ་ཡི་ཟེར་ཞུ་ནི་ལགས། ཏེ་གཏེར་སྟོན་ཆེན་པོ་ཛོ་ར་ར་ཧེ་ལོ། ཏེ་ཕར་ཨཔ་ཆུང་དུ་ལོ། ཇག་པ་མེ་ལེན་ལོ། ཏེ་ནཱ་འབད་བ་ཅིན་ཨམ་ཇོ་མོ་ཏེ་མོ་ར་ཨིན་མས་ཟེར་ཞུ་ནི་ལགས། མ་འདྲཝ་མ་འདྲཝ་ཅིག་འབད་དོ་ལགས། མེན་མེན་མེན། ག་ཞུ་ཞུ་ཞུ། ག་ནི་མེད་ག་ནི་མེད། ཨིན་ན་ལགས། ག་ནི་མེད། ཨ་ལགས་འདྲོག་སི་འདུག་མེན་ལགས། ང་འདི་མར་ཨ་ཏི་འགྱོ་ས་མེན་མེན་ལགས། སྲོག་གཅོད་འོང་ནི་འབད་བ་ཅིན་སྲོག་ཨ་ནི་གནམ་ར་འབད་རུང་འབད་ནི་མེད་པ་ནི་འདུག་པ་ལགས། ཨ་ལགས་ལགས། སྲོག་གཅོད་འོང་། འདྲོག་སི་ས་གོ་མེན་མེན་ལགས། ག་ནི་མེད་ག་ནི་མེད། ཨའོ། འདྲོག་ར་འདྲོག་ཡི་མེན་ལགས། སྲོག་གཅོད་ནི་ལཱ་ཨིན་མེན་ལགས། ཏེ་ག་ཨིན་ནི་འབད་ས་ཅིག་རུང་མ་པ་ནཱ་གི་ཨ་ནི་ས་ཁོངས་དང་འོང་སྦེ་ཏེ་ག་གིས་ཡང་པར་བཏབ་པའི་གི་ལོ་རྒྱུས་མིན་འདུག་ལགས། ཧེ་མ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཚར་གཅིག་འོང་སྦེ་པར་བཏབ་འབདཝ་ད་ལུ་པར་བཏབ་ནི་འབདཝ་ད་ལུ་ཆརཔ་རྐྱབ་ས་བུ་བུ་སྦེ་ཨ་ནི་མ་བྱིན་པའི་གི་ཏེ་ཨ་ནི་སྦེ་ལོ་རྒྱུས་འདུག་སྨོ་ལགས། ཧེ་མ་འདི་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་སྦེ་ཧེ་མ་ལས་ཚར་གཅིག་འོང་འདུག་པ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པར་བཏབ་མ་སྟེར་བར་ཨ་ནི་ས་སྨུག་པོ་དེ་ལས་ཆརཔ་ད་སུ་དེ་ཚུ་གནམ་མེད་ས་མེད་འདྲོག་སི་སྦེ་རྐྱབ་སྦེ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། དེ་ཁར་འདི་ཀེམ་ར་ཡར་ལས་མར་མར་ར་འབག་མ་སྟེར་གི་ལོ་རྒྱུས་མས་པ་ལགས། པའོ། ཏེ་ད་རེས་འདི་ང་འདི་ཧ་ལམ་ཅིག་མགུ་ཏོ་ར་ཅ་ར་ཟིང་བཏང་སྟེ་ཨ་ནི་སྡུག་ཧེ་ར་སྡུག་སྡུག་ད་ད་ཏེ་མ་ཧ་མས། ཨ་ཙི་ཨ་ཙི་ཞུ་ཨ་ཙི་ཞུ། ཨ་ཙི་ཞུ་མས། ཨ་ཙི་ཞུ་ག་ནི་མེད་མས། ཨ་ནི་སྦེ་འབད་བ་ཅིན་སྲོག་གཅོད་འོང་ར་འདུག་པ་ལགས། ཅེ་ཤི་ཤི། ཏོག་ཙ་ཨ་ཏེ་ནཱ་ལུ་ཅེ་ཤི། མཚོ་འདི་མཇལ་བའི་སྐབས་སྦོ་ལོགས་ཁར་འགྱོ་མ་ཚུགས་རུང་ཧ་ལམ་ཉེ་འདབས་ལས་མཇལཝ་ད་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་མ་ཚད་སྤྱིར་བཏང་མཚོ་གི་ཁ་དོག་ར་མ་འདྲཝ་སྦེ་མཇལ་ནི་འདུག། སྲོག་གཅོད་ནི་ལཱ་ཨིན། ལུ་རྣམ་ཤེས་སྟོན་ལགས། ཨམ་ཇོ་མོའི་བླ་མཚོ་གི་འོག་ལུ་རྒྱ་གི་མཚོ་ཟེར་མི་ད་རུང་མཚོ་སྦོམ་ཅིག་མཇལ་ནི་འདུག། མཚོ་འདི་མཇལ་བའི་སྐབས་རྒྱ་གི་གནམ་ཁར་ལྡིང་ལྡིང་བཟུམ་མའི་གི་ཏེ་དབྱིབས་མཐོང་ནི་འདི་གིས་མིང་ཡང་རྒྱ་གི་མཚོ་ཟེར་བཏགས་ཏེ་འདུག། དར་དཀར་ལའི་མཚོ་ཚུ་གི་གྲས་ལས་ཨ་ནི་རྒྱ་གི་མཚོ་འདི་གཏིང་རིང་ཤོས་དང་རྒྱ་ཚད་སྦོམ་ཤོས་ཅིག་ཨིན་མས། མཚོ་འདི་གི་བར་ན་སྒྲུབ་ཁང་ཆུང་ཀུ་ཅིག་ཡང་མཇལ་ནི་ཡོདཔ་ད་འདི་གི་རྩིགཔ་གྱང་ཚུ་ཧྲམ་སྟེ་གི་སྦེ་མཇལཝ་ཨིན་མས། དམ་པའི་ཆོས་སྒྲུབ་མི་ཚུ་ལུ་འབད་བ་ཅིན་གངས་ཁྲོད་རི་ཁྲོད་འགྲིམ་སྟེ་ནི་བཟུམ་མའི་གི་ས་འཚུབ་དྲགས་ཚུ་ནང་བཞུགས་ནི་ལུ་གདམ་ཁ་རྐྱབ་དོ་ཡོད་པའི་གི་ལོ་རྒྱུས་གོཝ་ཨིན། རྒྱ་གི་མཚོ་འདི་མཇལ་ཞིནམ་ལས་འདི་གི་འོག་ལུ་གསེར་མཚོ་ཟེར་མི་འདི་མཇལཝ་ཨིན་མས། མཚོ་འདི་ཡང་གནམ་མེད་ས་མེད་གཏིང་རིངམ་དང་རྒྱ་སྦོམ་སྦེ་མཇལཝ་མ་ཚད་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་གནམ་གཤིས་ཧིང་སངས་ས་སྦེ་བཟང་དོ་ཡོདཔ་ལས་མཚོ་འདི་ཚུ་གཅིག་བ་གཅིག་ལེགས་ཤོམ་སྦེ་མཇལཝ་ཨིན་མས། དེ་ལས་གསེར་མཚོ་འདི་གི་ཉེ་འདབས་ལུ་མཚོ་ཆུང་ཀུ་ཅིག་མཇལ་ནི་ཡོད་མི་འདི་གསེར་མཚོའི་བུམོ་ཨིན་ཟེར་སླབ་ནི་ཨིན་རུང་ང་བཅས་ཀྱི་མཐོང་སྣང་ལུ་འབད་བ་ཅིན་གསེར་མཚོའི་རྐ་བཟུམ་སྦེ་ཡང་མཇལཝ་ཨིན་མས། དེ་ལས་གསེར་མཚོ་འདི་གི་འོག་ལུ་ར་ཡུམ་མཚོ་ཟེར་མི་འདི་ཆགས་ཏེ་ཡོདཔ་ལས་ཁ་རྒྱུན་གྱི་ཐོག་ལས་འགོ་དོ་བཟུམ་འབད་བ་ཅིན་མཚོ་འདི་ནང་གཡུ་གི་གཏེར་ཡོདཔ་ལས་ཁ་དོག་ཡང་གཡུ་བཟུམ་སྦེ་མཇལཝ་ཨིན་ཟེར་སླབ་ནི་འདུག། ནི་བཟུམ་སྦེ་ཧེ་མ་སེང་ཏོག་ཁའི་རྫོང་དཔོན་ཨའུ་ཅུ་ཚེ་རིང་དང་དར་དཀར་ལའི་བུམོ་དཔལ་བཟང་བུ་ཁྲིད་ཟེར་མི་གཉིས་ལྟ་བའི་དམིགས་གཞི་མཐུན་ཏེ་དགའཝ་མཐུན་སྦེ་སྡོད་རུང་བུམོ་འདི་དེ་ཅིག་དེ་ཅིག་ར་མ་ཡི་དྲན་ཏེ་དར་དཀར་ལ་མོའི་ལ་གཞས་དུང་ལ་གསེར་གྱི་ནང་ལས་མ་མཐོང་ལག་གིས་བཅད་དེ་ཡིད་ལ་ཅང་དྲན་ཟེར་བའི་གི་ཞབས་ཁྲ་ཡང་ས་གནས་འདི་གི་ཆགས་ཚུལ་དང་ལོ་རྒྱུས་ཚུ་ལུ་གཞི་བཞག་སྟེ་གི་སྦེ་ཐོན་པའི་གི་ལོ་རྒྱུས་འདུག། དེ་ལས་ཚ་མཚོ་ཟེར་དང་ཕུ་གི་དུས་ལུ་མཚོ་འདི་ལས་ཚ་ཐོནམ་ཨིན་ཟེར་མིང་ཡང་ཚ་མཚོ་ཟེར་བཏགས་ཏེ་འདུག། ངེ་གི་སེམས་ཁར་མཚོ་འདི་ཚ་ཁུ་སྦེ་ཡོདཔ་འོང་ནི་མས་ཟེར་འགྱོ་ལ་བལྟ་བའི་སྒང་ལས་ང་བཅས་རའི་སྤྱིར་བཏང་གི་ཆུ་བཟུམ་སྦེ་ར་མཐོངམ་མ་གཏོགས་ཚ་བའི་འགྱོ་ལ་ག་ནི་ཡང་མིན་ནུག། ཨ་ནི་ཚ་མཚོ་གི་ལྟག་ལུ་བལ་མཚོ་ཟེར་མི་འདི་ཡང་རྒྱ་ཚད་སྦོམ་སྦེ་ར་མཇལ་དོ་ཡོདཔ་མ་ཚད་དང་ཕུ་འབད་བ་ཅིན་མཚོ་འདི་ལས་བལ་ཐོན་པའི་ལོ་རྒྱུས་ཡོདཔ་ལས་མིང་ཡང་བལ་མཚོ་ཟེར་བཏགས་ཏེ་འདུག། ད་རེས་ནངས་པ་ར་འབད་རུང་ཨ་ནི་བལ་མཚོ་འདི་མཇལ་བའི་སྐབས་མཚོ་འདི་ནང་ཧེ་དུ་ལེ་ཤ་སྐྱེ་ས་མཐོངམ་ལས་ནི་བཟུམ་མཐོང་མི་འདི་ཨ་ནི་བལ་མཚོ་ནང་རྐྱངམ་ཅིག་ཨིན་མས། དེ་ལས་འདི་གི་ལྟག་ལུ་དར་གྱི་མཚོ་ཟེར་མི་ཅིག་ཡང་མཇལ་ནི་འདུག། མཚོ་འདི་གི་མིང་དར་གྱི་མཚོ་ཟེར་བཏགས་དགོ་པའི་གི་ཁུངས་ཡང་དར་ལམ་གཅིག་གི་རིང་ཚད་ཡོདཔ་ལས་མིང་ཡང་དར་གྱི་མཚོ་ཟེར་བཏགས་ཏེ་འདུག། ང་བཅས་ཀྱིས་མཐོང་དོ་བཟུམ་འབད་བ་ཅིན་མཚོ་འདི་དར་ལམ་གཅིག་གི་རིང་ཚད་མ་དོ་བར་ཧ་ལམ་དར་ལམ་གཉིས་ལས་ལྷག་ནི་བཟུམ་སྦེ་ཡང་མཇལཝ་ལས་མཚོ་ཚུ་གི་གྲས་ལས་རྒྱ་ཚད་རིང་ཤོས་ཅིག་སྦེ་མཐོང་ཅི། ཏེ་དར་དཀར་ལ་གི་ལུང་གཤོང་འདི་ནང་མཚོ་108དེ་ཅིག་ཡོདཔ་ཨིན་ཟེར་སླབ་སྲོལ་ཡོད་རུང་ལ་ལུ་གིས་མཚོ་སྟོང་ཕྲག་ལས་བཅད་དེ་ཆགས་ཏེ་ཡོད་པའི་གི་ལོ་རྒྱུས་སླབ་ནི་འདུག། ཨ་ནི་ལ་འདི་ཁར་འཛེགས་བལྟ་བ་ཅིན་དར་ག་ལའི་ལ་ཚུ་གི་གྲས་ལས་མཐོ་ཤོས་ཅིག་འབདཝ་ལས་འདི་ཁ་ལས་བལྟ་བའི་སྐབས་འབྲུག་གི་གངས་ཅན་རྗེ་བཅུ་དྲག་སྐྱེས་དང་ཇོ་མོ་ལྷ་རི་ཚུ་ཡང་ག་ནི་བ་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་ཁྱིམ་ཚང་རྒྱལ་ཁབ་ནང་གི་གངས་ཆེན་ཀན་ཅུང་ཇང་ག་དང་འཛམ་གླིང་ནང་གི་གངས་ཆེན་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་ཚུ་ཡང་ག་ནི་བ་མཐོ་སྦེ་མཇལ་ནི་འདུག། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེསི་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཆེན་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwanggyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཕྱུ་པ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་སྐལ་ལྡན་ཀོན་བི་ནེནསི་སི་ཊོར། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་ Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་པི་ཌི་ཚོང་ཁང་། དེ་ལས་ཇུ་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་དགུ་པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་ཐབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758274300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཁོར་བའི་གནས་སུ། ལས་ངན་སྐྱེ་འགྲོའི་ཚོགས་རྣམས། འཕྲལ་ན་སྡུག་པའི་མནར་ཚེ། དམ་ཆོས་བདུད་རྩི་ཟད་མེད། བྱམས་པ་བཀའ་དྲིན་ཆེ་སོང་། ཆོས་དགེ་རྒན་གྱི་མ་རྒན། རང་བཞིན་རྣམ་པར་དཀར་ལ། སློབ་དང་ཁྲིད་ནི་དབང་གིས། ཕྱིན་ཅི་ལོག་ཏུ་བྱེད་པ། སྙིང་ནས་མཐོལ་བཤགས་འབུལ་ལོ། ཐུགས་རྗེའི་འོད་ཟེར་འབུམ་ལྡན། འདྲེན་མཆོག་མཚན་མོའི་མགོན་པོ། འགྲོ་དྲུག་བྱང་ཆུབ་སྙིང་པོའི། ཉི་མ་མ་ཤར་བར་དུ། སྐུ་ཚེ་ཞབས་པད་བརྟན་ཤོག། ལས་སྨོན་དབང་གིས་འབྲེལ་བའི། བདག་ཅག་འཁོར་གྱི་བུ་སློབ། དད་ལྡན་སྐུ་མི་ཚོགས་རྣམས། ཚེ་རབས་ཕྲེང་བ་ཀུན་ཏུ། མི་འབྲལ་ཚེ་གཟུངས་མཛད་ཅིག། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་སྨན་གྱི་བླ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། ཨོཾ་བེ་ཀ་ཛེ་བེ་ཀ་ཛེ་མ་ཧཱ་བེ་ཀ་ཛེ་རཱ་ཛ་ས་མོ་ཀ་ཏི་སྭཱ་ཧཱ། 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 ཨོཾ་བེ་ཀ་ཛེ་བེ་ཀ་ཛེ་མ་ཧཱ་བེ་ཀ་ཛེ་རཱ་ བཛྲ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེཀྵཛེ་བེཀྵཛེ་མ་ཧཱ་བེཀྵཛེ་བཛྲ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེཀྵཛེ་བེཀྵཛེ་མ་ཧཱ་བེཀྵཛེ་བཛྲ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བེཀྵཛེ་བེཀྵཛེ་མ་ཧཱ་བེཀྵཛེ་བཛྲ་ས་མོ་ཀ་ཏེ་སྭཱ་ཧཱ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཀུ་རི་གོང་རི་ཟམ་འབྲི་རམ་བརྒྱུད་ཞུ་པདྨ་དགའ་ཚལ་གདུང་མི་རྒེད་འོག་ནང་ལུ་རྒྱ་ནག་ཀོང་ཙེ་གི་ལཱ་འབད་མི་ཚུ་གིས་དུས་ཅི་ཤིང་འབྲས་དུས་ལུ་བརྟེན་འོང་འབབ་ལེགས་ཤོམ་བཟོ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་འདི་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ད་རིས་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། པདྨ་དགའ་ཚལ་གདུང་མི་རྒེད་འོག་ནང་ལུ་རྒྱ་ནག་ཀོང་ཙེ་གི་ལཱ་འབད་མི་ཚུ་དུས་ཅི་ཤིང་འབྲས་དུས་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་མ་ཚུགསཔ་ཨིན་མས། ཏེ་དེ་ཡང་མི་ཚུ་གིས་ཁོང་གི་ཁྲག་ལམ་དང་ལྷོད་པའི་གི་ཀུ་རི་གོང་རི་གི་ཟམ་འདི་རམ་བརྒྱུད་ཞུ་རྒྱ་ནག་ཀོང་ཙེ་ཚུ་མོང་སྒར་ལུ་ཚོང་འབྲེལ་འཐབ་ནི་ནང་ལུ་ལཱ་ཁག་བཏང་ནི་དེ་གིས་ཨིན་མས། ད་རུང་རྒེད་འོག་དེ་ནང་གི་མི་སེར་ཚུ་གིས་ཏེ་ཀུ་རི་གོང་རི་གི་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་པ་ཅིན་ དགུན་གྱི་ཚོང་འབྲེལ་འཐབ་ནི་ནང་ལུ་ཡང་ཏེ་ཐོ་ཕོག་ནི་མས་ཟེར་བཤད་ཅི། སྤང་ཡུལ་མི་ཀུ་རི་སྤྱི་འོག་གི་མི་སེར་ཚུ་གིས་ལོ་དག་པ་ཅིག་གི་ཧེ་མ་ལས་བྱ་ནག་ཀོང་རྩེད་ཀྱི་ལཱ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནི་གི་འགོ་བཙུགས་ནུག། ཏེ་ཁོང་མི་སེར་ཚུ་གིས་བྱ་ནག་ཀོང་རྩེད་ཀྱི་ལཱ་འབད་དེ་དུས་ཚོད་མོང་སྒར་གླིང་མི་ཐང་ལུ་ཡོད་མི་སོ་ནམ་བཟོ་གྲྭ་འཕྲུལ་ཁང་ནང་བསྐྱལ་དོ་ཡོདཔ་སྦེ་བཤད་ཅི། ད་རུང་ཀུ་རི་གོང་རི་ཟམ་འདི་ཤིང་འབྲས་འདི་བསྡུ་སྟེ་ཚོང་འབྲེལ་འཐབ་པའི་དུས་ཚོད་ཁར་ར་རམ་འགྱོ་སྟེ་ཡོདཔ་ལས་དེ་གིས་ཁོང་ཆ་ཁྱབ་ཤིང་འབྲས་ཚུ་མོང་སྒར་ཁྲོམ་ཁར་བསྐྱལ་ནི་ནང་ཐོ་ཕོག་སྟེ་ཡོདཔ་ཨིན་པས། ཨིན་རུང་ད་རེས་གཡུས་ཁའི་མི་ཚུ་གིས་བྱ་ནག་ཀོང་རྩེད་ཚུ་སྐོར་ལམ་ཅིག་ཡོད་མི་འདི་ནང་ལས་ཁྲོམ་ཁར་བསྐྱལ་དོ་ཡོད་རུང་སྣུམ་འཁོར་གྱི་གླ་ཐེབས་སྤྲོད་དགོ་ནི་དེ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ལམ་ཚེ་སྐབས་བཀྲ་ཤིས་སྒང་ལས་འབད་ཚེ་སྐབས་ནཱ་ཁེངས་ལས་སྦེ་འགྱོཝ་ད་ཨ་ནི་གི་ལཱ་འཐུས་རྩིས་རྐྱབ་པའི་སྐབས་ང་བཅས་འོང་འབབ་ལུ་ཐོ་གནམ་མེད་ས་མེད་ར་ཕོགཔ་མས་ཟེར་ཞུ་ནི། བྱ་ནག་ཀོང་རྩེད་ཚུ་ཀ་ཤ་དང་ཕཝ་དེ་ལས་བྱི་ཙི་ཚུ་གིས་མེདཔ་བཏང་ཚར་ཡི། ཟམ་འདི་ཡོད་པའི་སྐབས་ཐོན་སྐྱེད་ཚུ་འཕྲུལ་ཁང་ནང་བསྐྱལ་ནི་ཡོད། ཨིན་རུང་ད་རེས་སྐྱེལ་འདྲེན་གྱི་གླ་འཐུས་ཚུ་ཨ་རྟག་དང་ཕྱདཔ་ད་ལོག་ལྟབ་སྦེ་སྤྲོད་དགོ་པས། ད་རུང་མི་ཚུ་གིས་སླབ་མི་ནང་སྐོར་ལམ་བདའ་སྟེ་འགྱོ་བའི་སྒང་ལས་དུས་ཚོད་འགོར་དོ་ཡོདཔ་ལས་ཤིང་འབྲས་ཚུ་མེདཔ་འགྱོཝ་མས་ཟེར་ཨིན་པས། ཏེ་མི་ཚུ་གིས་བྱ་ནག་ཀོང་རྩེད་འདི་ལོ་གཅིག་ནང་ཚར་གཉིས་བསྡུ་དོ་ཡོདཔ་ལས་ད་རེས་ཁོང་གིས་འོང་འབབ་སྦོམ་སྦེ་བཟོ་མ་ཚུགས་རུང་དགུན་གྱི་ཚོང་འབྲེལ་ནང་ལས་རེ་བ་སྦོམ་སྦེ་བསྐྱེད་དོ་ཟེར་བཤད་ཅི། གནས་སྟངས་འདི་ད་རེས་བཟུམ་སྦེ་ར་སྡོད་པ་ཅིན་སྡེ་ཚན་གྱི་འཐུས་མི་ཚུ་ལུ་ཐོ་ཕོག་ནི་མས། དེ་གིས་སྦེ་ཟམ་འདི་མགྱོགས་སུ་ཅིག་སྦེ་རྐྱབ་སྟེ་བྱ་ནག་ཀོང་རྩེད་ཀྱི་དུས་ཚོད་མ་བཟོ་བའི་ཧེ་མ་ལས་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། འདི་ཨ་རྟག་ར་གསོལཝ་བཏབ་བཏབ་ས་ར་ཡོད་ཟེར་ཞུ་ནི་ལགས། ཨ་ནི་མགྱོགས་པ་ར་ད་གཞུང་གིས་ད་ཟམ་འདི་ད་རེས་ནམ་ར་རྐྱབ་བཏབ་འདྲཝ་ཅིག་འབད་བ་ཅིན་ང་བཅས་ཧེང་སྐལ་ལཱ་འཕྲོ་མཐུད་དེ་ར་འབད་དེ་ལས་འོང་འབབ་ཡང་གནམ་མེད་ས་མེད་བཟོ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ཟམ་པ་འདི་མ་ཕན་ད་ད་སོ་རུ་ད། བྱ་ཤིང་འབྲས་འདི་མགྱོགས་སུ་ཅིག་སྦེ་ཚོར་དོ་ཡོདཔ་ལས་ཚ་གྱང་ཡོད། དེ་དང་གཅིག་ཁར་ཟམ་གྱི་ལཱ་ཚུ་ཡང་མགྱོགས་སུ་ཅིག་སྦེ་འགྱོ་བཅུག་པའི་རེ་བ་བསྐྱེད་དོ། ཏེ་གླིང་མི་ཐང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཟམ་གྱི་ལྕགས་ཚུ་ཕྱི་ལས་ནང་འདྲེན་འཐབ་དགོཔ་ལས་ཟམ་འདི་རྐྱབ་ཚར་ས་དུས་ཚོད་ཉུང་ཤོས་ར་ཟླཝ་གསུམ་དེ་ཅིག་འགོར་ནི་མས་ཟེར་ཨིན་མས། ད་རུང་ལས་ཁུངས་ཀྱིས་རྡོ་གི་ལྗིད་ཚད་ལེ་ཤ་སྦེ་འབག་ཚུགས་པའི་ཟམ་འདི་རྐྱབ་ནིའི་དོན་ལུ་ལཱ་ཚུ་ཁག་འབགཔ་ལུ་སྤྲོད་ནུག། ཏེ་ཀུ་རི་གོང་རི་གི་ཟམ་འདི་དུས་ཅི་ཚར་གཉིས་ར་རམ་ཡར་སོཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་སློབ་གྲྭ་ཆུང་བ་གིས་ཏེ་རྒྱལ་པོའི་བརྟན་བཞུགས་ཕུལ་སའི་གི་ཐང་ནང་ལུ་ཆུ་འཁྱིལ་སྡོད་མི་འདི་གིས་སློབ་གྲྭའི་དབང་འཛིན་དང་ཏེ་ཨ་ལུའི་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཏེ་སྤྱི་ལོ་2017ལས་ར་སློབ་གྲྭའི་དབང་འཛིན་གྱིས་རྫོང་ཁག་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་ལུ་དཀའ་ངལ་འདི་སེལ་ནི་ནང་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཏེ་ཡོདཔ་ཨིན་རུང་ད་ལྟོ་ཚུན་ཚོད་ལཱ་ག་ནི་ཡང་འབད་འབདཝ་མེདཔ་ཨིན་མས། དཀའ་ངལ་འདི་གཙོ་བོ་ར་གནམ་བྱཱར་ཐོན་དོ་ཡོདཔ་ད་དེ་ཡང་སའི་འོག་ལས་ཆུ་ཐོན་ཏེ་རྒྱལ་པོའི་བརྟན་བཞུགས་ཕུལ་སའི་ཐང་དེ་ནང་ལུ་འཁྱིལ་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་དབང་འཛིན་དང་ཨ་ལུའི་ཕམ་ཚུ་ག་ར་ཨ་ལུ་ཚུའི་ཉེན་སྲུང་གི་ཐད་དུ་ཚ་གྱང་ལང་དོ་ཡོདཔ་ཨིན་མས། རྒྱལ་པོའི་བརྟན་བཞུགས་གནངམ་ད་ཏེ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི། དེ་ལས་གཅིག་འདི་ཏེ་ཁོང་ཨ་ནི་ཕར་ཚུར་འགྱོ་ནི་དང་ཨ་ནི་སྦེ་ད་གནམ་མེད་ས་མེད་ཐང་ནང་ཏེ་གྱེན་དུ་རྐྱབ་འགྱོ་སྦེ་དེ་ལས་སྒོ་ལས་ཚུར་ཆུ་སྦང་། དེ་ལས་ཏེ་ལོག་ཁྱིམ་ནང་འགྱོ་ཕམ་འདི་ཚུ་འབད་སར་འགྱོ་དེ་ལས་གོ་ལ་འདི་ཚུ་སོར་དགོ་པས་ཟེར་ཞུ་ནི་ཨིན་ལགས། ཨ་ལུ་གོ་ལ་ག་ར་ལེན་འབག། དེ་ལས་ཨ་ནི་འབདཝ་ད་ཏེ་ཡར་ཁྱིམ་ནང་མ་ལྷོད། ཡར་ཨ་ནི་བཟུམ་ར་ཁྱིམ་ཨ་ནི་སི་ཀུལ་ནང་ཡར་ཨ་ནི་བཟུམ་ར་ཨ་ནི་གོ་ལ་ག་ར་ལེན་འབག་སྦེ་ཨ་ནི་བཟུམ་སྦེ་སྡོད་དགོཔ་ཐོནམ་མས། ད་ཨ་ནི་བཟུམ་སྦེ་ར་ནཱ་རྒེད་འོག་གིས་ར་ད་ཨ་ནི་བཟུམ་སྦེ་བ་ཇེཊ་བཟོ་གནང་མི་འདི་གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་མནོ་ཡི་ལགས་ངེའི་ཁ་ཐུག་ལས། སློབ་གྲྭའི་དབང་འཛིན་གྱིས་བཀོད་མི་ནང་དཀའ་ངལ་འདི་གཞེས་ཧིང་མ་གཏོགས་2019དང་21དེ་ལས་ན་ཧིང་མ་ཐོན་ཟེར་ཨིན་མས། ཨིན་རུང་འཕྲལ་འཕྲལ་ར་ཆུ་འཁྱིལ་ཏེ་སྡོད་ཡོདཔ་ལས་སློབ་གྲྭའི་ནང་ལུ་རྒྱལ་པོའི་བརྟན་བཞུགས་ཕུལ་ནི་དང་གཞན་མི་ཕྱི་ཁར་སྦེ་འགོ་འདྲེན་འཐབ་དགོ་མི་ལས་རིམ་ཚུ་གུ་ཐོ་ཕོག་དོ་ཡོདཔ་ཨིན་མས། ཏེ་ད་རེས་རྒྱལ་པོའི་བརྟན་བཞུགས་འདི་ལྟོ་ཟ་ཁང་ནང་ལུ་སྦེ་ཕུལ་དོ་ཡོདཔ་ཨིན་མས། སློབ་ཕྲུག་ཚུ་གི་ཕམ་དང་སློབ་གྲྭའི་བདག་སྐྱོང་གི་ཚ་གྱང་ཡོད་བཞིན་དུ་ལོ་གཉིས་དེ་ཅིག་གི་ཧེ་མ་ལུ་ང་བཅས་རྒྱང་བསྒྲགས་ཀྱིས་གནས་ཚུལ་ཅིག་འབད་ཡི་ཟེར་ཞུ་ནི་ལགས། དེ་སྒང་ལུ་རྫོང་ཁག་ཤེས་རིག་ལས་ཚན་གྱིས་དཀའ་ངལ་འདི་ཡོད་ཟེར་མགྱོགས་པ་ར་ཁོང་གིས་སེལ་གེ་ཟེར་གསུངས་ཏེ་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་དེ་དང་དེ་ཟེར་ཅིག་ག་ནི་ཡང་མ་འབད་བས་ཟེར་ཞུ་ནི་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་བརྒྱུད་འཕྲིན་ནང་སྦེ་ང་བཅས་རྒྱང་བསྒྲགས་ལུ་སླབ་མི་ནང་མ་དངུལ་ལངམ་སྦེ་མེདཔ་ལས་ལཱ་འདི་གཙོ་རིམ་བཟུང་མ་ཚུགས་ཟེར་ཨིན་མས། ཨིན་རུང་རང་ཐང་གླིང་རྒེད་འོག་བདག་སྐྱོང་གིས་དཀའ་ངལ་འདི་སེལ་ནི་སྦེ་ཐག་བཅད་དེ་ཡོདཔ་ལས་སློབ་གྲྭའི་དབང་འཛིན་དང་ཕམ་ཚུ་བློ་བདེ་སྟེ་འདུག། ཏེ་རྒེད་འོག་གིས་སློབ་དཔོན་དང་སློབ་ཕྲུག་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་དངུལ་ཀྲམ་འབུམ་དྲུག་བཞག་སྟེ་ཡོདཔ་ད་རྒཔོ་གིས་སླབ་མི་ནང་ལཱ་ཚུ་ཡང་ཆརཔ་རྐྱབ་ནིའི་དུས་ཚོད་རྫོགསཔ་ཅིག་འགོ་བཙུགས་འོང་ཟེར་བཤད་ཅི། ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་དེ་ལས་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར་གི། ཏེ་སློབ་དབུ་འཛིན་གྱི་ལུ་དབུ་རྩེ་འདི་གིས་སྦེ་ཏེ་ཁོང་ཕམ་འདི་ཚུ་གིས་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། སྤྱི་འོག་འཛོམས་འདུ་ཚོགས་ཏེ་མར་སློབ་དབུ་འཛིན་གྱིས་ཞུ། དེ་ལས་ང་བཅས་སྤྱི་འོག་ ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ལགས་འདི་ནང་ལུ་གནས་སྟངས་འབད་དགོཔ་འདུག་ཟེར་ཏེ་དེ་འོང་བཞིན་དུ་ཏེ་ང་བཅས་རྒེད་འོག་ཚོགས་སྡེ་ནང་ལུ་འདི་སྐོར་ལས་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ཏེ་ཞུ་བ་ཡང་ཕུལ་ཡི་ཟེར་ཞུ་ནི་ཨིན་ལགས། ད་ནཱ་འདི་བརྗེ་དགོ་པས་ཟེར་ད་ཨེསི་ཊི་མེ་ཤཱན་ཅིག་བཏོན་སྦེ་འབད་དེ་ལགས་མཐུན་འགྱུར་ར་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར། རང་ཐང་གླིང་སློབ་གྲྭ་ཆུང་བ་འདི་སྤྱི་ལོ་2014ལུ་གཞི་བཙུགས་འབད་དེ་ཡོདཔ་ད་སློབ་གྲྭ་འདི་ནང་ད་རེས་སློབ་ཕྲུག་169འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་28དང་ཕྱེད་ལྷགཔ་ཅིག་ཡོདཔ་ལས་ཏེ་ཚ་གྱང་ཆེ་བའི་གཞི་ཅིག་སྦེ་ཡོདཔ་ཨིན། ཏེ་ན་གཞོན་ལཱ་གཡོག་མེད་མི་ཡར་སེང་འགྱོ་དོ་ཡོད་མི་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཚུགས་ནི་གི་དོན་ལུ་ཐབས་ལམ་ལེགས་ཤོམ་ཚུ་སྟོན་དགོཔ་ཁག་ཆེཝ་ཨིན་མས། ཏེ་གསར་སྤང་ལུ་ལཱ་གཡོག་མེད་མི་ན་གཞོན་ཚུ་གིས་ཏེ་ཁོང་རའི་གི་འཇོན་ཐབས་ཚུ་ཧ་གོ་ཞིནམ་ལས་གཡོག་གི་གོ་སྐབས་ཚུ་ལེན་ཚུགས་ནི་གི་དོན་ལས་དགེ་ལེགས་ཕུག་གི་ན་གཞོན་ལྟེ་བ་གིས་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ཏེ་བདུན་ཕྲག་གཅིག་གི་སྦྱོང་བརྡར་ལས་རིམ་འདི་ཁ་ཙ་མཇུག་བསྡུ་ནུག། དགེ་ལེགས་ཕུག་གི་ཁྲོམ་འདི་ཡར་རྒྱས་འགྱོ་བའི་སྒང་གི་ཁྲོམ་སྡེ་ཅིག་འབདཝ་ལས་གསར་སྤང་རྫོང་ཁག་ནང་འཁོད་ཀྱི་ན་གཞོན་ཚུ་ག་ར་གཡོག་འཚོལ་བར་དགེ་ལེགས་ཕུག་ལུ་འོངམ་ཨིན་མས། དེ་འབདཝ་ལས་དགེ་ལེགས་ཕུག་གི་ན་གཞོན་ལྟེ་བ་གིས་གཡོག་མེད་མི་ན་གཞོན་ཚུ་ལུ་ཁོང་ར་ལུ་ཕན་ཐོགས་པའི་ལཱ་གཡོག་ཅིག་འཚོལ་ནི་ནང་ཆ་རོགས་འབད་ནིའི་དོན་ལས་ལྕོགས་གྲུབ་གོང་འཕེལ་གྱི་གོ་བསྡུར་སྦྱོང་བརྡར་ཅིག་བྱིན་དགོཔ་ཁག་ཆེཝ་ཡོདཔ་སྦེ་ཧ་གོ་ནུག། སྦྱོང་བརྡར་དེ་ནང་ལས་ན་གཞོན་ཚུ་གིས་མི་ཚེའི་རིག་རྩལ་དང་ཕར་ཚུར་འབྲེལ་བ་འཐབ་ཐངས་དེ་ལས་མི་སྡེའི་ནང་ན་གཞོན་དང་འབྲེལ་བའི་གནད་དོན་ཚུ་ཧ་གོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྦྱོང་བརྡར་དེ་ནང་ལཱ་གཡོག་མེད་མི་ན་གཞོན་24གྱིས་གྲལ་ཁར་གཏོགས་ནུག། Through some surveys, we have found out that most of the youth are not actually ཞིབ་འཇུག་ཅིག་འབདཝ་ད་ན་གཞོན་མང་ཤོས་ཅིག་ར་དགེ་ལེགས་ཕུག་ལས་མེན་པར་རྫོང་ཁག་གཞན་ཁ་ལས་ཡང་འོང་དོ་ཡོདཔ་སྦེ་ཧ་གོ་ཡི། ང་བཅས་ཀྱི་དམིགས་ཡུལ་གཙོ་བོ་ར་ན་གཞོན་ཆ་ཁྱབ་ལུ་རྒྱལ་ཡོངས་དང་ལུང་ཕྱོགས་དེ་ལས་མི་སྡེའི་གནས་ཚད་ཁར་གཡོག་གི་གོ་སྐབས་ཚུ་གི་སྐོར་ལས་བརྡ་སྤྲོད་འབད་ནི་སྦེ་ཨིན། Take up and get meaningfully employed. སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་སླབ་མིའི་ནང་གཞུང་གིས་འཕྲོ་མཐུད་ཤེས་ཡོན་སྦྱང་ནིའི་དོན་ལས་སློབ་གཉེར་གྲོགས་རམ་དང་གཡོག་འཚོལ་མི་ཚུ་ལུ་ཆ་རོགས་འབད་ནི་དེ་ལས་ཚོང་ལཱ་འགོ་བཙུགས་ནིའི་དོན་ལས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་བྱིན་དོ་ཡོད་པའི་སྐོར་ལས་ཧ་ར་མ་གོ་ཟེར་ཨིན་མས། ཏེ་སྦྱོང་བརྡར་མཇུག་བསྡུ་བའི་ཤུལ་ཁོང་བརྒྱད་ཀྱིས་ལཱ་གཡོག་འཚོལ་ནི་དང་དགུ་གིས་ཤེས་ཡོན་འཕྲོ་མཐུད་དེ་ལྷབ་ནི་དེ་ལས་བཞི་གིས་ཁོང་རའི་ཚོང་ལཱ་ཚུ་འགོ་བཙུགས་ནི་སྦེ་ཐག་བཅད་ནུག། ང་བཅས་ཀྱིས་སྐྱིན་འགྲུལ་གྱི་ཐོབ་ལམ་དང་ག་ཏེ་ལས་ལེན་དགོཔ་ཨིན་ན་ཚུ་ཧ་གོ་ཡི། ང་གིས་མངར་ཟས་ཚོང་ཁང་ཅིག་སྒོ་ཕྱེ་ནིའི་མནོ་བསམ་བཏང་དོ། 5 days of session. སྦྱོང་བརྡར་གྱི་སྐབས་ཚོང་ལཱ་གི་གནས་སྐབས་མ་འདྲཝ་ཚུ་ཧ་གོ་ཡི། ད་རུང་ཚོང་ལཱ་གི་འཆར་གཞི་བརྩམ་ཐངས་དང་གྲོས་འཆར་བཙུགས་ཐངས་ཚུ་ཡང་ལྷབ་ཚུགས་ཅི། And the proposals. དགེ་ལེགས་ཕུག་གི་ན་གཞོན་ལྟེ་བའི་འཛིན་སྐྱོང་པ་གིས་བཤད་མི་ནང་སྦྱོང་བརྡར་དེ་ནང་ལས་ན་གཞོན་ཚུའི་རིག་རྩལ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ལས་རིམ་དེ་ཡང་ན་གཞོན་ལཱ་གཡོག་མེད་མི་གི་གྱངས་ཁ་མར་ཕབ་འབད་ནིའི་དོན་ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ལས་རྒྱབ་སྐྱོར་ལེན་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་དེ་ཐིམ་ཕུག་ལྕང་གླིང་མི་ཐང་ལུ་སྦེ་ཏེ་ད་རེས་འགོ་བཙུགས་ཡོདཔ་ཨིན། འགྲན་བསྡུར་དེ་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་པ་ཀི་སི་ཐན་དང་མཱལ་དིབས་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན། ཏེ་རྩེད་འགྲན་དང་པ་དེ་བང་ལ་དེཤ་དང་རྒྱ་གར་གྱི་བར་ན་རྩེད་འགྲན་འབད་ཡོདཔ་ད་དེ་ཁར་རྒྱ་གར་གྱི་སྡེ་ཚན་གྱིས་གོལ་1བཙུགས་ཏེ་བང་ལ་དེཤ་གི་སྡེ་ཚན་ལས་རྒྱལ་ཡོདཔ་ཨིན་མས། དེ་ལས་རྩེད་འགྲན་གཉིས་པ་དེ་འབྲུག་དང་པ་ཀི་སི་ཐན་གྱི་བར་ན་ཆུ་ཚོད་7ལུ་རྩེད་འགྲན་འབད་ནི་ཨིན་མས། རྒྱ་གར་གྱིས་ཉིམ་ལྟ་རྟོག་འབད་ནི་གི་དོན་ལས་རོ་ཀེཊ་ཅིག་ལེགས་ཤོམ་སྦེ་བཏང་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་དེ་གིས་བཏང་མི་རོ་ཀེཊ་ཅིག་གནམ་ཁ་ལུ་བཏང་སྟེ་ཟླཝ་དགུ་ལེགས་ཤོམ་སྦེ་ཆགས་པའི་ཤུལ་ལུ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་ནང་ལུ་རྒྱ་གར་གྱི་གནམ་སྟོང་ལས་སྡེ་གིས་ཉིམ་ལྟ་རྟོག་འབད་ནི་གི་དོན་ལུ་དམིགས་གཏད་བསྐྱེད་མི་དེ་འགོ་དང་པ་ཨིནམ་སྦེ་བཀོད་ནུག། ཚན་རིག་གི་ཅ་ཆས་ཚུ་འབག་སྟེ་ཡོད་མི་རོ་ཀེཊ་ཨ་དི་ཏི་ཡ་L1ཟེར་མི་དེ་ཡང་ད་རིས་ཉིན་མ་ཆུ་ཚོད་11དང་སྐར་མ་50ལུ་ཤྲི་ཧ་རི་ཀོ་ཊ་ལས་བཏང་ཡོདཔ་ཨིན་མས། ཏེ་རོ་ཀེཊ་བཏང་སྟེ་དུས་ཡུན་ཆུ་ཚོད་1དང་སྐར་མ་དག་པ་ཅིག་གི་རྒྱབ་ལས་རྒྱ་གར་གྱི་གནམ་སྟོང་ལས་སྡེ་དེ་གིས་དམིགས་གཏད་དེ་མཐར་འཁྱོལ་ཏེ་ཡོད་ཟེར་གསལ་བསྒྲགས་འབད་ནུག། གནམ་སྟོང་ལས་སྡེ་དང་འཁྲིལཝ་ད་རོ་ཀེཊ་དེ་ཡང་འཛམ་གླིང་ལས་ཉིམ་ཁ་ཐུག་ཀི་ལོ་མི་ཊར་ས་ཡ་ཕྱེད་དང་གཉིས་ཀྱི་ས་ཁར་འགྱོ་འོང་ཟེར་ཨིནམ་ད་དེ་ཡང་ཉིམ་དང་འཛམ་གླིང་གི་བར་ན་ཐག་རིང་ཐུང་ལས་བརྒྱ་ཆ་1དེ་ཅིག་གིས་རྩིས་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་རོ་ཀེཊ་དེ་ཉིམ་དེ་ལེགས་ཤོམ་སྦེ་ར་ལྟ་རྟོག་འབད་ཚུགས་ནི་ཨིནམ་ལས་ཚན་རིག་མཁས་པ་ཚུ་གིས་ཞིབ་འཚོལ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རོ་ཀེཊ་བཏང་མི་དེ་བརྟེན་ཏེ་མི་སྟོང་ཕྲག་ལས་ཆད་དེ་ས་གོ་ནང་འཛོམས་ཏེ་བལྟ་ཡོདཔ་མ་ཚད་རྒྱལ་ཡོངས་ཀྱི་རྒྱང་མཐོང་དང་མི་སྡེ་བརྡ་བརྒྱུད་ཚུ་ནང་ཡང་བརྙན་ཐུང་སྦེ་རྒྱང་བསྒྲགས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་ལས་འགུལ་འདི་ལུ་རུ་པི་ཐེར་འབུམ་གསུམ་དང་ས་ཡ་780གནས་ནི་ཨིནམ་སྦེ་བཀོད་ནུག། གྲུབ་འབྲས་དེ་སྦེ་བཏོན་ཚུགས་མི་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་ གནམ་སྟོང་ལས་སྡེ་དང་དེ་ནང་གི་ཚན་རིག་མཁས་པ་ཚུ་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་ནུག། ཉིམ་ལྟ་རྟོག་འབད་ནི་གི་དོན་ལུ་རོ་ཀེཊ་བཏང་མི་རྒྱལ་ཁབ་ཚུ་གི་གྲས་ལས་དང་པ་ར་ཇ་པཱན་ཨིནམ་ད་ཁོང་གིས་སྤྱི་ལོ་1981ལས་རོ་ཀེཊ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཀུ་རི་ཁོང་རའི་གི་ཟམ་རམ་འཇུ་ཞུ་པདྨ་དགའ་ཚལ་གདུང་སྨད་རྒེད་འོག་ནང་ལུ་བྱ་ནག་ཀོང་ཙེ་གི་ལཱ་འབད་མི་ཚུ་གིས་ཏེ་དུས་ཅི་ཤིང་འབྲས་འདི་ལུ་བརྟེན་ཏེ་འོང་འབབ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་འདི་ཐིམ་ཕུག་ལྕང་གླིང་མི་ཐང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཤར་ལྷོ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་མཐུན་འགྱུར་འབད་ནི་ཞིང་ཁ་སོན་བཏབ་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་མནའམ་གཏོང་ལེན་འབད་ནི་དེ་ལས་གཤིན་པོའི་གི་ལཱ་སྣ་ཚོགས་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་20གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དང་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལཱ་འབད་མཐུན་འགྱུར་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཕྱི་རུ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4_33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེསི་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི་དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི་དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི་དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། འདི་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུད་མི་འབད་ནི་ཨིན་རུང་འདི་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zhishar.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་དགུ་པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཕྱུ་པ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་General Shop། ལྕང་སྒང་ཁ་ལུ་Golden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་Tse Ring General Shop། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་དགུ་པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་1300ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་1300ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1300དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་97582763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་ས་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་ས་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ག་དེ་འདུག་ཨ་ཞང་། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་འདི་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་14560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུག་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེག་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་གཞོངམ་ལགས། མ་གཞོངམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡང་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཀི་ཟེར་ཨིན་ལགས། མར་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་གཞོངམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་མར་སླེབས། ཨ་ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ང་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱོན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་གདོང་ ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གིས་སྦེ་ཏེ་རྟ་མཚོ་འདི་ནང་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལག་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལཝ་ད་ཅིག་ཕར་བདུད་བཅོས་པའི་ལོ་རྒྱུས་མས་ལགས། ཨ་ཕའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་སྦེ་འབདཝ་ད་ལུ་ཏེ་ཨ་ནི་དེ་ཚེ་ལུ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ། ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་བཅད་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་དང་། ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁར་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ཚུར་ལུ་ཏེ་བདུད་འདི་མི་ཟ་ནི་མེད་པས། ཏེ་རོགས་རྩིསཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་ཚོགས་མེན་པའི་ཚུལ་དུ་ཡི་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལག་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ལྷོད་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ལྷོད་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ལ་ཁ་ནང་འོངམ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གོམ་པ་བདུན་ཡོད་པ་ལགས། ལགས་སོ། གོམ་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གོམ་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་སྐྱེས་མི་སེར་ཨིན་ལགས། དུད་འགྲོ་སྤྱི་འོག་སྐྱེས་མི་སེར་འབདཝ་ད་ཏེ་གོམ་པ་བདུན་འདི་ག་ར་ལ་ལུ་ཅིག་ད་ཕར་གྱལ་ངན་ཚོགས་ཆེན་པོའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རོགས་མར་མཚམས་ར་གི་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དུས་ཚོད་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་བལྟ་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩམ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩམ་འབྲོག་འདི་ཨིན་མས། ཨ་ཅག་ནི་ཧིབ་ཅི་ལགས། ད་ནི་ཀ་ཤ་ཨིན་ན་ཤཝ་ཨིན་ན་མ་ཤེས་ཕྱུ་གུ་ཅིག་ཁྱིད་པས་ལགས། ཏེ་ད་ནི་སྦེ་དུས་ཅི་ས་ལགས། ཏེ་གསལ་རི་སྦེ་རྩ་དང་པོ་ལས་མེན་མས་ལགས། ཨ་ཅི་ད་རུང་ཨ་ནི་ཚལ་མ་ནང་ལས་ཕར་འགྱོཝ་ད་ཕྱུ་གུ་ཨའི་ལྗང་ལྗང་མི་བཟུམ་སྦེ་ལ་ལུ་ལེབ་འཐེན་ཏེ་ཨ་ནི་བཟུམ་ཡིབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་ལགས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས་འོ་སྡོད་མི་འདུག་ལགས། ཨ་ནཱ་ལུ་ལགས་མི་འོ་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་མེད་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོ་ཡི་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ལུ་ཨ་ཙི་ཚོར་སྣང་མ་རུང་ཅིག་འོང་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་གཙང་མོ་དང་ཨ་ནི་བཟུམ་སྦེ་བློ་རྩེ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་འགྲན་བསྡུར་དུམ་གྲ་ཅིག་ནཱ་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་རྒྱལ་ཆུང་ཀུ་མེན་ལགས། རྒྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་སྐྱེལ་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐྱེས་པ་རྐྱབ་ནི་ཁྱེད་ནི་མ་བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། ད་མེན་ལགས། བརྡབ་ར་བཏང་ནི་བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་རེ་ཌི་ན། རྒྱལ་ཁ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡང་བུང་ཡང་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་རྒྱལ་ནི་སྦེ་ཨིན་ལགས། དར་དཀར་ནང་གི་གཡང་གི་འོག་ཏུ་དར་དཀར་ལ་གཡང་གི་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨ་ཙི་ག་ཕན་ཡུན་རིངམོ་འཛིན་པ་སོང་དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེས་ས་ལུ་ལྷོད་པའི་རྟགས་མཚན་ལུ་རྒྱ་དང་རྗེས་འཇུག་གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ཨ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིན་མ་སྦེ་འདི་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་འདྲོག་མི་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། ད་ཅི་ཨ་ནཱ་ནཱ་ད་ཐེམ་འགྲོ་ཡི་ཁ་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་ཐེམ་ནང་ལུ་སྡོད་ཅི་ས་ཅི། འོ་ནི་ང་འབད་ས་ད་ཅི་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཅི། ད་རེས་ནཱ་མཐོང་མི་འོང་། ད་རེས་ནཱ་འདི་ཚུ་ང་ར་འོང་ར་ཅི་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཤི་ཡ། ཡ་ལོ་ད་ཁྱིམ་འབད་དེ་འོང་ནཱ་ལོ་ད་འོང་གུ་སྦེ་སྦེ་སྦེ། མེ་ཕུ་སྦེ་སྡོད་པ་ར་མི་ཨ་ཅག་ཕུ་ལ་ར་ནཱ་འོང་ནི་སྨོ་ད། ནཱ་འོང་ར་འོང་ར་ཏེ་ཕོ་ཅག་མདུན་དུ་ཆས་དགོ་ཏེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་ནི་བཟུམ། ང་ཧེ་མ་ལས་མ་གོ་ལགས། ག་ཏེ་ལས་རྐྱབ་མས། ཨ་ཕར་ལས་སྐད་དེ་ལགས། ནངས་པ་ང་བཅས་འགྱོ་ས་ལམ་ད་ལགས། འོང་ནི་མས། ཤོག་ཤོག། གི་ཅི་ག་གི་ཅི་ག། ཀ་ལེ་ཀ་ལེ་ཀ་ལེ་གི། ཏ་ས་ག་ཅི་མ་མེ་ཅོ་ཅི་མེ་མ་མེ་ཅོ་ཅི་ད་ད་ངེ་ས་ཤོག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 ་ཨཔ་ཅིག་ཤོག་ཤོག། དེ་ཚེ་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་སོང་ཡི་དམ་ཆེ་ལགས། ཨ་ཅག་འདི་སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་སྨོ། ཨིན་མས་ལགས། པ་ད་མ་ལཱ་ཁག་འདུག་སྨོ། ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོ་མི་ནང་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཁྱད་མི་ཚུགས་པས་ལགས། གནམ་ས་སྐད་རྐྱབ་མས་སྨོ། ད་མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འགྲོ་ར་འགྲོ་ཅི་ལགས། སོ་ར་ཅིག་ཅི་ལགས། ད་རིས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གི་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། རམ་ད་ལགས་འདི་འབད་མི་ཚུགས་ལགས། ཨ་ཆུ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 ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལི་ལི་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིངམ་སྦེ་ལགས། ཏེ་ནཱ་སེམས་ཤོར་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུབ་རྒྱ་ལུང་ཟེར་སླབ་མས་ལགས། ཨ་ཡར་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་སྡོད་པའི་སྐབས་འདི་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་ཐོན་མི་ལོ་གཉིས་གསུམ་ཅིག་ཡར་སོང་པའི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ན་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་བཟའ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ན་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཕར་ཏེ་རྩམ་དྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡར་ག་ཅི་ཨ་མར་མཇུག་ལུ་འགྱོ་བལྟ་བ་ཅིན་ཡང་གཟར་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ཚར་གཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མར་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མར་བྱག་འདི་མགུ་ཏོ་བརྫིས་སྦེ་ཏེ་གདོང་མར་ལྟག་གུ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟག་གུ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས། ལགས་སོ། མ་པ་ཨ་ནི་འདི་འགྱོཝ་ད་འདི་མགུ་ཁུ་འདི་གིས་སྦེ་འབད་ར་མི་ཚུགས་པས་ལགས། ཚར་ང་འཆམ་ཐེངས་མ་ཅིག་ག་འགྱོ་བཏུབ་པ་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཁྱེད་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁའི་མགུ་ཏོ་ཁ་ར་འགྱོ་ཚུགས་པས་ལགས་མེན་མས་ལགས། ཚར་གཅིག་ཚར་གཅིག་འགྱོ་ད་ཡི། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་གཅིག་ཚར་གཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ག་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གི་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གི་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་འགལ་རྐྱེན་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གི་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབདཝ་ད་ལགས་སོ། དེ་ལས་དར་དཀར་ན་ཨི་ཚན་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏེ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4്་ཀླད་ཀོར་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེསི་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཕྱུ་པ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་Kelden Convenience Store། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་Good Enterprise། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་9པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་9པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛིན་སྒྲུབ་ཕུག་དང་མཐའ་འཁོར་བདེ་མཆོག་ལས་བྱ་མཁར་ཚུལ། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཀུ་རི་གོང་རི་གི་ཟམ་འདི་རམ་འགྱུར་ཤུལ་པདྨ་དགའ་ཚལ་གདུང་སྨད་རྒེད་འོག་ནང་ལུ་སྦྱང་ནག་ཀོང་ཙེ་གི་ལཱ་འབད་མི་ཚུ་གིས་དུས་ཅི་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་འདི་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་ད་རེས་འགོ་བཙུགས་ཡོདཔ་ཨིན། རྒྱ་གར་གྱིས་ཉིམ་གི་སྐོར་ལས་ལྟ་ཞིབ་འབད་ནིའི་དོན་ལས་རོ་ཀེཊ་ཅིག་ལེགས་ཤོམ་སྦེ་བཏང་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། པདྨ་དགའ་ཚལ་གདུང་སྨད་རྒེད་འོག་ནང་ལུ་སྦྱང་ནག་ཀོང་ཙེ་གི་ལཱ་འབད་མི་ཚུ་གིས་དུས་ཅི་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་མས། དེ་ཡང་མི་ཚུ་གིས་ཁོང་གི་འཕྲང་ལམ་བདའ་ཡོད་པའི་ཀུ་རི་གོང་རི་གི་ཟམ་འདི་རམ་འགྱུར་ཤུལ་སྦྱང་ནག་ཀོང་ཙེ་ཚུ་མོང་སྒར་ལུ་ཚོང་འབྲེལ་འཐབ་ནི་ནང་ལཱ་ཁག་བཏང་ནི་དེ་གིས་ཨིན་མས། ད་རུང་རྒེད་འོག་དེ་ནང་གི་མི་སེར་ཚུ་གིས་ཀུ་རི་གོང་རི་གི་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་པ་ཅིན་དགུན་གྱི་ཚོང་འབྲེལ་འཐབ་ནི་ལུ་ཡང་ཐོ་ཕོག་ནི་མས་ཟེར་བཤད་ཅི། བ་ང་ཡུལ་མི་ཀུ་རི་སྤྱི་འོག་གི་མི་སེར་ཚུ་གིས་ལོ་དག་པ་ཅིག་གི་ཧེ་མ་ལས་སྦྱང་ནག་ཀོང་ཙེ་གི་ལཱ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནི་གི་འགོ་བཙུགས་ནུག། ཏེ་ཁོང་མི་སེར་ཚུ་གིས་སྦྱང་ནག་ཀོང་ཙེ་གི་ལཱ་འབད་དེ་དེ་ཚུ་མོང་སྒར་གླིང་མའི་ཐང་ལུ་ཡོད་མི་སོ་ནམ་བཟོ་གྲྭ་འཕྲུལ་ཁང་ནང་བསྐྱལ་དོ་ཡོདཔ་སྦེ་བཤད་ཅི། ད་རུང་ཀུ་རི་གོང་རི་ཟམ་འདི་ཤིང་འབྲས་འདི་བསྡུ་སྟེ་ཚོང་འབྲེལ་འཐབ་པའི་དུས་ཚོད་ཁར་ར་རམ་འགྱོ་སྟེ་ཡོདཔ་ལས་དེ་གིས་ཁོང་ཆ་ཁྱབ་ཤིང་འབྲས་ཚུ་མོང་སྒར་ཁྲོམ་ཁར་བསྐྱལ་ནི་ནང་ཐོ་ཕོག་སྟེ་ཡོདཔ་ཨིན་པས། ཨིན་རུང་ད་རེས་གཡུས་ཁའི་མི་ཚུ་གིས་སྦྱང་ནག་ཀོང་ཙེ་ཚུ་སྐོར་ལམ་ཅིག་ཡོད་མི་དེ་ནང་ལས་ཁྲོམ་ཁར་བསྐྱལ་དོ་ཡོད་རུང་སྣུམ་འཁོར་གྱི་གླ་ཐེབས་སྤྲོད་དགོ་ནི་དེ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ལམ་ཚེ་སྐབས་བཀྲ་ཤིས་སྒང་ལས་ལས་ཚེ་སྐབས་ནཱ་ཁེངས་ལས་སྦེ་འགྱོཝ་ད་ཨ་ནི་གི་གླ་ཐེབས་རྩིས་རྐྱབ་པའི་སྐབས་ང་བཅས་འོང་འབབ་ལུ་ ཐོ་གནམ་མེད་ས་མེད་ར་ཕོགཔ་མས་ཟེར་ཞུ་ནི། བྱ་ནག་ཀོང་རྩེད་ཚུ་ཀ་ཤ་དང་ཕརཝ་དེ་ལས་བྱི་ཙི་ཚུ་གིས་མེདཔ་བཏང་ཚར་ཡི། ཟམ་འདི་ཡོད་པའི་སྐབས་ཐོན་སྐྱེད་ཚུ་འཕྲུལ་ཁང་ནང་བསྐྱལ་ནི་ཡོད། ཨིན་རུང་ད་རེས་སྐྱེལ་འདྲེན་གྱི་གླ་འཐུས་ཚུ་ཨ་རྟག་དང་ཕྱདཔ་ད་ལོག་ལྟབ་སྦེ་སྤྲོད་དགོ་པས། ད་རུང་མི་ཚུ་གིས་སླབ་མི་ནང་སྐོར་ལམ་བདའ་སྟེ་འགྱོ་བའི་སྒང་ལས་དུས་ཚོད་འགོར་དོ་ཡོདཔ་ལས་ཤིང་འབྲས་ཚུ་མེདཔ་འགྱོཝ་མས་ཟེར་ཨིན་པས། ཏེ་མི་ཚུ་གིས་བྱ་ནག་ཀོང་རྩེད་འདི་ལོ་གཅིག་ནང་ཚར་གཉིས་བསྡུ་དོ་ཡོདཔ་ལས་ད་རེས་ཁོང་གིས་འོང་འབབ་སྦོམ་སྦེ་བཟོ་མ་ཚུགས་རུང་དགུན་གྱི་ཚོང་འབྲེལ་ནང་ལས་རེ་བ་སྦོམ་སྦེ་བསྐྱེད་དོ་ཟེར་བཤད་ཅི། གནས་སྟངས་འདི་ད་རེས་བཟུམ་སྦེ་ར་སྡོད་པ་ཅིན་སྡེ་ཚན་གྱི་འཐུས་མི་ཚུ་ལུ་ཐོ་ཕོག་ནི་མས། དེ་གིས་སྦེ་ཟམ་འདི་མགྱོགས་སུ་ཅིག་སྦེ་རྐྱབ་སྟེ་བྱ་ནག་ཀོང་རྩེད་ཀྱི་དུས་ཚོད་མ་བཟོ་བའི་ཧེ་མ་ལས་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། དུས་ཨ་རྟག་ར་གསོལཝ་བཏབ་བཏབ་ས་ར་ཡོད་ཟེར་ཞུ་ནི་ལགས། ཨ་ནི་འགྱོ་བ་ར་ད་གཞུང་གིས་ད་ཟམ་འདི་ད་རེས་ནམ་ར་རྐྱབ་བཏབ་འདྲཝ་ཅིག་འབད་བ་ཅིན་ང་བཅས་ཧེང་སྐལ་ལཱ་འཕྲོ་མཐུད་དེ་ར་འབད་དེ་ལས་འོང་འབབ་ཡང་གནམ་མེད་ས་མེད་བཟོ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ཟམ་པ་འདི་མ་ཕན་ད་ད་སོ་རོ་ད། བྱ་ཤིང་འབྲས་འདི་མགྱོགས་སུ་ཅིག་སྦེ་ཚོར་དོ་ཡོདཔ་ལས་ཚ་གྱང་ཡོད། དེ་དང་གཅིག་ཁར་ཟམ་གྱི་ལཱ་ཚུ་ཡང་མགྱོགས་སུ་ཅིག་སྦེ་འགྱོ་བཅུག་པའི་རེ་བ་བསྐྱེད་དོ། ཏེ་གླིང་མི་ཐང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཟམ་གྱི་ལྕགས་ཚུ་ཕྱི་ལས་ནང་འདྲེན་འཐབ་དགོཔ་ལས་ཟམ་འདི་རྐྱབ་ཚར་ས་དུས་ཚོད་ཉུང་ཤོས་ར་ཟླཝ་གསུམ་དེ་ཅིག་འགོར་ནི་མས་ཟེར་ཨིན་མས། ད་རུང་ལས་ཁུངས་ཀྱིས་རྡོ་གི་ལྗིད་ཚད་ལེ་ཤ་སྦེ་འབག་ཚུགས་པའི་ཟམ་འདི་རྐྱབ་ནིའི་དོན་ལུ་ལཱ་ཚུ་ཁག་འབགཔ་ལུ་སྤྲོད་ནུག། ཏེ་ཀུ་རི་གོང་རི་གི་ཟམ་འདི་དུས་ཅི་ཚར་གཉིས་ར་རམ་ཡར་སོཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་སློབ་གྲྭ་ཆུང་བ་གིས་རྒྱལ་པོའི་བརྟན་བཞུགས་ཕུལ་སའི་གི་ཐང་ནང་ཏེ་ཆུ་འཁྱིལ་སྡོད་མི་འདི་གིས་སློབ་གྲྭའི་དབང་འཛིན་དང་ཨ་ལུའི་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཏེ་སྤྱི་ལོ་2017ལས་ར་སློབ་གྲྭའི་དབང་འཛིན་གྱིས་རྫོང་ཁག་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་ལུ་དཀའ་ངལ་འདི་སེལ་ནི་ནང་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཏེ་ཡོདཔ་ཨིན་རུང་ད་ལྟོ་ཚུན་ཚོད་ལཱ་ག་ནི་ཡང་མ་འབདཝ་ཨིན་མས། དཀའ་ངལ་འདི་གཙོ་བོ་ར་གནམ་བྱཱར་ཐོན་དོ་ཡོདཔ་ད་དེ་ཡང་སའི་འོག་ལས་ཆུ་ཐོན་ཏེ་རྒྱལ་པོའི་བརྟན་བཞུགས་ཕུལ་སའི་ཐང་སྟེང་ནང་ལུ་འཁྱིལ་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་དབང་འཛིན་དང་ཨ་ལུའི་ཕམ་ཚུ་ག་ར་ཨ་ལུ་ཚུའི་ཉེན་སྲུང་གི་ཐད་དུ་ཚ་གྱང་ལང་དོ་ཡོདཔ་ཨིན་མས། རྒྱལ་པོའི་བརྟན་བཞུགས་གནངམ་ད་ཏེ་གནམ་མེད་ས་མེད་དཀའ་ངལ་བྱུང་མས་ཟེར་ཞུ་ནི། དེ་ལས་གཅིག་འདི་ཏེ་ཁོང་ཨ་ནི་ཕར་ཚུར་འགྱོ་ནི་དང་ཨ་ནི་སྦེ་ད་གནམ་མེད་ས་མེད་ཐང་ནང་ཏེ་གྱེན་དུ་རྐྱབ་འགྱོ་སྦེ་དེ་ལས་གོ་ལེ་ཚུ་ཆུ་སྦང་། དེ་ལས་ཏེ་ལོག་ཁྱིམ་ནང་འགྱོ་ཕམ་འདི་ཚུ་འབད་སར་འགྱོ་དེ་ལས་གོ་ལ་འདི་ཚུ་སོར་དགོ་པས་ཟེར་ཞུ་ནི་ཨིན་ལགས། ཨ་ལུ་གོ་ལ་ག་ར་ལེན་འབག། དེ་ལས་ཨ་ནི་འབདཝ་ད་ཏེ་ཡར་ཁྱིམ་ནང་མ་ལྷོད། ཡར་ཨ་ནི་བཟུམ་ར་ཁྱིམ་ཨ་ནི་སི་ཀུལ་ནང་ཡར་ཨ་ནི་བཟུམ་ར་ཨ་ནི་གོ་ལ་ག་ར་ལེན་འབག་སྦེ་ཨ་ནི་བཟུམ་སྦེ་སྡོད་དགོཔ་ཐོན་མས། ད་ཨ་ནི་བཟུམ་སྦེ་ར་ནཱ་རྒེད་འོག་གིས་ར་ད་ཨ་ནི་བཟུམ་སྦེ་བ་ཇེཊ་བཟོ་གནང་མི་འདི་གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་མནོ་ཡི་ལགས་ངེའི་ཁ་ཐུག་ལས། སློབ་གྲྭའི་དབང་འཛིན་གྱིས་བཀོད་མི་ནང་དཀའ་ངལ་འདི་གཞེས་ཧིང་མ་གཏོགས་2019དང་21དེ་ལས་ན་ཧིང་མ་ཐོན་ཟེར་ཨིན་མས། ཨིན་རུང་འཕྲལ་འཕྲལ་ར་ཆུ་འཁྱིལ་སྡོད་དོ་ཡོདཔ་ལས་སློབ་གྲྭའི་ནང་ལུ་རྒྱལ་པོའི་བརྟན་བཞུགས་ཕུལ་ནི་དང་གཞན་མི་ཕྱི་ཁ་སྦེ་འགོ་འདྲེན་འཐབ་དགོ་མི་ལས་རིམ་ཚུ་གུ་ཐོ་ཕོག་དོ་ཡོདཔ་ཨིན་མས། ཏེ་ད་རེས་རྒྱལ་པོའི་བརྟན་བཞུགས་འདི་ལྟོ་ཟ་ཁང་ནང་ལུ་སྦེ་ཕུལ་དོ་ཡོདཔ་ཨིན་མས། སློབ་ཕྲུག་ཚུ་གི་ཕམ་དང་སློབ་གྲྭའི་བདག་སྐྱོང་གི་ཚ་གྱང་ཡོད་བཞིན་དུ་ལོ་གཉིས་དེ་ཅིག་གི་ཧེ་མ་ལུ་ང་བཅས་རྒྱང་བསྒྲགས་ཀྱིས་གནས་ཚུལ་ཅིག་འབད་ཡི་ཟེར་ཞུ་ནི་ལགས། དེ་སྒང་ལུ་རྫོང་ཁག་ཤེས་རིག་ལས་ཚན་གྱིས་དཀའ་ངལ་འདི་ཡོད་ཟེར་མགྱོགས་པ་ར་ཁོང་གིས་སེལ་གེ་ཟེར་གསུངས་ཏེ་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་འདི་དང་དེ་ཚུ་ཅིག་ག་ནི་ཡང་མ་འབད་བས་ཟེར་ཞུ་ནི་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་བརྒྱུད་འཕྲིན་ནང་སྦེ་ང་བཅས་རྒྱང་བསྒྲགས་ལུ་སླབ་མི་ནང་མ་དངུལ་ལངམ་སྦེ་མེདཔ་ལས་ལཱ་འདི་གཙོ་རིམ་བཟུང་མ་ཚུགས་ཟེར་ཨིན་མས། ཨིན་རུང་རང་ཐང་གླིང་རྒེད་འོག་བདག་སྐྱོང་གིས་དཀའ་ངལ་འདི་སེལ་ནི་སྦེ་ཐག་བཅད་དེ་ཡོདཔ་ལས་སློབ་གྲྭའི་དབང་འཛིན་དང་ཕམ་ཚུ་བློ་བདེ་སྟེ་འདུག། ཏེ་རྒེད་འོག་གིས་སློབ་དཔོན་དང་སློབ་ཕྲུག་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་དངུལ་ཀྲམ་འབུམ་དྲུག་བཞག་སྟེ་ཡོདཔ་ད་རྒཔོ་གིས་སླབ་མི་ནང་ལཱ་ཚུ་ཡང་ཆརཔ་རྐྱབ་ནི་དུས་ཚོད་རྫོགསཔ་ཅིག་འགོ་བཙུགས་འོང་ཟེར་བཤད་ཅི། ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར་གི། ཏེ་སློབ་དབུ་འཛིན་གྱི་ལུ་དབུ་རྩེ་འདི་གིས་སྦེ་ཏེ་ཁོང་ཕམ་འདི་ཚུ་གིས་ཞུ་བ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། སྤྱི་འོག་འཛོམས་འདུ་ཚོགས་ཏེ་མར་སློབ་དབུ་འཛིན་གྱིས་ཞུ། དེ་ལས་ང་བཅས་སྤྱི་འོག་ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར། ཏེ་དེ་འོང་བཞིན་དུ་ཏེ་ང་བཅས་རྒེད་འོག་ཚོགས་སྡེ་ནང་ལུ་འདི་སྐོར་ལས་གསུང་གྲོས་གནང་ཡི་ཟེར་ཞུ་ནི་ལགས། བཟོ་རིག་འགོ་དཔོན་ཏེ་ཞུ་བ་ཡང་ཕུལ་ཡི་ཟེར་ཞུ་ནི་ལགས། ད་ནཱ་འདི་བྱེད་དགོ་པས་ཟེར། ད་ཨེསི་ཊི་མེ་ཤཱན་ཅིག་བཏོན་སྦེ་ཏེ་ལཱ་མཐུན་འགྱུར་ར་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར། རང་ཐང་གླིང་སློབ་གྲྭ་ཆུང་བ་འདི་སྤྱི་ལོ་2014ལུ་གཞི་བཙུགས་འབད་དེ་ཡོདཔ་ད་སློབ་གྲྭ་འདི་ནང་ད་རེས་སློབ་ཕྲུག་169འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་28དང་ཕྱེད་ལྷགཔ་ཅིག་ཡོདཔ་ལས་ཏེ་ཚ་གྱང་ཆེ་བའི་གཞི་ཅིག་སྦེ་ཡོདཔ་ཨིན། ཏེ་ན་གཞོན་ལཱ་གཡོག་མེད་མི་ཡར་སེང་འགྱོ་དོ་ཡོད་མི་ཚུ་ལུ་ཏེ་ལཱ་གཡོག་གི་གོ་སྐབས་བྱིན་ཚུགས་ནི་གི་དོན་ལུ་ཐབས་ལམ་ལེགས་ཤོམ་ཚུ་སྟོན་དགོཔ་ཁག་ཆེཝ་ཨིན་མས། ཏེ་གསར་སྤང་ལུ་ལཱ་གཡོག་མེད་མི་ན་གཞོན་ཚུ་གིས་ ཁོང་རའི་འཇོན་ཐབས་ཚུ་ཧ་གོ་ཞིནམ་ལས་གཡོག་གི་གོ་སྐབས་ཚུ་ལེན་ཚུགས་ནི་གི་དོན་ལས་དགེ་ལེགས་ཕུག་གི་ན་གཞོན་ལྟེ་བ་གིས་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ནུག། ཏེ་བདུན་ཕྲག་གཅིག་གི་སྦྱོང་བརྡར་ལས་རིམ་འདི་ཁ་ཙ་མཇུག་བསྡུ་ནུག། དགེ་ལེགས་ཕུག་གི་ཁྲོམ་འདི་ཡར་རྒྱས་འགྱོ་བའི་སྒང་གི་ཁྲོམ་སྡེ་ཅིག་འབདཝ་ལས་གསར་སྤང་རྫོང་ཁག་ནང་འཁོད་ཀྱི་ན་གཞོན་ཚུ་ག་ར་གཡོག་འཚོལ་བར་དགེ་ལེགས་ཕུག་ལུ་འོངམ་ཨིན་མས། དེ་འབདཝ་ལས་དགེ་ལེགས་ཕུག་གི་ན་གཞོན་ལྟེ་བ་གིས་གཡོག་མེད་མི་ན་གཞོན་ཚུ་ལུ་ཁོང་ར་ལུ་ཕན་ཐོགས་པའི་ལཱ་གཡོག་ཅིག་འཚོལ་ནི་ནང་ཆ་རོགས་འབད་ནིའི་དོན་ལས་ལྕོགས་གྲུབ་གོང་འཕེལ་གྱི་གོ་བསྡུར་སྦྱོང་བརྡར་ཅིག་བྱིན་དགོཔ་ཁག་ཆེཝ་ཡོདཔ་སྦེ་ཧ་གོ་ནུག། སྦྱོང་བརྡར་དེ་ནང་ལས་ན་གཞོན་ཚུ་གིས་མི་ཚེའི་རིག་རྩལ་དང་ཕར་ཚུར་འབྲེལ་བ་འཐབ་ཐངས་དེ་ལས་མི་སྡེའི་ནང་ན་གཞོན་དང་འབྲེལ་བའི་གནད་དོན་ཚུ་ཧ་གོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྦྱོང་བརྡར་དེ་ནང་ལཱ་གཡོག་མེད་མི་ན་གཞོན་24གྱིས་གྲལ་ཁར་གཏོགས་ནུག། Through some surveys, we have found out that most of the youth are not actually ཞིབ་འཇུག་ཅིག་འབདཝ་ད་ན་གཞོན་མང་ཤོས་ཅིག་ར་དགེ་ལེགས་ཕུག་ལས་མེན་པར་རྫོང་ཁག་གཞན་ཁ་ལས་ཡང་འོང་དོ་ཡོདཔ་སྦེ་ཧ་གོ་ཡི། ང་བཅས་ཀྱི་དམིགས་ཡུལ་གཙོ་བོ་ར་ན་གཞོན་ཆ་ཁྱབ་ལུ་རྒྱལ་ཡོངས་དང་ལུང་ཕྱོགས་དེ་ལས་མི་སྡེའི་གནས་ཚད་ཁར་གཡོག་གི་གོ་སྐབས་ཚུ་གི་སྐོར་ལས་བརྡ་སྤྲོད་འབད་ནི་སྦེ་ཨིན། Take up and get meaningfully employed. སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་སླབ་མིའི་ནང་གཞུང་གིས་འཕྲོ་མཐུད་ཤེས་ཡོན་སྦྱང་ནིའི་དོན་ལས་སློབ་གཉེར་གྲོགས་རམ་དང་གཡོག་འཚོལ་མི་ཚུ་ལུ་ཆ་རོགས་འབད་ནི་དེ་ལས་ཚོང་ལཱ་འགོ་བཙུགས་ནིའི་དོན་ལས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་བྱིན་དོ་ཡོད་པའི་སྐོར་ལས་ཧ་ར་མ་གོ་ཟེར་ཨིན་མས། ཏེ་སྦྱོང་བརྡར་མཇུག་བསྡུ་བའི་ཤུལ་ཁོང་བརྒྱད་ཀྱིས་ལཱ་གཡོག་འཚོལ་ནི་དང་དགུ་གིས་ཤེས་ཡོན་འཕྲོ་མཐུད་དེ་ལྷབ་ནི་དེ་ལས་བཞི་གིས་ཁོང་རའི་ཚོང་ལཱ་ཚུ་འགོ་བཙུགས་ནི་སྦེ་ཐག་བཅད་ནུག། ང་བཅས་ཀྱིས་སྐྱིན་འགྲུལ་གྱི་ཐོབ་ལམ་དང་ག་ཏེ་ལས་ལེན་དགོཔ་ཨིན་ན་ཚུ་ཧ་གོ་ཡི། ང་གིས་མངར་ཟས་ཚོང་ཁང་ཅིག་སྒོ་ཕྱེ་ནིའི་མནོ་བསམ་བཏང་དོ། 5 days of session. སྦྱོང་བརྡར་གྱི་སྐབས་ཚོང་ལཱ་གི་གནས་སྐབས་མ་འདྲཝ་ཚུ་ཧ་གོ་ཡི། ད་རུང་ཚོང་ལཱ་གི་འཆར་གཞི་བརྩམ་ཐངས་དང་གྲོས་འཆར་བཙུགས་ཐངས་ཚུ་ཡང་ལྷབ་ཚུགས་ཅི། And the proposals. དགེ་ལེགས་ཕུག་གི་ན་གཞོན་ལྟེ་བའི་འཛིན་སྐྱོང་པ་གིས་བཤད་མིའི་ནང་སྦྱོང་བརྡར་དེ་ནང་ལས་ན་གཞོན་ཚུའི་རིག་རྩལ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ལས་རིམ་དེ་ཡང་ན་གཞོན་ལཱ་གཡོག་མེད་མི་གི་གྱངས་ཁ་མར་ཕབ་འབད་ནིའི་དོན་ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ལས་རྒྱབ་སྐྱོར་ལེན་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཤིང་ཚུ་གུ་ལུ་དརཔ་ཆགས་ནི་དེ་ནང་པའི་ཆོས་ཀྱི་སྲོལ་ཅིག་འབདཝ་ལས་ཏེ་འབྲུགཔ་ལེ་ཤ་ཅིག་གིས་ར་དར་ཚུ་འབག་ཞིནམ་ལས་རྩ་ཆེ་བའི་ས་གནས་དང་ཏེ་གངས་དང་སྤོ་ཏོ་ཚུ་གུ་ལུ་ཡོད་པའི་ཤིང་ཚུ་གུ་ལས་ཕར་ཆགས་སྲོལ་ཡོདཔ་ཨིན། ཨིན་རུང་དར་ཚུ་དེ་སྦེ་ཆགས་མི་དེ་གིས་མཐའ་འཁོར་ལུ་གནོད་པ་ཡོདཔ་མ་ཚད་ཤིང་ཚུ་ཕོག་རྒྱག་ནི་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་མི་རྒས་གཞོན་མེདཔ་ག་ར་གིས་དར་ཚུ་ཡོངས་གྲགས་ཅན་གྱི་ས་གནས་སངས་རྒྱས་སྒང་ལུ་ཆགས་དོ་ཡོདཔ་ལས་ཏེ་ས་གནས་དེ་ཁར་དར་པ་རྙིངམ་དང་ཧྲེ་རུ་ཚུ་གིས་གང་སྟེ་ཆགས་ནི་གི་ཆགས་ཤིང་ཚུ་སྤུངས་དོ་ཡོདཔ་ཨིན་མས། ཏེ་ཨིན་རུང་ད་རེས་ཁས་བླངས་པ་སྡེ་ཚན་ཅིག་གིས་ས་གོ་དེ་ཧིང་སངས་ས་སོང་ནུག། ཐིམ་ཕུག་ལུ་སངས་རྒྱས་སྒང་འདི་མི་ག་ར་གིས་རྒྱལ་ས་ལྟེ་བའི་ས་ཆ་མཛེས་ཏོག་ཏོ་སྦེ་བལྟ་ནི་དང་ཁམས་སངས་དང་འབྲེལ་ལམ་འགྱོ་སའི་ས་གནས་ཡོངས་གྲགས་ཅན་ཅིག་ཨིན། དེ་དང་གཅིག་ཁར་མི་ལ་ལུ་ཅིག་གིས་སངས་རྒྱས་སྒང་གི་སྤོ་ཏོ་གུ་འཛེགས་ཞིནམ་ལས་དར་ཆགས་དོ་ཡོདཔ་ལས་ས་ཁ་ལས་ཕར་དར་རྙིངམ་དང་ཧྲེ་རུ་ཚུ་གིས་གང་སྟེ་ཆགས་སྙིགས་སྦེ་སྤུངས་ཏེ་ཡོདཔ་ཨིན་མས། ཏེ་ས་གནས་དེ་ཁར་ཕྱགས་བདར་རྐྱབ་ནི་དེ་ག་གི་འགན་ཁུར་ཡང་མེནམ་བཟུམ་སྦེ་ལུས་ཏེ་འདུག། ཨིན་རུང་ལྟ་བཤལ་ལམ་སྟོན་པ་དང་ལམ་སྟོན་པའི་སྦྱོང་བརྡར་འབད་མི་40དེ་ཅིག་གིས་ཁས་བླངས་འབད་དེ་ས་གནས་དེ་ཁར་ཕྱགས་བདར་རྐྱབ་ནུག། ཁས་བླངས་པ་ཚུ་གི་གྲས་ལས་གཅིག་ཤིང་བཙུགས་ནི་དང་ཕྱགས་སྙིགས་འཐུ་ནི་ལུ་དགའ་ཚོར་ཡོད་མི་བསོད་ནམས་ཨིན་མས། ཁོ་གིས་ལོ་30མ་ལངམ་ཅིག་གི་རིང་ཁས་བླངས་འབད་དེ་ཤིང་ཚུ་བཙུགས་ཡོདཔ་ཨིན་མས། བསོད་ནམས་ཀྱིས་སླབ་མིའི་ནང་དར་དེ་ཚུ་ཤིང་གུ་ལས་ཕར་ཆགས་མི་དེ་གིས་ཤིང་ཚུ་ཕོག་རྒྱག་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། རླུང་དང་ནཱ་ལས་བཀྱེ་བཞག་བཞག་མི་ཨ་ནི་ཆགས་ཡར་སོ་ནུག་ལགས། ད་ལྟོ་ཨ་ནཱ་རྙིངམ་འདི་བ་ལགས། དེ་ལས་ནངས་པ་གནངས་ཚེ་འདི་གོ་ལེ་གོ་ལེ་སྦེ་དེ་ལས་ཨ་ནི་ཐགཔ་འདི་ཚུ་གིས་བསྡམས། ཨ་ནཱ་འདུག་ཨ་ནཱ་འདུག་ཨ་ནཱ་འདུག་ཨ་ནི་ཤིང་འདི་ཚུ་འདི་མ་པ་ལས་ཤི་ནི་མེད་ལགས། ད་རུང་ཁོ་གིས་སླབ་མིའི་ནང་མི་ཚུ་གིས་དར་དེ་ཚུ་ཤིང་སྦོམ་ཚུ་གུ་ཕྱག་ཚུགས་པ་ཅིན་དྲག་ནི་མས་ཟེར་ཨིན་མས། མི་གིས་བཏོག་དགོ་ག་རི་གིས་བཏོག་དགོ་དེ་ལས་ཏེ་ཨ་ནི་རླུང་དང་ཆགས་མི་འདི་ཚུ་ག་ར་ད་མང་ཤོས་ར་ཏེ་ད་ཕན་པ་མེན་པར་གནོད་པ་འོང་ནི་བཟུམ་ཅིག་སྦེ་ཏེ་ག་ར་དགོངས་ཡངས་འགྱོ་སྦེ་འབད་ས་མཇལ་སྦེ་འབད་ཞིནམ་ད་ལས་རྙིངམ་འདི་ཚུ་འཐུ་མི་བཏང་དེ་ལས་གསརཔ་འདི་ཚུ་ལེགས་ཤོམ་སྦེ་ཆགས་ནི་གི་ལས་རིམ་ཅིག་བཟོ་གེ་ཟེར་ང་གིས་བསྟུན་གྲོས་ཞུ་བཞིན་དུ་ཁོང་གིས་ཏེ་བཏུབ་ཟེར་གསན་སྦེ་འབད་ཞིནམ་ད་ལས་ཏེ་ད་རིས་ཀྱི་ལས་རིམ་འདི་ནང་ལུ་འགོ་འདྲེན་འཐབ་དགོ་མི་གནད་དོན་འདི་ཨ་ནི་ཟེར་ཞུ་ནི་ལགས། ཁས་བླངས་པ་ཚུ་གིས་སླབ་མིའི་ནང་ལས་རིམ་འདི་ནང་གྲལ་ཁར་གཏོགས་ཚུགས་ཏེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། ད་ལེགས་ཤོམ་གྱི་དོན་ལུ་ཆགས་མས་པ་ལགས། ཆགས་ནི་འདི་དར་འདི་ཚུ་ཆགས། ཏེ་ཨ་ནི་འབདཝ་ད་ལུ་དར་ཆགསཔ་དང་གཅིག་ཁར་ལུ་ད་དེ་ནི་རིམ་གྱིས་རྒྱབ་ཁ་ལས་ད་ཨ་ནི་དར་ང་བཅས་བདག་འཛིན་མ་འབད་བ་ཅིན་ད་ཨ་ནི་འདི་ད་ལེགས་ཤོམ་གུ་མེན་པར་ད་བཙོགཔ་གུ་ཨ་ནི་འགྱོ་དོ་བཟུམ་ཅིག་མས་པ་ལགས། ཆག་ནི་གི་གྲངས་སུ་འགྱོཝ་མས་ལགས། We are here in the middle of collecting old prayer flags which were hung everywhere here. ང་བཅས་ཀྱིས་ཤིང་གུ་ལས་ཕར་དཔྱངས་ཏེ་ཡོད་མི་དར་པ་རྙིངམ་ཚུ་བསྡུ་དོ། དར་པ་འདི་ཚུ་ཆག་ནི་ལུ་འགྱོ་ས་མཐོངམ་ད་སེམས་ཡང་མི་དགའ་ཡི། མི་ཚུ་མནོ་བསམ་ཐེབས་བཏང་དགོཔ་འདུག། ལཱ་ཁག་ཡོད་དེ་འབད་རུང་ད་རིས་ར་ཧིང་སངས་ས་བཟོ་ཚུགས་པའི་རེ་བ་ཡོད། Collecting all those prayer flags and we are burning up there. ལས་རིམ་འདི་ཡང་འབྲུག་གི་ལྟ་བཤལ་ལམ་སྟོན་པའི་ཚོགས་པ་དང་ལ་ཡོནསི་ཀ་ལབ་བྷུ་ཊཱན་གྱིས་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱི་ཆག་ཉེན་མེད་པའི་གཙོ་རིམ་ལས་རིམ་དང་འབྲེལ་འགོ་འདྲེན་འཐབ་ནུག། ད་རུང་ཁོང་ཆ་ཁྱབ་ཀྱིས་ཟླ་རིམ་བཞིན་དུ་སྤྱི་ཚེས་2ཀྱི་ཚེ་ཁྲོམ་གྱི་མཐའ་འཁོར་ལས་ཕར་ཕྱགས་བདར་རྐྱབ་ནི་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་མི་སྡེ་དང་བརྒྱུད་བརྒྱུད་དེ་བདར་ཚུ་བདག་འཛིན་འཐབ་སྟེ་ཕྱགས་དགོ་པའི་སྐོར་ལས་གོ་བརྡ་སྤྲོད་ནི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་དེ་ཐིམ་ཕུག་ལྕང་གླིང་མི་ཐང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་འགྲན་བསྡུར་འདི་ནང་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་དེ་ལས་པ་ཀི་སི་ཐན་དང་མཱལ་དིབསི་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན། ཏེ་རྩེད་འགྲན་དང་པ་དེ་བང་ལ་དེཤ་དང་རྒྱ་གར་གྱི་བར་ན་རྩེད་འགྲན་འབད་ཡོདཔ་ད་ཏེ་དེ་ཁར་རྒྱ་གར་གྱི་སྡེ་ཚན་གྱིས་གོལ་གཅིག་བཙུགས་ཏེ་བང་ལ་དེཤ་གི་སྡེ་ཚན་ལས་རྒྱལ་ཡོདཔ་ཨིན། ཏེ་རྩེད་འགྲན་གཉིས་པ་དེ་འབྲུག་དང་པ་ཀི་སི་ཐན་གྱི་བར་ན་ལུ་ད་ལྟོ་རྩེ་བའི་སྒང་ར་ཡོདཔ་ཨིན། ཏེ་བར་མཚམས་མ་ལེན་པའི་ཧེ་མ་པ་ཀི་སི་ཐན་གྱི་སྡེ་ཚན་གྱིས་གོལ་གཉིས་དང་འབྲུག་པའི་སྡེ་ཚན་གྱིས་གོལ་གཅིག་བཙུགས་ཏེ་ཡོདཔ་ཨིན། ཏེ་ནངས་པ་རྩེད་འགྲན་དང་པའི་གི་ནང་ལུ་མཱལ་དིབསི་དང་པ་ཀི་སི་ཐན་གྱི་བར་ན་རྩེད་འགྲན་གཉིས་པའི་ནང་ལུ་བར་ན་དང་ཏེ་རྩེད་འགྲན་གཉིས་པའི་ནང་ལུ་འབད་བ་ཅིན་བལ་པོ་དང་བང་ལ་དེཤ་གི་བར་ན་རྩེ་ནི་ཨིན་མས། ཏེ་འགྲན་བསྡུར་འདི་མཐའ་དཔྱད་དེ་འབད་བ་ཅིན་སྤྱི་ཟླ་འདི་གི་སྤྱི་ཚེས་10ལུ་རྩེ་ནི་ཨིན་མས། རྒྱ་གར་གྱིས་ཉིམ་ལྟ་རྟོག་འབད་ནི་གི་དོན་ལས་རོ་ཀེཊ་ཅིག་ལེགས་ཤོམ་སྦེ་བཏང་ཚུགས་ཏེ་ཡོདཔ་ཨིན། ཏེ་དེ་ཡང་རྒྱལ་ཁབ་འདི་གིས་བཏང་མི་རོ་ཀེཊ་ཅིག་གནམ་ཁ་ལུ་བཏང་སྟེ་ཟླཝ་གུ་ལེགས་ཤོམ་སྦེ་ཆགས་པའི་ཤུལ་ལུ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་ནང་ལུ་ཏེ་རྒྱ་གར་གྱི་གནམ་སྟོང་ལས་སྡེ་གིས་ཉིམ་ལྟ་རྟོག་འབད་ནི་གི་དོན་ལུ་དམིགས་གཏད་བསྐྱེད་མི་འདི་འགོ་དང་པ་ཨིནམ་སྦེ་བཀོད་ནུག། ཚན་རིག་གི་ཅ་ཆས་ཚུ་འབག་སྟེ་ཡོད་མི་རོ་ཀེཊ་ཨ་དི་ཏི་ཡ་L1ཟེར་མི་འདི་ཡང་ད་རིས་ཉིན་མ་ཆུ་ཚོད་11དང་སྐར་མ་50ལུ་ཤྲི་ཧ་རི་ཀོ་ཊ་ལས་བཏང་ཡོདཔ་ཨིན་མས། ཏེ་རོ་ཀེཊ་བཏང་སྟེ་དུས་ཡུན་ཆུ་ཚོད་1དང་སྐར་མ་དག་པ་ཅིག་གི་རྒྱབ་ལས་རྒྱ་གར་གྱི་གནམ་སྟོང་ལས་སྡེ་འདི་གིས་དམིགས་གཏད་འདི་མཐར་འཁྱོལ་ཏེ་ཡོད་ཟེར་གསལ་བསྒྲགས་འབད་ནུག། གནམ་སྟོང་ལས་སྡེ་དང་འཁྲིལཝ་ད་རོ་ཀེཊ་འདི་ཡང་འཛམ་གླིང་ལས་ཉིམ་ཁ་ཐུག་ཀི་ལོ་མི་ཊར་ས་ཡ་ཕྱེད་དང་གཉིས་ཀྱི་ས་ཁར་འགྱོ་འོང་ཟེར་ཨིནམ་ད་དེ་ཡང་ཉིམ་དང་འཛམ་གླིང་གི་བར་ན་ཐག་རིང་ཐུང་ལས་བརྒྱ་ཆ་1དེ་ཅིག་གིས་རྩིས་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་རོ་ཀེཊ་འདི་ཉིམ་འདི་ལེགས་ཤོམ་སྦེ་ར་ལྟ་རྟོག་འབད་ཚུགས་ནི་ཨིནམ་ལས་ཚན་རིག་མཁས་པ་ཚུ་གིས་ཞིབ་འཚོལ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རོ་ཀེཊ་བཏང་མི་འདི་བརྟེན་ཏེ་མི་སྟོང་ཕྲག་ལས་བཅད་དེ་ས་གོ་ནང་འཛོམས་ཏེ་བལྟ་ཡོདཔ་མ་ཚད་རྒྱལ་ཡོངས་ཀྱི་རྒྱང་མཐོང་དང་མི་སྡེ་བརྡ་བརྒྱུད་ཚུ་ནང་ཡང་བརྙན་ཐུང་སྦེ་རྒྱང་བསྒྲགས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་ལས་འགུལ་འདི་ལུ་རུ་པི་ཐེར་འབུམ་གསུམ་དང་ས་ཡ་780གནས་ནི་ཨིནམ་སྦེ་བཀོད་ནུག། གྲུབ་འབྲས་དེ་སྦེ་བཏོན་ཚུགས་མི་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་གནམ་སྟོང་ལས་སྡེ་དང་དེ་ནང་གི་ཚན་རིག་མཁས་པ་ཚུ་ལུ་བཀྲ་ཤིས་བདེ་ལེགས་ཡོད་ཟེར་གསུངས་ནུག། ཉིམ་ལྟ་རྟོག་འབད་ནི་གི་དོན་ལུ་རོ་ཀེཊ་བཏང་མི་རྒྱལ་ཁབ་ཚུ་གི་གྲས་ལས་དང་པ་ར་ཇ་པཱན་ཨིནམ་ད་ཁོང་གིས་སྤྱི་ལོ་1981ལས་རོ་ཀེཊ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། ཏེ་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཀུ་རི་ཁོང་རའི་ཟམ་འདི་རམ་འཇུ་བའི་ཤུལ་པདྨ་དགའ་ཚལ་གདུང་སྨད་རྒེད་འོག་ནང་བྱ་ནག་ཀོང་རྩེད་ཀྱི་ལཱ་འབད་མི་ཚུ་གིས་དུས་ཅི་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ཐེངས་བརྒྱད་པ་འདི་ཐིམ་ཕུག་ལྕང་གླིང་མི་ཐང་ལུ་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། རྒྱ་གར་གྱིས་ཉིམ་གི་སྐོར་ལས་བརྟག་ཞིབ་འབད་ནིའི་དོན་ལས་རོ་ཀེཊ་ཅིག་ལེགས་ཤོམ་སྦེ་བཏང་ཚུགས་ཏེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཤར་ལྷོ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི། དགེ་སློང་ནང་འཛུལ་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི། ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་མནའམ་གཏོང་ལེན་འབད་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་20གཟའ་མིག་དམར་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་འཛུལ་ནི། གོ་གནས་གསར་བསྐོ་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ ལེགས་སྦེ་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་6་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14་དང་སྲུང་སྐྱོབཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་15་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434་དང་ཐད་ཀར་ཨང་4་ཀླད་ཀོར་33་དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེས་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64་དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwanggyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་བརྡར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9་པའི་སྤྱི་ཚེས་1་ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ་ དེ་བཟུམ་སྦེ་ཐིམ་ཕུག་བི་ཨའི་ཨེལ་ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་ལོ་ཀཱལ་ཌེ་རི་པོརོ་ཌག་ཆུ་འབག་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་སྦིས་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་སྐལ་ལྡན་ཀོན་ཝི་ནེནསི་སི་ཊོར། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་གུཌ་ཨེན་ཊར་པ་རའིཛ། བུམ་ཐང་བཱཊ་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་པི་ཌི་ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་དགུ་པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་ཐབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་50%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་25གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་གཟིགས་གནང་མི་ག་ར་ལུ་ཚེ་དབང་ཆུ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་བེང་ག་ལུ་རུ་ལུ་སྦེ་རྒྱལ་ཡོངས་ཁྲིམས་དོན་གཙུག་ལག་སློབ་སྡེ་གི་མཐའ་འཁྱོལ་མཛད་སྒོ་གི་དུས་སྟོན་ནང་དབུ་བཞུགས་གནང་ཡི། གསོ་བའི་བློན་པོ་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་གི་མ་དངུལ་འདི་གྲ་སྒྲིག་ཚུད་དེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་གི་ནང་ན་གཞོན་དང་འབྲེལ་བའི་གི་ལཱ་གཡོག་མེད་པའི་དཀའ་ངལ་སེལ་ནི་གི་དོན་ལུ་འོས་འབབ་ཡོད་པའི་གི་ཐབས་ལམ་ཚུ་འཚོལ་ཏེ་འདུག། ད་སྙན་ཞུ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་བེང་ག་ལུ་རུ་ལུ་སྦེ་རྒྱལ་ཡོངས་ཁྲིམས་དོན་གཙུག་ལག་སློབ་སྡེ་གི་ལོ་ལྟར་མཐའ་འཁོར་མཛད་སྒོ་གི་དུས་སྟོན་ཐེངས་31པའི་ནང་དབུ་བཞུགས་གནང་ཡི། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་རྒྱ་གར་གཞུང་གིས་མགྲོན་བརྡ་ཕུལ་བཞིན་དུ་ཉིནམ་བཞི་གི་རིང་གཟིགས་སྐོར་ནང་ལུ་བྱོན་ཏེ་ཡོདཔ་ཨིན་མས། མི་དབང་རྒྱལ་པོའི་སྲསམོ་མཆོག་གིས་དུས་སྟོན་འདི་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ཡོདཔ་ཨིན་མས། ཏེ་རྒྱ་གར་གྱི་རྒྱལ་ཡོངས་ཁྲིམས་དོན་གཙུག་སྡེ་འདི་གཞུང་གི་ཁྲིམས་དོན་སློབ་གྲྭ་ཅིག་ཨིན་མས། དུས་སྟོན་འདི་ནང་རྒྱ་གར་གྱི་ཁྲིམས་སྤྱོད་བློན་པོ་དང་མངོན་མཐོ་དང་ཆེ་མཐོའི་ཁྲིམས་ཀྱི་འདུན་སའི་དྲང་དཔོན། དེ་ལས་རྒྱ་གར་གྱི་རྒྱབ་མི་ཚོགས་སྡེའི་ཁྲི་འཛིན་དང་ཚོགས་སྡེ་འདི་གི་འཐུས་མི། དེ་བཟུམ་སྦེ་ཀར་ནཱ་ཊ་ཀ་མངའ་སྡེའི་གཞུང་གི་བློན་པོ་དང་འགོ་དཔོན། དེ་ལས་རྒྱ་གར་གྱི་ཁྲིམས་དོན་འཐུས་མི་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལ་པོའི་སྲསམོ་མཆོག་གིས་དུས་སྟོན་འདི་ནང་འཛོམས་མི་སྐུ་མགྲོན་2000དེ་ཅིག་ལུ་གསུང་བཤད་ཅིག་ཡང་གནང་ཡོདཔ་ད་དེའི་སྒང་སྐུ་མགྲོན་གཙོ་བོ་མཆོག་གིས་ཁྲིམས་དོན་དང་འབྲེལ་བའི་ཁྱད་རིག་གི་ལཱ་འབད་མི་ཚུ་གིས་ མི་སྡེ་ནང་ཁག་ཆེ་བའི་འགན་ཁུར་འབག་དོ་ཡོད་མི་དང་གཙུག་སྡེ་འདི་ནང་ལས་མཐར་འཁྱོལ་མི་ཚུ་ལུ་ཁྲིམས་ཀྱི་བརྩི་མཐོང་དང་ཤེས་རབ་དེ་ལས་ཞབས་ཏོག་ཚུ་ཞུ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། His Majesty, my father, the fourth king, believed that as people need good doctors when they are sick, they need justice when they are wronged. To ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་ཨིས་རོ་ཟེར་མི་རྒྱ་གར་གྱི་གནམ་སྟོང་ལས་སྡེ་ལུ་ཅནྡྲ་ཡཱན་3་འདི་ཟླཝ་དགུ་ལུ་ལེགས་ཤོམ་སྦེ་ཆགས་ཚུགས་མི་ལུ་ཡང་བཀྲ་ཤིས་བདེ་ལེགས་ཡོད་ཟེར་གསུངས་གནང་ཡོདཔ་ཨིན་མས། I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. Dhanyavad. བཀྲ་ཤིས་བདེ་ལེགས། ཏེ་རྒྱ་གར་གྱི་རྒྱལ་ཡོངས་ཁྲིམས་དོན་གཙུག་སྡེ་འདི་རྒྱ་གར་ལུ་ཁྲིམས་ཀྱི་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་ཨིནམ་མ་ཚད་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭའི་མཉམ་འབྲེལ་པ་གཙུག་སྡེ་ཅིག་ཡང་ཨིན་མས། ད་རུང་མི་དབང་རྒྱལ་པོའི་སྲསམོ་མཆོག་དང་རྒྱ་གར་གྱི་ཁྲིམས་སྤྱོད་བློན་པོ་གིས་ཁ་ཙ་གཙུག་སྡེ་འདི་གི་དཔེ་མཛོད་ཁང་གསརཔ་འདི་ཡང་སྒོ་འབྱེད་མཛད་གནང་ཡོདཔ་ཨིན་མས། ཏེ་གཟིགས་སྐོར་ལས་རིམ་གྱི་སྐབས་ལུ་མི་དབང་རྒྱལ་པོའི་སྲསམོ་མཆོག་གིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་དང་དྲང་ཁྲིམས་ལྷན་སྡེའི་ངོ་ཚབ་དེ་ལས་རྒྱལ་ཁབ་འདི་ནང་ཁྲིམས་ཀྱི་ཞབས་ཏོག་བྱིན་མི་ལས་སྡེ་ཚུ་དང་གཅིག་ཁར་ཡང་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གསོ་བའི་མཁས་མཆོག་ཚུ་གིས་སླབ་མི་ནང་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་ཁོང་རའི་གི་འཚོ་བ་འདི་སླབ་ནི་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་རང་སྲོག་རང་གིས་བཅད་མི་གི་གྱངས་ཁ་འདི་མཐོ་སུ་ཐོན་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་དགའ་བདེ་གི་ཐོ་བཀོད་དང་འཁྲིལཝ་ད་ཧེ་མ་གི་ལོ་བཞི་ནང་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་མཐོ་སུ་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་ཐིམ་ཕུག་རྒྱལ་ཡོངས་མཚོ་སྟོན་སྨན་ཁང་ནང་ལས་སེམས་ཁམས་མཁས་མཆོག་ཚུ་གིས་ཡང་ཕོ་སྐྱེས་ཚུ་གིས་རང་སྲོག་བཅད་ནི་གི་དཔའ་བཅམ་པའི་གི་སྐབས་ལུ་ཨམ་སྲུ་ཚུ་བ་ལྷགཔ་སྦེ་སེམས་ཐག་བཅདཔ་མས་ཟེར་ཨིན་མས། སྤྱི་ལོ་2021དང་2022ལུ་ཁྲིམས་སྲུང་ལུ་རང་སྲོག་བཅད་མི་གི་གནད་དོན་ཁག་212སྙན་ཞུ་འབད་ས་ལས་རང་སྲོག་བཅད་མི་144འདི་ཕོ་སྐྱེས་ཨིནམ་སྦེ་བཀོད་ནུག། དེ་བཟུམ་སྦེ་སྤྱི་ལོ་2019དང་2021ལུ་ཡང་རང་སྲོག་བཅད་མི་209ཐོན་ས་ལས་140ཕོ་སྐྱེས་ཨིནམ་སྦེ་སྙན་ཞུ་འབད་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨམ་སྲུ་དང་ཕྱདཔ་ད་ཕོ་སྐྱེས་རང་སྲོག་བཅད་མི་གི་གྱངས་ཁ་འདི་ལོག་ལྟབ་ལས་ལྷག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་མཚོ་སྟོན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་ཕོ་སྐྱེས་ཚུ་གིས་དེ་བཟུམ་གྱི་བྱ་ངན་ཚུ་ཁུ་སིམ་སི་སྦེ་འབདཝ་མས་ཟེར་བཤད་ཅི། Women are more forthcoming when it comes to seeking help, whereas men could also be suffering, but the ང་བཅས་ཀྱིས་བལྟཝ་ད་རྒྱབ་སྐྱོར་ལེན་ནི་གི་ཐད་ཁར་ཨམ་སྲུ་ཚུ་དྲག་དོ་བཟུམ་སྦེ་ཚོརཝ་མས། ཏེ་ཕོ་སྐྱེས་ཚུ་ལུ་འབད་བ་ཅིན་ཁོང་ར་སྟབས་མ་བདེཝ་ཐོན་ཏེ་ཡོད་རུང་སེམས་ཀྱིས་ར་སྒྲིང་སྒྲིང་ཡོདཔ་སྦེ་བཟོ་སྡོདཔ་མས། མི་ཚུ་གིས་ཡང་ཁྱོད་ཕོ་སྐྱེས་ཨིན་སྒྲིང་སྒྲིང་སྦེ་སྡོད་དགོ་ཟེར་སླབ་མས། དེ་གིས་སྦེ་རྒྱབ་སྐྱོར་ལེན་ནི་གི་ཚབ་ལ་ལུ་ཅིག་གིས་ཆང་དང་སྨྱོ་རྫས་སྤྱོད་དེ་དུས་ཚོད་ཁར་རྒྱབ་སྐྱོར་མི་ལེན་པས། Just to self-medicate themselves and they may not seek help in time. ཏེ་བི་བི་སི་གི་གནས་ཚུལ་ནང་ལུ་ཡང་ཨམ་སྲུ་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་འཇམ་དོ་ཡོད་པའི་ཁར་རང་སྲོག་བཅད་ནི་གི་དཔའ་བཅམ་མི་གི་ཉེན་ཁ་མང་སུ་ཡོདཔ་ཨིན་མས། ཨིན་རུང་རང་སྲོག་བཅད་མི་གི་ཐད་ཁར་ཕོ་སྐྱེས་ཚུ་ལུ་ཉེན་ཁ་མང་སུ་ཡོདཔ་སྦེ་སྙན་ཞུ་འབད་ནུག། ཏེ་འབྲུག་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་སྟབས་མ་བདེཝ་ཐོན་མི་ཚུ་ལུ་བསླབ་སྟོན་གྱི་ཞབས་ཏོག་བྱིན་མི་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སླབ་མིའི་ནང་ཞབས་ཏོག་ཚུ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་ར་བྱིན་དོ་ཡོད་རུང་ཕོ་སྐྱེས་ཚུ་གིས་རྒྱབ་སྐྱོར་དེ་ཅིག་ར་ལེན་པར་འོང་མི་བཏུབ་པས་ཟེར་ཨིན་མས། So it's mainly, one is economic abuse, and followed by Anila. སྟབས་མ་བདེཝ་གཙོ་བོ་ར་ཏི་རུ་དང་དེ་གི་འོག་ལས་ར་འཚོ་བ་དང་འབྲེལ་བའི་རྩུབ་སྤྱོད་བྱུངམ་ཨིན་མས། ཏེ་མི་ཚུ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨམ་སྲུ་ཚུ་ལུ་རྐྱངམ་ཅིག་རྒྱབ་སྐྱོར་འབདཝ་མས་ཟེར་མི་འདི་ཟེར་བ་ཨིན། ལས་སྡེ་འདི་ཕོ་མོ་གཉིས་ཆ་ར་ལུ་དབྱེ་བ་མེད་པར་རྒྱབ་སྐྱོར་བྱིན་མི་ལས་སྡེ་ཅིག་ཨིན། No gender biasness or gender discrimination when it comes to ReNEWW ལགས། ཏེ་དུས་ཅི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཨམ་སྲུ་147གྱིས་རྒྱབ་སྐྱོར་ལེན་པར་འོང་སྟེ་ཡོད་རུང་ཕོ་སྐྱེས་དྲུག་ལས་བརྒལ་མ་འོངམ་ཨིན་མས། དེ་དང་གཅིག་ཁར་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལགས་ཀྱིས་ཡང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ག་ར་ལུ་རྒྱབ་སྐྱོར་འདྲ་མཉམ་བྱིན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་ག་དེམ་ཅིག་སྦེ་མི་ག་ར་ཨིན་རུང་སེམས་ཁམས་དང་འབྲེལ་བའི་རྒྱབ་སྐྱོར་དགོ་པ་ཅིན་པདྨ་ལྟེ་བ་དང་གཅིག་ཁར་བཅད་ཁྲལ་དགོངས་ཡངས་ཨང་10010དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། དེ་བཟུམ་སྦེ་བསླབ་སྟོན་གྱི་ཞབས་ཏོག་གི་དོན་ལུ་ཡང་རྒྱལ་ཁབ་ནང་འཁོད་ཀྱི་སྨན་ཁང་ག་ར་ནང་ལས་ཐོབ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གི་སྨན་ཁང་ཚུ་ནང་གསོ་བའི་ལཱ་འབད་མི་ཚུ་མ་ལངམ་པའི་དཀའ་ངལ་ཡོད་མི་དང་བསྟུན་སྒེར་གྱི་སྨན་ཁང་དང་ངོས་འཛིན་འབད་དེ་མེད་པའི་སྨན་ཁང་ཚུ་ནང་ལུ་ཞབས་ཏོག་ལེན་པར་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྒེར་གྱི་སྨན་ཁང་ཚུ་ནང་འགྱོ་མི་འདི་ཡང་གསོ་བའི་གི་ཞབས་ཏོག་ཚུ་མགྱོགས་དྲགས་སྦེ་ཐོབ་དོ་ཡོདཔ་མ་ཚད་སྤུས་ཚད་དང་ལྡནམ་སྦེ་བྱིན་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ང་བཅས་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་ལེ་ཤ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་རྒྱལ་ཁབ་ནང་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་དགོཔ་འདུག་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་ལངམ་སྦེ་མེད་མི་དང་དུས་ཡུན་ལེ་ཤ་སྦེ་སྒུག་དགོཔ་ཐོན་མི་ལུ་བརྟེན་མི་ལེ་ཤ་ཅིག་གིས་ར་གསོ་བའི་ཞབས་ཏོག་ཚུ་ལེན་པར་ངོས་འཛིན་འབད་དེ་ཡོད་མི་དང་གཞན་མི་ངོས་འཛིན་འབད་དེ་མེད་མི་སྨན་ཁང་ཚུ་ནང་འགྱོ་དོ་ཡོདཔ་ཨིན་མས། I came from Gelephu for medical checkup to ང་ར་ལཱ་ཁག་སྦེ་གསོ་བའི་ཞབས་ཏོག་ལེན་པར་དགེ་ལེགས་ཕུག་ལས་ཐིམ་ཕུག་ལུ་འོང་ཡི། ཨིན་རུང་དྲུང་འཚོ་དང་ཕྱད་ནི་གི་དུས་སྟབས་འདི་སྤྱི་ཟླ་10པའི་སྤྱི་ཚེས་4གི་ཚེས་ལས་བརྒལ་མ་ཐོབ། དེ་གིས་སྦེ་ནད་ཚུན་ཚོད་སྒུག་ནི་འདི་ལཱ་ཁག་ཡོདཔ་ལས་སྒེར་གྱི་སྨན་ཁང་ནང་འགྱོ་ནི་སྦེ་ཐག་བཅད་ཅི། ནཱ་ལུ་གསོ་བའི་ཞབས་ཏོག་ཚུ་མགྱོགས་དྲགས་སྦེ་བྱིན་དོ་ཡོད་པའི་ཁར་བློ་ཡང་གཏད་ཚུགས་པས། It is very easier, faster and reliable. སྒེར་གྱི་སྨན་ཁང་འདི་ཏི་རུ་སྤྲོད་དགོ་རུང་ཐེངས་པོ་ཅིག་ནང་ར་ཨ་ནི་ཞབས་ཏོག་ཐོབ་ཚུགས་པས་ལགས། ཨ་ནི་འབད་ནི་འདི་བློ་འགྱོད་ག་ནི་ཡང་མེད་པར་ཞབས་ཏོག་ཚུ་ལེགས་ཤོམ་སྦེ་ཐོབ་ཚུགས་པས། ཏེ་ཨ་ནི་བཟུམ་ཅིག་ད་རྒྱལ་ཁབ་ག་ར་ལུ་ཡོད་པ་ཅིན་ཕན་ཐོགས་པས་ཟེར་ཞུ་ནི་ཨིན། हामीलाई लेट हुने रहेछ नि त। གྱལ་ནང་སྒུག་སྡོད་ནི་འདི་ལཱ་ཁག་འདུག། དེ་བཟུམ་སྦེ་ཐེངས་ཐེངས་དྲུང་འཚོ་ཚུ་ཡང་ཕྱད་མི་ཚུགས་པས། དེ་གིས་སྦེ་གཞུང་གིས་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་བ་ཅིན་དང་ཡང་ཅིན་སྨན་ཁང་ཚུ་ནང་ཞབས་ཏོག་དང་ལས་བྱེདཔ་ཚུ་ཡར་སེང་འབད་བ་ཅིན་བཀའ་དྲིན་ཆེ་ནི་མས། अब दोर्खा भयो। གསོ་བའི་ལྷན་ཁག་དང་འཁྲིལཝ་ད་མི་ཚུ་གིས་གསོ་བའི་ཉེན་སྲུང་གི་གནད་དོན་ཚུ་ལུ་བརྟེན་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ནང་ལས་ཞབས་ཏོག་ཚུ་ལེན་ནི་མི་འོང་ཟེར་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་མི་ཚུ་གིས་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ནང་ལས་ཞབས་ཏོག་ཚུ་ལེན་དོ་ཡོདཔ་སྦེ་ལོ་རྒྱུས་ཚུ་དར་ཁྱབ་འགྱོ་བའི་ཤུལ་མ་ལྷན་ཁག་དེ་གིས་ཁྱབ་བསྒྲགས་ཅིག་བཏང་ནུག། This is like basically to do with in regards to the safety. དེ་སྦེ་ཁྱབ་བསྒྲགས་བཏང་མི་འདི་ཡང་མི་མང་འཕྲོད་བསྟེན་དང་འབྲེལ་བའི་ཉེན་སྲུང་གི་དོན་ལུ་ཨིན། ཏེ་ངོས་འཛིན་འབད་དེ་མེད་པའི་སྨན་ཁང་ཚུ་ལས་སྡེ་ག་གིས་ཡང་གདེང་དཔྱད་འབད་དེ་མེདཔ་ལས་ཞབས་ཏོག་བྱིན་མི་ཚུ་གི་ཤེས་ཚད་ཀྱི་ཐད་ཁར་ཉེན་ཁ་སྦོམ་སྦེ་ཡོད། དེ་བཟུམ་སྦེ་ཅ་ཆས་ཚུ་གི་སྤུས་ཚད་དང་ཞབས་ཏོག་ཚུ་གི་ཐད་ཁར་ཡང་དོགས་པ་ཡོད། The services that is being provided by those clinics. ད་རེས་གསོ་བའི་ལྷན་ཁག་གིས་འབྲུག་གསོ་བའི་ཞབས་ཏོག་གི་སྒྲིག་གཞི་ཅིག་ཟིན་བྲིས་བཏབ་པའི་བསྒང་ཡོདཔ་ད་དེ་ནང་གཞུང་དང་སྒེར་གྱི་གསོ་བའི་ཞབས་ཏོག་གཉིས་ཆ་ར་ཡར་དྲག་གཏང་ནི་གི་ལམ་སྟོན་ཚུ་ཚུད་དེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལྷན་ཁག་གི་ཁ་ཐུག་ལས་སྒེར་གྱི་སྨན་ཁང་མང་སུ་ཅིག་ངོས་འཛིན་འབད་ནི་གི་འཆར་གཞི་ཡོད་ཟེར་ཨིནམ་ད་དེ་ཡང་སོ་གི་སྨན་བཅོས་ལུ་གཙོ་རིམ་བཟུང་ནི་སྦེ་ཡོད་ཟེར་བཤད་ཅི། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་སྒེར་གྱི་སྨན་ཁང་ཚུ་གི་དོན་ལས་ལམ་ལུགས་དང་སྒྲིག་གཞི་འདི་ཨིན་ཟེརཝ་ཅིག་ག་ནི་ཡང་མེད་ཟེར་ཨིན་མས། ཨིན་རུང་ལམ་ལུགས་དང་སྒྲིག་གཞི་འདི་བཟོ་ཚར་བའི་ཤུལ་མ་ངོས་འཛིན་འབད་དེ་མེད་པའི་སྒེར་གྱི་སྨན་ཁང་ཚུ་ལྟ་རྟོག་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ད་རེས་ངོས་འཛིན་འབད་དེ་མེད་པའི་སྨན་ཁང་གི་གྱངས་ཁ་འདི་ཐོ་བཀོད་འབད་དེ་མེད་རུང་རྒྱལ་ཁབ་ནང་སྒེར་གྱི་སྨན་ཁང་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་གི་དོན་ལུ་མ་དངུལ་ཐེར་འབུམ་5ཆ་འཇོག་འབད་དེ་ཡོདཔ་ཨིན་མས། གསོ་བའི་ཞབས་ཏོག་ཚུ་ཡང་མཁལ་རྡོག་དང་དོན་ཧིང་གི་གཤག་བཅོས་འབད་ནི་དེ་ལས་ཀེན་སར་དང་ཀེན་སར་གྱི་ནད་གཞི་ཚུ་སྨན་བཅོས་འབད་ནི་ཚུ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་འོང་ཟེར་ཨིནམ་ད་གསོ་བའི་གི་ཞབས་ཏོག་གི་དོན་ལུ་མ་དངུལ་ཚུ་ཡང་རྒྱལ་སྤྱི་གི་གྲོགས་རམ་འབད་མི་གི་ལས་སྡེ་ཚུ་ནང་ལས་རྒྱབ་སྐྱོར་ཐོབ་སྟེ་ཡོདཔ་ཨིན་མས། ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་དེ་བྱིན་ནི་འགོ་བཙུགས་པའི་སྒང་ལས་ནདཔ་ཚུ་སྨན་བཅོས་འབད་བར་ཕྱི་ཁ་ལས་ཕར་བཏང་དགོཔ་མི་ཐོན་ནི་ཨིན་མས། དེ་བཟུམ་སྦེ་ད་རེས་ལྷན་ཁག་གིས་ནདཔ་ཚུ་ཕྱི་ཁར་སྨན་བཅོས་འབད་བར་བཏངམ་ད་ལོ་རེ་ནང་དངུལ་ཀྲམ་ཐེར་འབུམ་རེ་གི་རྩིས་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་འབད་བ་ཅིན་ཕྱིའི་རྒྱལ་ཁབ་ནང་སྨན་བཅོས་འབད་བར་བཏང་མི་ཚུ་ཡང་མང་ཤོས་ཅིག་མཁལ་རྡོག་གི་ནདཔ་དང་དེ་གི་འོག་ལས་ར་ཀེན་སར་དང་དོན་ཧིང་གི་ནད་གཞི་ཡོད་མི་ནདཔ་ཚུ་བཏང་དོ་ཡོདཔ་སྦེ་བཤད་ཅི། ཏེ་ནད་ཡམས་ཀྱི་སྐབས་ལུ་ང་བཅས་སྟབས་མ་བདེཝ་སྦོམ་སྦེ་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་རོགས་ཀྱིས་མར་ལས་ང་བཅས་མི་ལེན། ནདཔ་མི་ལེན། འོང་ནི་མེད་ཟེར་བའི་སྒང་ལས་ང་བཅས་ར་ནཱ་ནདཔ་བཅོ་ཁ་རྐྱབ་གེ་ཟེར་བཅོ་ཁ་རྐྱབ་མ་ཚུགས། མཁས་མཆོག་མེད། མར་བཏང་གེ་ཟེར་རོགས་ཀྱིས་མར་ལས་ལེན་མ་བཏུབ་པས། དོ་རུང་བློན་པོ་གིས་འབད་བ་ཅིན་རྒྱལ་ཁབ་ནང་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་ཡར་དྲག་བཏང་ནི་དང་དོན་ཧིང་དང་མཁལ་རྡོག་གི་གཤག་བཅོས་འབད་ནི་དེ་ལས་ཀེན་སར་གྱི་སྨན་བཅོས་ཚུ་འབད་ནི་ནང་སྦྱོང་བརྡར་བྱིན་ནི་གི་དོན་ལུ་ཕྱི་ཁ་ལས་མཁས་མཆོག་ཚུ་འབོ་འོང་ཟེར་ཨིན་མས། མར་ལས་རཱཇ་བིདི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེ་རེན་འབད་དེ་ལོ་ནང་ལུ་ཁོང་གིས་ཁྲེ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 ་སྦེ་ར་ནཱ་འོང་། ང་བཅས་ཀྱིས་ཨོ་པ་རེ་ཤཱན་འདི་འབད་དེ་ཨོ་པ་རེ་ཤཱན་འབདཝ་ད་ལུ་ང་བཅས་ནང་གི་འབྲུག་པའི་གི་མི་ངོམ་འབྲུག་པའི་གི་ཌོག་ཊར་འདི་ཚུ་ལུ་སྦྱོང་བརྡར་འདི་ནཱ་སྦེ་ར་ཧེནཌས་ཨོན་ཟེར་སླབ་མས་ལགས་ཨིང་ལིཤ་ནང་འབད། ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡར་ཀོན་ཊི་ནིའུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པྲོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ཞབས་ཏོག་ག་ར་ཐོབ་ཚུགས་པའི་གསོ་བའི་ཞབས་ཏོག་བྱིན་ནི་འདི་ལོ་ལྔ་གི་འཆར་གཞི་གི་གྲངས་སུ་མེན་ཟེར་ཨིན་མས། དེ་བཟུམ་སྦེ་སྨན་ཁང་འདི་གིས་གསོ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་ནམ་གྲ་སྒྲིག་ཚུད་འོང་ག་གི་ཐད་ཁར་ཏན་ཏན་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་2པའི་ནང་རྒྱལ་ཡོངས་ཚོགས་ཐེངས་སྨན་ཁང་གིས་རྒྱལ་ཁབ་ནང་འགོ་དང་པ་ཀོག་ལི་ཡར་ཨིམ་པ་ལཱནཊ་ཟེར་རྣམ་ཅོ་མ་དགོ་མི་ཚུ་གཤག་བཅོས་འབད་དེ་རྣམ་ཅོ་དགོ་ཚུགས་པའི་འཕྲུལ་ཆས་བཙུགས་ནི་གི་གཤག་བཅོས་འགོ་འདྲེན་འཐབ་སྟེ་ཡོདཔ་ཨིན། དེ་སྒང་མི་གསུམ་ལུ་གཤག་བཅོས་འབད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་གཤག་བཅོས་འབད་བའི་གི་ཤུལ་ཁོང་གི་གནས་སྟངས་ཚུ་ཡར་དྲག་སོང་ཡི་ཟེར་བཤད་ཅི། ཨིན་རུང་ཁོང་ཆ་ཁྱབ་མི་འཛོམས་ས་ལས་ཕར་འགྱོཝ་ད་ལཱ་ཁག་བཏངམ་མས་ཟེར་ཨིནམ་ད་དེ་ནང་ལུ་འཕྲུལ་ཆས་དེ་གིས་སྐྱེ་བོ་ཡོད་ཚད་ཅིག་བཟུང་དོ་ཡོདཔ་ལས་མས། དེ་སྒང་གཤག་བཅོས་འབད་མི་ནདཔ་གསུམ་གྱི་གྲས་ལས་གཅིག་སྤུ་ན་ཁ་སྟོད་པའི་ས་ལས་ཨ་ལུ་དྲུག་གི་ཨའི་ཨིན་མི་ཀུན་བཟང་ལྷམོ་ཨིན་མས། མོ་གིས་སླབ་མི་ནང་གཞེས་ཧིང་མོ་ར་རྣམ་ཅོ་མ་དགོ་ཐལ་བའི་ཤུལ་ཕར་ཚུར་འབྲེལ་བ་འཐབ་ནི་ནང་ལཱ་ཁག་བཏང་དོ་ཡོད་ཟེར་ཨིན་མས། ཏེ་ཀུན་བཟང་མོ་ར་སྤུ་ན་ཁ་འཕྲིན་ལས་སྒང་ལུ་ཞོ་བཟོ་ནིའི་འཕྲུལ་ཁང་བཙུགས་ཏེ་སྡོདཔ་ཨིན་མས། རྣམ་ཅོ་མ་དགོ་པར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག་ག་ཅི་འོང་དོ་ག་ནི་དུས་ཤིག་ད་ཏེ་རྩ་དང་སྤུ་ལས་ཧ་མི་གོ་ལགས། མིག་ཏོ་མ་མཐོངམ་བཟུམ་སྦེ་ར་རློན་གོ་རྩ་འགེངས་ག་ཅི་མ་ཤེསཔ་བཟུམ་སྦེ་ར་སྡོད་ལགས། ཏེ་བློ་ཅིག་སླབ་སྟེ་འབད་རུང་ཡང་སྒྲ་འདི་ཚུ་མ་པ་ལས་བདའ་མི་ཚུགས་པས་ལགས། ཏེ་ཚོང་ཅིག་རྐྱབ་སྡོད་དེ་འབད་རུང་ཡང་ཏེ་ང་ར་རྒྱབ་སྒོ་རག་རོག་རེ་འབད་དེ་ཏེ་ཕར་ང་ཏེ་ང་ལས་ལུ་ཀཱས་ཊ་མར་ཨ་ནི་ཚོང་ཉོ་མི་འདི་ཚུ་ལོག་བྱོན་དོ་བྱོནམ་མས། ཏེ་ད་ད་རེས་བཟུམ་ཅིག་གི་དུས་ཚོད་ནང་ལུ་འདི་ད་ང་གིས་མི་ག་བཟུམ་ཅིག་དང་མཉམ་འདི་འབྲེལ་བ་འཐབ་སྟེ་འབད་རུང་ཡང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། མོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁས་མཆོག་ཚུ་གིས་ཟླཝ་རེ་ནང་གོམས་འདྲིས་སྦྱོང་བརྡར་ཚར་གཉིས་རེ་བྱིན་དོ་ཡོད་མི་ནང་གྲལ་ཁར་གཏོགས་དོ་ཟེར་ཨིནམ་ད་དེ་གིས་མོ་ལུ་མི་ཚུ་དང་འབྲེལ་བ་འཐབ་ནི་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། ཀོག་ལི་ཡར་ཨིམ་པ་ལཱནཊ་འདི་འབད་ཏེ་སུའིཆ་ཨོན་འབད་སུའིཆ་ཨོན་འབད་བའི་གི་ཉིནམ་ནང་ལུ་ཏེ་ང་གིས་ཆུ་འདི་ཚུ་ཅོག་རོ་ཟེར་འོང་ས་གོ་ཡི་ལགས། དེ་ལས་མི་འདི་ཚུ་གི་སྐད་དེ་ལས་ཕྱི་ཁ་ལས་ཕར་འགྱོཝ་ད་ལུ་དེ་ལས་ཨ་ནི་ག་རི་འདི་ཚུ་གི་སྐད་ག་ར་གོ་ཡི་ལགས། ཅི་ཅུ་འདི་ཚུ་གི་སྐད་འདི་ཚུ་གོ་ཡི། ཏེ་ཨ་ནི་གོ་སྟེ་དེ་ལས་ཏེ་ནངས་པ་ལས་ཨ་ཙི་དྲགཔ་ཨ་ཙི་དྲགཔ་སྦེ་ཚིག་འདི་ཚུ་ཨ་ཙི་ཨ་ཙི་གོཝ་མས་པ་ལགས། དེ་བཟུམ་སྦེ་གཤག་བཅོས་འབད་ཡོད་མི་ཅིག་ཀྲོང་གསར་ལས་སྐྱེས་ལོ་21ལང་མི་ཡེ་ཤེས་ཚེ་རིང་ཨིནམ་ད་ཁོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་མི་ཚེའི་གནས་སྟངས་ཡར་དྲག་འགྱོ་སྟེ་ཡོད་ཟེར་ཨིན་མས། ཧེ་མ་ག་དེ་སྦེ་འགྱོ་ཡི་ཟེར་བ་ཅིན་རྣམ་ཅོ་མ་གོ་འགྱོ་སྦེ་དེ་ལས་ག་ཏེ་འགྱོ་རུང་དེ་ལས་ག་ཅི་འགྱོ་རུང་བམ་བིང་ཆ་ཆ་རོགས་དགོ། དེ་ལས་རོགས་ཀྱི་རྒྱབ་ཁ་ལས་ལོག་སླབ་དོ་དེ་ལས་ལཱ་ཁག་བཏང་ཡི། ད་ལྟོ་ཨ་ནེམ་ཅིག་ཨོ་པ་རེ་ཤཱན་རྐྱབ་སྦེ་དེ་ལས་ཨ་ནི་ལས་འདི་རང་ག་ཏེ་འགྱོ་རུང་ང་ར་གཅིག་ར་འགྱོ་ཚུགས་པས་ཟེར་ནི་སྦེ་ཨིན་ན། དེ་ལས་ཐ་ན་ཆ་རོགས་གཅིག་ཁར་ལོག་སླབ་རུང་བམ་བིང་ཆ་ལུ་རྒྱུ་ཅན་ཅིག་བཏང་རུང་ཨ་ཙི་ག་ར་སྟབས་བདེ་ཏོག་ཏོ་སྦེ་དགོ་མས་ཟེར་ཞུ་ནི་སྦེ་ཨིན་ལགས། དྲུང་འཚོ་ཚུ་དང་འཁྲིལ་བ་ཅིན་ནདཔ་ཚུ་ལུ་གོམས་འདྲིས་སྦྱོང་བརྡར་བྱིན་དགོ་མི་དེ་ཡང་སྐད་མ་འདྲཝ་ཚུ་ལུ་ལང་ཤོར་ཚུད་བཅུག་ནིའི་དོན་ལས་ཨིན་ཟེར་བཤད་ཅི། ད་གཤག་བཅོས་འབད་ཞིནམ་ཟླཝ་གཅིག་གི་ནང་འཁོད་ལུ་ང་བཅས་ཀྱིས་ཚར་གཅིག་ད་དེ་ལས་ཟླཝ་གཉིས་གསུམ་ཚུ་བར་ན་ཚར་རེ་དོ་རུང་ནདཔ་ང་བཅས་ནཱ་ལུ་འབོ་ཞིནམ་སྦེ་ཏེ་ང་བཅས་ཀྱིས་ཨ་ནི་སྦྱོང་བརྡར་འདི་བྱིན། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་རྟག་ཧ་ལུ་ང་བཅས་རའི་གི་རྣམ་ཅོ་ཨ་རྟག་ཧ་ལུ་གི་རྣམ་ཅོ་ནང་ལས་གོ་མི་གི་སྒྲ་འདི་དང་ཏེ་ཀོག་ལི་ཡར་ཨིམ་པ་ལཱནཊ་བཙུགས་ཞིནམ་ལས་སྦེ་གཤག་བཅོས་འབད་ཞིནམ་ལས་ཏེ་ཀོག་ལི་ཡར་ཨིམ་པ་ལཱནཊ་ལས་འོང་མི་གི་སྒྲ་འདི་ཅོག་མི་འཐད་ལགས། ཨ་ནི་འབད་ནི་འདི་གིས་སྦྱོང་བརྡར་བྱིན་དགོ་མི་འདི་ཨ་ནི་ལགས། ཀོག་ལི་ཡར་ཨིམ་པི་ལེནཊ་ནང་ལས་གོ་མི་གི་སྒྲ་འདི་ང་བཅས་ཨ་རྟག་ཧ་ལུ་བློ་སྦེ་ལེགས་ཤོམ་སྦེ་གོ་ནི་གི་དོན་ལུ་སྦྱོང་བརྡར་འདི་བྱིན་དགོ་མི་གི་རྒྱུ་མཚན་ངོ་མ་འདི་ར་འདི་ཨིན་ལགས། ད་ཨ་ནི་ཨིམ་པི་ལེནཊ་གི་ནང་ལས་གོ་མི་གི་ཚིག་འདི་ང་བཅས་ཀྱི་ནེ་ཅུ་རལ་ད་རང་བཞིན་གྱི་སྐད་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ཨ་ནི་ནདཔ་འདི་གིས་སྦྱང་བ་ཤུགས་ཆེ་དགོ་པས། ཁོ་ང་བཅས་རྣམ་ཅོ་གིས་ཨ་ནི་ཨིམ་པི་ལེནཊ་འདི་གི་ཐོག་ལས་སྦེ་ཧ་གོ་ནི་གི་དོན་ལུ་སྦྱང་བ་ཤུགས་ཆེ་ནི་གི་ཨ་ནི་ཡང་གཅིག་ཁར་གཅིག་ཁར་འབད་ཡི་ར་བྱུང་ལགས། ཨ་ནི་འབད་ཡི་འགྱོ་བའི་ཤུལ་ལུ་ཏེ་ང་བཅས་རབ་བྱུང་པ་ཅིན་ཨ་ནི་ཀོག་ལི་ཡར་ཨིམ་པི་ལེནཊ་བཙུགས་མི་ནདཔ་འདི་གིས་ཧབ་ཏ་གཅིག་ནང་ལུ་ཉུང་མཐའ་སེ་ཤཱན་གཉིས་གཉིས་དེ་རེ་འབད་ཚུགས་པ་ཅིན་ལེགས་ཤོམ་ཨིན་མས་ལགས། ཨ་ནི་སྦྱང་བ་འདི་ང་བཅས་ཀྱི་ཐེ་ར་པི་འདི། འདི་མ་ཚུགས་པའི་སྒོ་ལས་ང་བཅས་ནཱ་ལུ་འདི་ད་ང་བཅས་ཨ་ནི་སྦེ་ནཱ་ལས་ང་བཅས་ཞབས་ཏོག་སྤྲོད་མི་མི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། མ་གཞི་དེ་སྦེ་རྣམ་ཅོ་གོ་ཚུགས་པའི་འཕྲུལ་ཆས་བཙུགས་མི་དེ་གིས་ནདཔ་ཚུ་གི་མི་ཚེ་ནང་འགྱུར་བ་སྦོམ་བཟོ་ནི་ཨིན་རུང་འཕྲུལ་ཆས་དེ་གི་གོང་ཚད་ཐོག་ལས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་དེ་ཡུན་བརྟན་སྦེ་ག་དེ་སྦེ་བྱིན་ཚུགས་ག་ཟེར་བའི་ཚ་གྱང་ཡོདཔ་ཨིན་མས། ཏེ་རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་ལུ་དངུལ་ཀྲམ་འབུམ་བརྒྱད་དེ་ཅིག་གནས་དོ་ཡོདཔ་ཨིན་མས། གདོང་ལེན་འདི་གཙོ་བོ་ད་ར་ད་ང་བཅས་ར་གི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ད་ཀོག་ལི་ཡར་ཨིམ་པི་ལེནཊ་འདི་ནང་ལུ་འགྲོ་སོང་གནམ་མེད་ས་མེད་འགྱོཝ་མས་ལགས། ད་ཀོག་ལི་ཡར་ཨིམ་པི་ལེནཊ་གཅིག་ལུ་ར་ཡོདཔ་ཅིག་ཏི་རུ་འབུམ་བརྒྱད་ལང་མི་ལང་ཅིག་འགྲོ་སོང་གཏང་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་ཞབས་ཏོག་འདི་ནཱ་ལས་ཕར་ཨ་རྟག་ཧ་ལུ་ཨ་རྟག་ར་དེ་སྦེ་ཕུལ་དགོ་པ་ཅིན་ཏེ་ང་བཅས་ལུ་མ་དངུལ་གྱི་རྒྱབ་སྐྱོར་འདི་དགོ་ར་དགོ་པས་ལགས་གཞུང་ལས། སྤྱི་ཟླ་11པའི་ནང་འགོ་འདྲེན་འཐབ་ནི་ཨིན་མི་གཤག་བཅོས་གོ་རིམ་གཉིས་པའི་སྐབས་ཨ་ལུ་དག་པ་ཅིག་གཤག་བཅོས་འབད་ནི་སྦེ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་མ་དངུལ་ལངམ་སྦེ་ཡོད་པ་ཅིན་ཞབས་ཏོག་འདི་མི་རྒན་ཤོས་ཚུ་ལུ་ཡང་བྱིན་ནིའི་མནོ་བསམ་ཡོད་ཟེར་ཨིན་མས། སྨན་ཁང་གིས་ལོ་ལྔའི་འཆར་གཞི་12པའི་ནང་ཞབས་ཏོག་འདི་གི་དོན་ལུ་དངུལ་ཀྲམ་ས་ཡ་21བཞག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་དྲང་དཔོན་གཉིས་དགོངས་ཕོགས་བཏང་བའི་ཤུལ་མ་རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་ཡང་ཞིབ་དཔྱད་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་ཧེ་མ་གི་ཟླཝ་དགུ་བཙུགས་ཁམས་ཅིག་ཁར་ལུ་དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་གཉིས་སྨྱོ་རྫས་ནག་ཚོང་དང་འབྲེལ་བའི་གི་གནད་དོན་ནང་ལུ་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་ཏེ་སྦེ་དགོངས་ཕོགས་བཏང་ཡོདཔ་ཨིན། ད་རུང་གནད་དོན་འདི་ནང་ལུ་རྩོད་དཔོན་ཡོངས་ཁྱབ་དང་ཀུན་གསལ་གསར་ཤོག་གི་རྩོམ་སྒྲིག་འགོ་དཔོན་ཡང་འབྲེལ་བ་ཡོད་པའི་གི་དོགས་པ་ཡོདཔ་ཨིན་མས། དྲང་ཁྲིམས་ལྷན་སྡེ་གིས་དྲང་དཔོན་གཉིས་དགོངས་ཕོགས་བཏང་བའི་ཤུལ་བློན་ཆེན་ཡིག་ཚང་གིས་རྩོད་དཔོན་ཡོངས་ཁྱབ་ལུ་གནད་དོན་འདི་གི་སྐོར་ལས་སྙན་ཞུ་ཅིག་དགོ་པའི་ཞུ་བ་འབད་ནུག། དེ་ལུ་རྩོད་དཔོན་ཡོངས་ཁྱབ་ཀྱིས་བློན་ཆེན་ཡིག་ཚང་ལུ་ཞུ་བ་ཕུལ་བའི་ཤུལ་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནི་སྦེ་ཞུ་ཡིག་ཕུལ་ཡོདཔ་ཨིན་མས། ཨིན་རུང་བློན་ཆེན་ཡིག་ཚང་གིས་ཞུ་ཡིག་དེ་ངོས་ལེན་མ་འབད་བར་ཡོདཔ་མ་ཚད་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཅའ་ཁྲིམས་2015ཅན་མ་དང་འཁྲིལ་སྙན་སེང་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ནུག། དེ་འབདཝ་ལས་ད་ལས་ཕར་རྩོད་དཔོན་ཡོངས་ཁྱབ་ཀྱིས་གནད་དོན་འདི་ག་དེ་སྦེ་འབད་ནི་ཨིན་ན་ཚོགས་ཆུང་འདི་གིས་གྲོས་ཐག་བཅད་མི་ལུ་རག་ལས་འོང་ཟེར་ཨིནམ་ད་ཚོགས་ཆུང་གི་གྲོས་ཐག་འདི་ཡང་མགྱོགས་སུ་ཅིག་སྦེ་ར་ཐག་བཅད་འོང་ཟེར་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་འདི་ག་དེམ་ཅིག་སྦེ་ཁོ་རའི་ཀུན་སྤྱོད་རྣམ་གཞག་ལས་འགལ་བའི་ལཱ་འབད་ནི་དང་ཤེས་ཅི་མཐོང་ཅི་ར་ཁྲིམས་འགལ་གྱི་ལཱ་འབད་དེ་ཡོད་པ་ཅིན་དགོངས་ཞུ་བཏང་ནི་དང་གཡོག་ནང་ལས་བཏོན་བཏང་འོང་ཟེར་བཀོད་དེ་ཡོདཔ་ཨིན་མས། ད་རུང་བློན་ཆེན་ཡིག་ཚང་གིས་སླབ་མི་ནང་ཚོགས་ཆུང་འདི་རང་དབང་གི་ཚོགས་ཆུང་ཅིག་ཨིནམ་ལས་སྙན་སེང་འབད་བའི་སྐབས་ཐོ་ཕོག་མི་བཅུག་ནིའི་དོན་ལུ་འཐུས་མི་ག་ཨིན་ན་འདི་མི་སླབ་ཟེར་ཨིན་མས། དེ་བཟུམ་སྦེ་ཚོགས་ཆུང་འདི་གིས་གནད་དོན་ཚུ་ཐག་མ་བཅད་ཚུན་ཚོད་གསལ་བསྒྲགས་མ་འབད་བར་བཞག་འོང་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཀུ་རི་གོང་རི་ཟམ་རམ་འགྱོ་མི་འདི་ཟླཝ་གཉིས་ཀྱི་ནང་འཁོད་ལུ་རྐྱབ་ནི་ཨིནམ་ལས་མགྱོགས་པ་ར་ས་གནས་འདི་ནང་རྒྱུན་འགྲུལ་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ཏེ་གནད་དོན་འདི་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན། ཟམ་འདི་ཡང་ཚར་གཉིས་རམ་འགྱོ་ཡོདཔ་ད་དེ་ཡང་འགོ་དང་པ་ར་སྤྱི་ཟླ་ལྔ་པའི་གི་སྤྱི་ཚེས་23ལུ་སྣུམ་འཁོར་ཊི་པར་གཅིག་དང་གཅིག་ཁར་རམ་འགྱོ་ཡོདཔ་ཨིན། དེ་ལས་ཟམ་འདི་ལོག་སྟེ་རྐྱབ་སྟེ་སྦེ་བདུན་ཕྲག་གཉིས་ཀྱི་རྒྱབ་ལས་སྤྱི་ཟླ་དྲུག་པའི་ནང་ལུ་ད་རུང་ར་རམ་ཡར་སོཔ་ཨིན་མས། ཟམ་འདི་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། ཏེ་ད་ལྟ་བ་འདི་ཧེ་མ་གི་ཟམ་བཟུམ་ར་ཨིན། དེ་འབདཝ་ད་ལུ་ལྕགས་ཀྱི་ཧམ་པ་མ་འདྲཝ། ལགས། སྤུས་ཚད་མ་འདྲཝ། ད་ལྗིད་ཚད་འདི་ཧ་ལམ་ཊཱན་50ལས་མ་ཉུངམ་ཅིག་ཏེ་ང་བཅས་ཀྱིས་ཟམ་འདི་ཚུ་ག་ར་ངོས་འཛིན་འབད་ཚར་ཡི། ད་རིས་ང་བཅས་ཀྱིས་བཏུབ་པས་ཡོད། ག་ཅི་ཡོད། ལགས། ད་ཨོར་ཌར་སལ་བ་ཨིན་པས། ང་བཅས་ག་ར་ཡང་ཉོ་ནི་གི་ཡིག་ཆ་འདི་ཚུ་ག་ར་རེ་ཌི་བཟོ་ཚར་ཡི། ད་ནཱ་ལས་ཕར་ཁེ་ཤོག་འདི་ཚུ་སླབ་ཨིན་པས། ཟླཝ་གཉིས་ནང་ལུ་འདི་རྐྱབ་ཚར་འོང་ཟེར། ཐིམ་ཕུག་ལུ་ཡོད་པའི་འབྲུག་སྒྲོལ་མའི་ཡིག་ཚང་ནང་ཕྱི་རྒྱལ་ལས་ལག་རྟགས་རེ་འོང་མི་ཚུ་ཡོད་པ་ཅིན་ལག་རྟགས་ཚུ་ལག་པར་ཐོབ་ཚུགས་ཚུགས་དུས་ཚོད་མང་སུ་ཅིག་འགོར་དོ་ཡོདཔ་ཨིན་མས། ཏེ་འབྲུག་ཌེམ་གྱི་ཡིག་ཚང་ནང་ལས་ལག་རྟགས་ཚུ་ཐོབ་ནི་གི་དོན་ལུ་དུས་ཡུན་རིང་སུ་འགོར་དོ་ཡོད་མི་ལུ་མི་ཚུ་དབུགས་སྐམ་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་དེ་གིས་ལག་རྟགས་སྤྲོད་ལེན་ཚུ་འབད་ནི་ཚུ་མགུ་འཐོམ་སི་སི་ཡོདཔ་མ་ཚད་དུས་ཚོད་ཡང་ལེ་ཤ་འགོརཝ་མས་ཟེར་བཤད་ཅི། ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS་དེ་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་ཟད་འགྲོ་མར་ཕབ་འབད་ནི་དང་ཚོང་འབྲེལ་ཚུ་ཐོགས་ཆགས་མེད་པར་ཐོབ་ཚུགས་ནིའི་དོན་ལུ་འགོ་བཙུགས་ཡོདཔ་ཨིན། ཏེ་ད་རེས་ལམ་ལུགས་གསརཔ་དེ་ས་མཚམས་དག་སྟེ་ཚོང་འབྲེལ་གྱི་ལཱ་ཚུ་ཡར་དྲག་གཏང་ནིའི་དོན་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་བརྒྱད་ཀྱི་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ཕྱི་རྒྱལ་ལས་ལག་རྟགས་ལྷོད་དེ་འབྲུག་ཌེམ་གྱི་ཞབས་ཏོག་ལེན་དགོཔ་ཐོན་མི་ཚུ་ཁོང་རའི་ལག་རྟགས་ཚུ་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་མི་ལུ་སེམས་མ་དགའ་བར་འདུག། མི་ཚུ་གིས་ཉོགས་བཤད་གཙོ་བོ་ར་ཕྱི་རྒྱལ་ལས་འབྲུག་ཌེམ་ཡིག་ཚང་ལུ་བསྐྱལ་མི་ལག་རྟགས་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ལུ་བཤད་མི་ནང་ECMS་གི་ལམ་ལུགས་གསརཔ་དེ་འགོ་བཙུགས་ཞིནམ་ལས་ཚུར་ལག་རྟགས་ཚུ་དུས་ཚོད་ཁར་ཐོབ་མ་ཚུགས་པའི་ཁར་ECMS་གི་ལམ་ལུགས་གསརཔ་དེ་ར་མགུ་འཐོམ་སི་སི་འདུག་ཟེར་ཨིན་མས། ཏེ་ECMS་གི་ཐོག་ལས་སྦེ་ལག་རྟགས་ལས་ལེན་དགོ་པ་ཅིན་ཁྲལ་བཏབ་ནི་གི་ཨང་གྲངས་ཡང་དགོཔ་ལས་ཁྲལ་ཨང་མེད་མི་མི་ངོམ་ཚུ་ལག་རྟགས་ཚུ་ད་ལྟོ་ཐོབ་མ་ཚུགས་པར་ཡོད་ཟེར་བཤད་ཅི། འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་དེ་སྦེ་སྟབས་མ་བདེཝ་ཐོན་མི་ཚུ་ཁོང་གིས་ཧ་གོ་ཡི་ཟེར་ཨིན་མས། ལས་ཁུངས་དེ་གིས་བཀོད་མི་ནང་ECMS་གི་ལམ་ལུགས་དེ་ད་ལྟོ་གསརཔ་ཚར་གཅིག་འབདཝ་ལས་ལམ་ལུགས་དེ་ལུ་གོམས་འདྲིས་ཚུད་ཚུད་དུས་ཚོད་འགོར་འོང་ཟེར་བཤད་ཅི། དེ་ལས་ཁྲལ་བཏབ་མི་གི་ཨང་གྲངས་མེད་མི་ཚུ་གི་དོན་ལུ་ལས་ཁུངས་ཀྱིས་བཀོད་མི་ནང་ཁོང་རའི་ལག་རྟགས་ཚུ་ངོ་སྤྲོད་ལག་ཁྱེར་གྱི་ཨང་ལག་ལེན་འཐབ་སྟེ་ལེན་ཚུགས་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ཁྲལ་བཏབ་མི་སྦེ་ཐོ་བཀོད་འབད་འབདཝ་མེད་པའི་བདེན་ཁུངས་སྟོན་དགོཔ་སྦེ་ཨིན་མས། དེ་དང་གཅིག་ཁར་འབྲུག་ཌེམ་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་མ་གཞི་ལམ་ལུགས་དེ་དམིགས་གཏད་ལེགས་ཤོམ་བསྐྱེད་དེ་བཙུགས་ཡོད་རུང་རྒྱལ་སྤྱིའི་ལག་རྟགས་ཚུ་སྤྲོད་ནི་ནང་དུས་ཚོད་མང་སུ་འགོརཝ་མས་ཟེར་ཨིན་མས། ཧེ་མ་འབད་བ་ཅིན་འབྲུག་ཌེམ་ཡིག་ཚང་གིས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་16་དེ་རེ་སྤྲོད་དོ་ཡོད་རུང་ད་རེས་ECMS་གི་ལམ་ལུགས་འགོ་བཙུགས་ཞིནམ་ལས་ཉིནམ་རེ་ནང་རྒྱལ་སྤྱིའི་ལག་རྟགས་གསུམ་བཞི་ལས་བརྒལ་སྤྲོད་མི་ཚུགས་དོ་ཡོདཔ་ཨིན་མས། ཅ་དམ་ལས་ཁུངས་ཀྱིས་བཀོད་མི་ནང་ད་རེས་སྟབས་མ་བདེཝ་ཐོན་མི་དེ་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིནམ་ལས་མི་ཚུ་གིས་འདྲོག་དགོ་པའི་ལམ་ལུགས་གསརཔ་དེ་ལུ་གོམས་འདྲིས་ཚུད་འོང་ཟེར་བཤད་ཅི། ཨིན་རུང་ལག་རྟགས་ཚུ་དུས་ཚོད་ཁར་མགྱོགས་པ་སྦེ་དགོ་མི་མི་ངོམ་ཚུ་ཚ་གྱང་ལང་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་དང་མི་སེར་གྱི་ན་གཞོན་ཚུ་ལུ་ལཱ་གཡོག་མེད་པའི་དཀའ་ངལ་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ཨིན། ཨིན་རུང་འཕྲལ་ཁམས་ཅིག་ཁར་ལུ་ལཱ་གཡོག་གི་འགོ་དཔོན་ཅིག་གིས་ཞིབ་འཚོལ་ཅིག་འབད་མི་ནང་ན་གཞོན་དང་འབྲེལ་བའི་ལཱ་གཡོག་མེད་པའི་དཀའ་ངལ་སེལ་ནིའི་དོན་ལུ་འོས་འབབ་ཡོད་པའི་གི་ཐབས་ལམ་ཚུ་བཀོད་དེ་འདུག། དེ་ཡང་ཁོ་གིས་འབད་བ་ཅིན་ད་རེས་ནངས་པ་ལཱ་གཡོག་གི་གོ་སྐབས་དང་བསྟུན་སློབ་གྲྭ་ཚུ་གིས་ཡང་ཤེས་ཡོན་གྱི་ལས་རིམ་ཚུ་བསྒྱུར་བཅོས་འབད་དགོཔ་ཁག་ཆེ་ཟེར་ཨིན་མས། ཕུར་པ་བསོད་ནམས་ཝའི་པ་འདི་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ནང་ལཱ་གཡོག་གི་འགོ་དཔོན་ཅིག་ཨིནམ་ད་ཁོ་གིས་ཞིབ་འཚོལ་ཚུ་ཡང་ལོ་ལྔའི་འཆར་གཞི་10པ་དང་11་དེ་ལས་12པ་ཚུ་གུ་གཞི་བཞག་སྟེ་འགོ་འདྲེན་འཐབ་ནུག། ཏེ་ཁོ་གིས་ཞིབ་འཚོལ་དང་འཁྲིལཝ་ད་ལཱ་གཡོག་མེད་པའི་དཀའ་ངལ་འདི་སེལ་ནིའི་དོན་ལུ་ཐབས་ལམ་གསུམ་བཏོན་དགོ་པའི་གྲོས་ཆོད་བཀོད་དེ་འདུག། ཐབས་ལམ་ཚུ་ཡང་གྲ་སྒྲིག་དང་ཡར་དྲག་དེ་ལས་ས་གོ་གསུམ་སྦེ་ཡོདཔ་ཨིན་མས། The 3P model can systematically address youth unemployment issues. And this logical ཐབས་ལམ་གསུམ་འདི་གིས་ན་གཞོན་ལཱ་གཡོག་གི་དཀའ་ངལ་ཚུ་ལམ་ལུགས་དང་འཁྲིལ་ཏེ་སེལ་འགྱོ་འོང་། ཏེ་ད་ལྟོ་གི་གནས་སྟངས་ལུ་བལྟ་བ་ཅིན་ང་བཅས་ཀྱིས་མང་སུ་ཅིག་ཐབས་ལམ་གསུམ་པ་འདི་གུ་གཙོ་བོ་བཏོན་དོ་བཟུམ་ཅིག་འདུག། ཐབས་ལམ་དང་པ་དང་གཉིས་པ་ཚུ་ལུ་ཡང་བརྩོན་ཤུགས་འདྲན་འདྲ་སྦེ་བསྐྱེད་དགོཔ་འདི་ཁག་ཆེ། More visible in terms of the last P portion, which is place. ད་རུང་ཁོ་གིས་སློབ་གྲྭ་ནང་སྡོད་པའི་སྒང་ལས་ར་ལཱ་གི་དོན་ལུ་གྲ་སྒྲིག་འབད་ནི་གི་ལས་རིམ་དཔེར་ན་སྦྱོང་ལཱ་དང་གཡོག་གི་སྦྱང་བ་བཟུམ་ཚུ་འགོ་བཙུགས་དགོ་པའི་རྒྱབ་སྣོན་འབད་ནུག། ཁོ་གིས་སླབ་མི་ནང་ལས་རིམ་དེ་ཚུ་གིས་ལཱ་གཡོག་མེད་པའི་དཀའ་ངལ་སེལ་ནི་ནང་ཕན་སྦོམ་སྦེ་ཐོགས་ཚུགས་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་5.9་ཨིནམ་ད་དེ་ནང་ལས་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་བརྒྱ་ཆ་28.6་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིགཔ་14དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4്་ཀླད་ཀོར་33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རིན་པར་ཀིང་སར་བི་སེསི་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཞག་སའི་འཐུས་བསྡུ་ལེན་འབད་མི་12ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77799347གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COEདང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཚན་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་བརྡར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་སྒེར་སྡེ་གོང་འཕེལ་གཏང་ཐབས་ལུ་དམིགས་ཏེ་འབྲུག་སྒོ་ནོར་གོང་འཕེལ་ཚད་འཛིན་གྱི་ཐོན་སྐྱེད་ཚུ་ཚོང་པ་ཚུ་ལུ་ཚོང་འབྲེལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་སྤྱི་ཟླ་9པའི་སྤྱི་ཚེས་1ལས་གཤམ་འཁོད་ངོས་འཛིན་ཅན་གྱི་ཚོང་པ་ཚུ་ལུ་ཚོང་སྒྱུར་འཐབ་བཅུག་འོང་ཟེར་ཨིན་མས། དེ་ཡང་ཐིམ་ཕུག་ཧོང་ཀོང་མར་ཀེཊ་ལུ་འབད་བ་ཅིན་Farm Fresh Livestock Hub NPPF Colony ནང་ཨིན་པ་ཅིན་སིབ་འཇམ། དེ་བཟུམ་སྦེ་ཐིམ་ཕུག་BIL ཡིག་ཚང་གི་གདོང་ཕྱོགས་ལུ་འབད་བ་ཅིན་Local Dairy Product། ཆུ་བ་ཆུ་ལུ་ཕན་བདེ་ཤོབ་དང་ལྕང་འཁོར་ལོ་ལུ་ལྕང་འཁོར་ལོ་ཨའུཊ་ལེཊ། བ་བི་ས་ལུ་ཟླ་བ་སྒྲོལ་མ་ཇེ་ནེ་རལ་ཤོབ། ལྕང་སྒང་ཁ་ལུ་སྐལ་ལྡན་ཀོན་ཝི་ནེནསི་སི་ཊོར། དེ་ལས་ཆུ་ཁ་ལུ་ཨིན་པ་ཅིན་ཕུན་ཚོགས་གླིང་ལུ་ལྷ་སྐྱིད་ཧོ་ཊེལ་གྱི་གདོང་ཕྱོགས་ལུ་ཡོད་པའི་ཀུན་བཟང་མཱརཊ། སྤ་རོ་ཁྲོམ་ཁར་འབད་བ་ཅིན་གུཌ་ཨེན་ཊར་པ་རའིཛ། བུམ་ཐང་བཱད་པ་ལ་ཐང་ལུ་ཚེ་རིང་ཇེ་ནེ་རལ་ཤོབ། བསམ་གྲུབ་ལྗོངས་མཁར་བསམ་རང་ལུ་འབད་བ་ཅིན་PD ཚོང་ཁང་། དེ་ལས་མཇུག་ར་མོང་སྒར་ལུ་འབྱོར་ལྡན་ཟས་ཀྱི་ཚོང་ཁང་ཚུ་ཨིན་མས། ཁ་གསལ་གྱི་དོན་ལུ་www.bhutanlivestock.bt ནང་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་9པ་ལས་འགོ་བཙུགས་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གློག་མེ་མི་ཊར་རི་ཌིང་གི་ལས་འཆར་འདི་བསྒྱུར་བཅོས་འབད་ཡི་ཟེར་ཨིན་མས། དེ་འབདཝ་ལས་མི་ཊར་རི་ཌིང་འདི་སྤྱི་ཟླ་9པ་ལས་ཟླཝ་ཨ་རྟག་ར་སྤྱི་ཚེས་1ལས་20ཚུན་འགོ་འདྲེན་འཐབ་ནི་ཟེར་ཨིནམ་ལས་ཚོང་མགྲོན་པ་ཚུ་གི་དོན་ལུ་གློག་མེ་ཁྲལ་བཏབ་ནི་གི་དོན་ལུ་ཞག་དུས་ཚུ་ཡང་བསྒྱུར་བཅོས་འགྱོ་འོང་ཟེར་ཨིན་མས། དེ་བཟུམ་མའི་བསྒྱུར་བཅོས་ལས་བརྟེན་གློག་མེ་ཁྲལ་བཏབ་དགོ་པའི་འབོར་ཚད་ཚུ་ཡང་ཡར་མར་འོང་སྲིད་ནི་ཨིན་རུང་དེ་བཟུམ་མའི་འགྱུར་བ་ཚུ་གནས་སྐབས་ཅིག་གི་དོན་ལུ་མ་གཏོགས་རང་གིས་བཏབ་དགོ་པའི་གློག་ཁྲལ་ཚུ་མགྱོགས་པ་ར་རྩ་བརྟན་བཟོ་འོང་ཟེར་ཨིན་མས། དེ་སྦེ་བསྒྱུར་བཅོས་འགྱོ་དགོ་མི་འདི་ཡང་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཨིན་མས། དེ་སྦེ་བྱ་ཐབས་མ་བདེཝ་འབྱུང་ནི་ཨིན་མི་ལུ་ཚོང་མགྲོན་པ་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་30ཚུན་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་ཚུན་མི་ངོམ་བཞི་ཡོད་པ་ཅིན་བརྒྱ་ཆ་50མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། འདི་ནང་ལུ་ཁ་ཚིག་འགན་ལེན་ཚུ་ཡང་ཡོད་ཟེར་ཨིནམ་མ་ཚད་ཁ་གསལ་སྦེ་མཁྱེན་ཐབས་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་གྱི་ཚོང་སྒྱུར་ངོ་ཚབ་དང་ཡང་ན་ཐད་ཀར་ཨང་130000གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་དང་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་8ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ཐད་ཀར་ཨང་130000ནང་ལུ་འབྲེལ་བ་འཐབ་ནི་གི་དུས་ཚོད་འདི་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཕར་འགྱངས་འབད་དེ་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་130000དང་ཡང་ན་རྒྱལ་སྤྱིའི་ཞབས་ཏོག་ལེན་མི་ཚུ་གིས་9758276300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་འཕྲང་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག། ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་སྒྲིག་ཡོད་མི་དེ་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་དེ་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་དེ་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. Kuri Gongri Bridge collapse affects pineapple business in Pemagatshel. Bhutan loses first match of SAFF Under-16 to Pakistan. And India successfully launches its first mission to the sun. Pineapple growers of Tungmen Gewog in Pemagatshel are unable to make much profit from the sale of the fruit this season. This is because transporting the fruit to the market in Mongar has become a hassle after the Kuri Gongri Bridge, which is a shorter route that connects the Gewog with their buyer, collapsed in June this year. The pineapple growers are worried they might not be able to make any profit during the winter harvest too if the bridge reconstruction works do not start soon. Around 35 households of Tungmen Gewog grow pineapple on about 40 acres of land. People of Banyul Mikuri Chiwog have been growing pineapple as their main cash crop for a few years now. They could easily sell the harvest to the Bhutan agro industry at Limithang in Mongar using the Kuri Gongri Bridge, which collapsed more than 2 months ago. The bridge collapsed during the peak harvest season of the fruit. As a result, they had to take the longer route to transport the fruit to Mongar. This, they say, incurred additional transportation costs, which had to be met from the income gained from selling the fruit. They added this results in reduced profits. We have to transport our produce via Trashigang and sometimes via Kheng in Mongar. So when we calculate the expenditure, it is a lot. We have even lost our harvest to wild animals like deer, sly, fox and rats. When we had the bridge, we used to take it to the factory whenever we could. Now we have to pay almost double of the usual charge for transportation. According to the farmers, taking the longer route also delays transportation and the fruits get damaged. The farmers here harvest the fruit twice a year. They are hopeful of making up for the losses during the winter harvest, which is in November. I'm worried my members will suffer again if it remains like today. We would be grateful if the reconstruction of the bridge starts soon and completes before the pineapple transportation season begins. We have always been praying that the reconstruction works begin at the earliest. If it starts sooner, we would work harder to earn more income. The fruit ripe very fast in summer, so we are worried and hopeful at the same time that bridge reconstruction will start soon. However, their hopes of recovering the losses incurred this summer is not likely to materialize as the bridge reconstruction works may not complete as expected. According to the Department of Surface Transport's regional office in Lingmethang, the reconstruction of the bridge over the Gongri River will take at least 3 months to complete, as the bridge parts have to be imported. The works to build a modular steel bridge with more load carrying capacity have been awarded to a contractor. The Bailey Bridge over the Gongri River collapsed twice this year. The Bailey Bridge first collapsed in May and was reconstructed. However, it collapsed again in June. For Thinley Dorji in Pemagatshel, Karma Samten Wangda, BBS News. For several years, the formation of stagnant water from seasonal spring sources has been causing significant inconvenience for the school authority and the parents of Rangthangling Primary School in Tsirang. This perennial issue involves the underground water filling the school's assembly ground. The school management took the initiative to address the problem by reaching out to the district and Rangthangling Gewog administrations since 2017, seeking assistance in resolving the problem. However, as of now, no action has been taken on site. The problem arises during the monsoon when spring water bursts from the underground, partially submerging the school's assembly ground. This has raised concerns among both the school authority and parents, particularly regarding the safety of the children. During the peak monsoon, the water levels rise significantly, posing a risk to the students. I saw students facing difficulties during the assembly time due to stagnant water in the ground. Another challenge is that students often slip and fall when the ground below becomes muddy and slippery. As a result, teachers send them home to change their clothes. ཁྱིམ་ནང་འགྱོ་ཕམ་འདི་ཚུ་འབད་ས་འགྱོ་དེ་ལས་གོ་ལ་འདི་ཚུ་སོར་དགོ་པས་ཟེར་ཞུ་ནི་ཨིན་ལགས། It's a problem, especially for those students coming from distant places. They have to attend classes in drenched clothes as they cannot return home to change. The school authority said that there was no water outflow issue in 2019, 2020 and the previous year, except in 2021. However, the periodic waterlogging hampers the school management in conducting morning assemblies and organizing outdoor activities. Currently, the morning assembly takes place in the dining hall. 2 years ago, BBS ran a news report on this matter after the school authority and parents raised safety concerns regarding the problem. In response, the district education sector told BBS that they were aware of the issue and would resolve it promptly. However, even after 2 years, no action has been taken on the ground. Meanwhile, the district's chief education officer over a telephone interview said budget constraints hindered the prioritization of the issue. However, much to the relief of the school authority and parents, the Rangthangling Gewog administration has decided to address the problem. The Gewog has allocated 600,000 ngultrum to create a safe learning environment for students and teachers. The Gup said the works will commence once the monsoon is over. ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་གནས་སྟེགས་འབད་དགོཔ་འདུག་ཟེར་གི། The matter was discussed during the Chiwog meeting after the school principal and parents raised the issue. It was also discussed in the Gewog Tsokde as an urgent matter that need immediate attention. For now, we have requested an engineer to visit the site and provide a cost estimate for the project. ཅིག་བཏོན་སྦེ་འབད་དེ་ལགས་མཐུན་འགྱུར་ར་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར། Established in 2014, Rangthangling Primary School currently has 169 students. For Pema Tsewang in Tsirang, Sonam Pem for BBS News. At 28.6%, the country's youth unemployment rate remains an alarming concern. It calls for proper interventions that will ensure the increasing number of unemployed youth are provided job opportunities. In Sarpang, to enable adolescents and youth who are not in school to take advantage of the opportunities and realize their full potential, the Gelephu Youth Center organized a week-long workshop for youth who are not in education, employment, or training. The workshop ended yesterday. Youths from all across Sarpang who are not studying, employed or in training come to Gelephu in search of employment, as Gelephu is a growing town. Realizing this, the Gelephu Youth Center felt the need to provide these unemployed adolescents a session on capacity building to help them find gainful employment. The workshop is intended to help them gain life skills, communication and networking skills, and understand the youth issues in the community. 24 unemployed youth participated in the workshop. Through some surveys, we have found out that most of the youth are not actually from proper Gelephu, but they have come from other dzongkhags as well. Basically, we wanted to bring all those unemployed youth together and then make them aware of the opportunities that is available at the national level, at the local level, and at the regional level. All those opportunities where they can take up and get meaningfully employed. Some of the participants said they were unaware of the government offering continuing education scholarships, help with job searches, and capacity building for entrepreneurs for self-employment. After the workshop, eight participants chose to look for employment, nine decided to continue their education, and four decided to start their own business. We learned about loan schemes, from where should we get loans, and I'm planning to do a big research. 5 days of session, I learned about the ideas of business so I can apply in my daily life, and also I learned how to prepare the business plan and the proposals. The manager of the Gelephu Youth Center said through this workshop, they hope to enhance the soft skills of the youth. They also plan to connect these youth with prospective training institutions, employers, and financial institutions. The initiative is to reduce the number of unemployed youth. The Programs and Youth Coordination Division of the Ministry of Education and Skills Development organized the training with support from UNICEF. For Karma Wangdi in Sarpang, Phupkhe, BBS News. Hoisting prayer flags is a part of Buddhist practice. Many Bhutanese do this quite often in sacred places, on mountaintops and on trees. Have you ever thought of the negative consequences of this practice on the environment and the growth of trees in particular? If not, it is about time you give it some thought. Sanjekhang, a popular site among people of all ages in Thimphu, seem to be struggling with the mounting waste that mostly constitute worn-out prayer flags. Besides, prayer flags hoisted on the trees seem to be damaging the growth of trees. Some volunteers have come forward to clean the area for now. Sangyegang is one of the frequently visited locations in Thimphu. While many people walk up or drive to the site for the stunning view of the capital, some also frequent the place for leisure activities. Meanwhile, some others walk up to the hilltops to hoist prayer flags on the trees. The area is covered in prayer flags, mostly old and worn out, that have turned into trash over the years. And it seems it has become nobody's business to clean the area. Around 40 individuals, mostly tour guides and guide trainees, volunteered to clear the trash at the site. Among the passionate volunteers is Sonam, who loves planting trees and picking up waste. He has dedicated close to 30 years of his life to volunteering to plant trees. Sonam says prayer flags tied to the trees are damaging the growth of the trees. Most of the prayer flags are tied to the small trees. It affects the growth of the tree because the ropes and strings tangle the tree and then the tree becomes weaker. These trees are easily broken by wind like this one. We can see a lot of trees like this here. He added that it would be better if people could hoist the prayer flags on bigger trees. The prayer flags are lying on the ground and are damaged by both humans and vehicles while they travel. So I asked the Guide Association of Bhutan to collaborate to collect the waste, shift the new prayer flags to the taller trees and burn the old ones at Sangay Gong. ལས་རིམ་འདི་ནང་ལུ་འགོ་འདྲེན་འཐབ་དགོ་མི་གནད་དོན་འདི་ཨ་ནི་ཟེར་ཞུ་ནི་ལགས། Volunteers said that they are gratified to be part of the program. It is good that people are hoisting prayer flags, but if we do not take care of it in the long run, it turns very old and then the flags become trash. We are here in the middle of collecting old prayer flags which were hung everywhere here. So, like, it is very disheartening to see these prayer flags were thrown into trash everywhere. And people has to be a bit of mindfulness here. And we are hoping that at the end of the day, we'll be able to complete collecting all those prayer flags and we are burning up there. And it is very challenging. Guide Association of Bhutan and Lions Club Bhutan initiated the campaign. The program was conducted as part of the Zero Waste Hour initiative of the National Environment Commission that the Guide Association of Bhutan observes on every second day of the month. They also conduct cleaning campaigns in and around the town on the day. The coordinator plans to carry out more such programs in the future and continue creating awareness about taking care of the prayer flags through the social media. Namgay Dem, BBS News. The Bhutanese team has lost the first match to Pakistan 2-1 in the SAFF Under-16 Championship. The Dragon Boys scored the first goal of the match in the 12th minute of the game. However, Pakistani boys managed an equalizer 5 minutes later, and another goal in the 30th minute of the game from the Pakistani boys sealed the game in favor of the visiting team. The Dragon Boys will play their second match against the Maldives on Wednesday. In the opening match earlier today, India won against Bangladesh 1-0. The Indian team scored the winning goal in the 74th minute of the game. Six teams from Bhutan, India, Nepal, Bangladesh, Maldives and Pakistan are taking part in the tournament. The final of the championship will be played next Sunday. India has successfully launched its first observation mission to the sun. This comes just days after the country made history by becoming the first to land near the moon's south pole. The mission aims to study the sun closely. According to media reports, it is the first space-based Indian mission to study the sun undertaken by the Indian Space Research Organization, ISRO. The Aditya L1 rocket carrying scientific instruments to observe the sun's outmost layers lifted off from the launch pad at Sriharikota at 11:50 a.m. Indian time today. After an hour and a few minutes of the rocket's flight time, ISRO declared the mission as successful. India's first space-based mission to study the solar system's biggest object is named after Surya, the Hindu god of the sun, also known as Aditya. And L1 stands for Lagrange point one, which is the exact place between sun and the earth where the Indian spacecraft is heading. According to ISRO, the spacecraft will travel 1.5 million kilometers from the Earth, which is about 1% of the distance between the Earth and the Sun. According to media reports, with the rocket closely studying the sun, it is expected to help scientists understand solar activity, such as solar wind and solar flares, and the effect on Earth and the near space weather in real time. The mission is also expected to help improve the scientific understanding of the sun. The historic event was witnessed by thousands of people gathered in the viewing gallery near the launch site to watch the blast off. It was also broadcast live on national television and on social media platforms. According to Indian media reports, the mission would cost 3.78 billion rupees. Prime Minister Narendra Modi also congratulated ISRO and its scientists on the achievement. If Aditya L1 is successful, India will join the select group of countries that are already studying the sun. Japan was first to launch a mission in 1981 to study solar flares. Tashi Dekar, BBS News. Reminder of the headlines. Kuri Gongri Bridge collapse affects pineapple business in Pemagatshel. Bhutan loses first match of SAFF Under-16 to Pakistan. And India successfully launches its first mission to the sun. In the weather forecast from the NCHM, the weather will likely be partly to mostly cloudy with light rain over isolated parts during the next 72 hours. Thunderstorms with lightning are likely over southern and southeastern parts of the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Green Parking Services in Phuentsholing announces vacancies for the post of 12 parking fee collectors. Interested candidates may submit your application within 16th of September 2023. For details, please call 77799347. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. Indo Venture Private Limited has launched the website indob2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indob2bt.com or contact us at 17914444. Join us in shaping a more self-reliant and sustainable agriculture future. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. Jigdra, an adventure of a lifetime. For the first time in the world, revolutionizing the ceramic industry, redefining the boundaries of the interior floor tiles, creating a historic shift in innovation and craftsmanship. Elevate your home decor with a stunning fusion of diverse designs. Single pattern, multiple designs. For more information, reach us at the number provided on the screen or email us at jigdra2023@gmail.com. Kuzuzangpo, warmest welcome to Bhutan This Week, our weekly news magazine program with me, Kipchu. Our top stories of the week. Her Royal Highness Princess Sonam Dechen Wangchuck graces convocation of National Law School of India University. Budget ready for multidisciplinary hospital, says Health Minister. And research proposes new solutions to address growing unemployment concerns. Her Royal Highness Princess Sonam Dechen Wangchuck graced the 31st annual convocation of the National Law School of India University at Bengaluru in India on 26th August. Her Royal Highness was in India on a 4-day visit at the invitation of the Government of India. Her Royal Highness graced the convocation as the chief guest. The National Law School of India University, or NLSIU, is a public law school. The convocation ceremony was attended by the Chief Justice of India, Justices of the Supreme Court of India, and Judges of the High Court of India, Chairperson of the Bar Council of India and its members, ministers and officials of the state government of Karnataka, and other dignitaries from India's legal fraternity. As the chief guest, Her Royal Highness also addressed around 2,000 guests. In the convocation address, Her Royal Highness highlighted the important role legal professionals can play as social engineers in society and urged the graduating students to live by the values of justice, service, and wisdom in their professional lives. His Majesty, my father, the fourth king, believed that as people need good doctors when they are sick, they need justice when they are wronged. To ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. Her Royal Highness also congratulated the Indian Space and Research Organization for the historic Chandrayaan-3 soft landing, taking India to the moon. I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. Dhanyavad. བཀྲ་ཤིས་བདེ་ལེགས། The National Law School of India University is considered a torchbearer in legal education in India and is one of the partner universities of the Jigme Singye Wangchuck School of Law. Her Royal Highness also held an interactive session with the students. Her Royal Highness and the Chief Justice of India also inaugurated the university's new library yesterday. During the visit, Her Royal Highness met senior officials of Government of India and the judiciary and representatives of leading law firms and companies in India. This is Devika Pradhan for BBS News. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering. But the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས emotional abuse. Renew སླབ་ད་ལུ་they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's a wrong perception ཨིན་མས་ལགས། Renew སླབ་ད་ལུ it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Doctor Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. With hospitals across the country short of medical professionals, a growing number of individuals are turning to medical services offered by private diagnostic centers and unauthorized clinics. People say they are visiting the private center for faster and more efficient healthcare solutions. BBS talked to several residents in Thimphu who said there is a need for more authorized private clinics in the country. Considering the long waiting hours and a lack of health workers at the National Referral Hospital, many people choose to visit the authorized private diagnostic centers and other unauthorized clinics. I came from Gelephu for medical checkup to Thimphu Hospital for the endoscopy. Appointment was on 4th of October, so it is too long to me to wait for that. So I opt for private diagnostic service checkup. So it is very easier, faster and reliable. སྒེར་གྱི་སྨན་ཁང་དེ་ཏི་རུ་སྤྲོད་དགོ་རུང་། We do not regret availing ourselves of the medical services from private clinics. The services are worth the money, it's faster. And I think it will be very convenient for everyone if there are more private clinics like this in every district. ཕན་ཐོགས་པས་ཟེར་ཞུ་ནི་མེན། हामीलाई लेट हुने रहेछ नि त। It is challenging for us to wait in line, and sometimes we cannot meet the doctors at the hospitals. It would be better if the government could either authorize more private clinics or improve the services and number of the staff at hospitals. होइन, अब दोर्खा भयो। According to the Health Ministry, patients should not avail themselves of the services from unauthorized private clinics due to health safety concerns. Recently, the ministry issued a notification after rumors circulated about patients visiting unauthorized private clinics in the capital. This is, like, basically to do with in regards to the safety of our public. Like, since these unauthorized clinics are not being validated by any agencies, there are high risks in terms of the qualification of the person itself, and the other is, like, the quality of the equipment, and as well as the services that is being provided by those clinics. The Health Ministry is in the process of drafting the Bhutan Healthcare Services Regulations, which includes guidelines to improve both public and private health services. Officials said that the ministry has plans to authorize more diagnostic centers and private clinics with priority in dental services. According to the ministry, for now, they do not have any rules regarding private clinics and diagnostic centers. Once the regulation is finalized, the ministry plans to strictly monitor the operation of unauthorized private clinic. The ministry has no record on the number of unauthorized private clinics. However, there are nine private diagnostic centers in the country. Namgay Dem, BBS News. The Health Ministry says it has finalized a budget of 5 billion ngultrum to start multidisciplinary hospital services. The services will mainly include kidney and heart transplant surgeries and advanced cancer treatment. The health minister says the services will be provided from the National Referral Hospital. The minister added that the fund has been managed from international donors and development partners. Once the multidisciplinary hospital starts providing services, the country will no longer have to refer patients abroad for treatment. Currently, the ministry spends about 1 billion ngultrum annually for the referral and treatment of patients abroad. According to the minister, it is mostly kidney patients that are referred outside, followed by cancer and heart patients. We faced a lot of challenges during the pandemic. Hospitals in foreign countries did not allow our patients to travel to their countries. We had no specialists here who could treat these patients. The minister also added that to build the competency of the country's healthcare workers, the ministry will hire experts from abroad to train local doctors in heart and kidney transplant and cancer treatment. མར་ལས་རཱཇ་བིདི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེ་རེན་འབད་དེ་ལོ། We will have doctors from Raj Bedi Hospital come and train our doctors here. Through collaborations with their doctors, we will ensure that our doctors receive hands-on training and continuous guidance to build self-sufficient health specialists. ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡར་ཀོན་ཊི་ནུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པོརོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། According to the Prime Minister's office, the initiative is not part of the five-year plans. It is also not certain as to when the hospital will be ready to provide services. Namgay Dem, BBS News. The National Referral Hospital performed cochlear implant surgeries for the first time in February this year. Three patients underwent the surgery and they said their lives have improved after the surgery. A cochlear implant is a small, complex electronic device that helps improve hearing for people with severe hearing loss. However, the patients said they are facing difficulties, especially when they are in a crowd, as the implant has a microphone which picks up all sounds. A mother of six, Kinzang Lhamo from Tebisa in Punakha, is one of the patients. She said she became deaf in 2021 and since then she had difficulty communicating. She runs a yogurt manufacturing business at Thilekang in Punakha. མ་གོ་བར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག། I am unable to hear and sense what is coming from behind and what people are talking about. I find myself rather dull. Even when I talk, I cannot speak clearly. I cannot do my business properly. But after surgery, today I can interact properly with anyone. མི་ག་བཟུམ་ཅིག་དང་མཉམ་འདི་འབྲེལ་བ་འཐབ་སྟེ་འབད་རུང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། She said after the surgery, she attends rehabilitation training, which is provided by the audiologist at the National Referral Hospital twice a month, and this has helped her to interact with people. Cochlear implant འདི་འབད་དེ་སུའིཆ་ཨོན་འབད། After the cochlear implant and the day the doctor switched on the machine, I was able to hear the sound of water and people's voices. When I go outside, I can hear the vehicles' noises and birds chirping. Then from the next day onward, I was able to hear more words but unable to understand. ཚིག་འདི་ཚུ་ཨ་ཙི་ཨ་ཙི་གོ་མས་པ་ལགས། Similarly, 21-year-old Yeshe Tshering from Trongsa, who underwent the surgery, said his life has improved. ཧེ་མ་ག་དེ་སྦེ་འགྱོ་ཡི་ཟེར་བ་ཅིན་གནམ་གྲུ་མ་གོ་འགྱོ་སྦེ། དེ་ལས་ག་ཏེ་འགྱོ་རུང་དེ་ལས་ག་ཏེ་འགྱོ་རུང་བམ་བིང་ཆ་ཆ་རོགས་དགོ། In the past, I need someone to accompany me wherever I go. It was difficult for me to understand when someone talked from behind. After the surgery, I can go anywhere on my own. I can even communicate on phone now. བམ་བིང་ཆ་ལུ་འགྱོ་ཆུན་ཅིག་བཏང་རུང་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་དགོ་མས་ཟེར་ཞུ་ནི་ཨིན་ལགས། According to doctors, the rehabilitation training, which includes speech therapy, is to make the patients get used to sounds. Normally, after cochlear implant, on the 21st day, there is something called switch on, where we actually switch on the implant. So until that day, even after a successful implant, patients won't be able to hear anything. So once you switch on the implant on the 21st day, then they begin to hear the sound. But the sound that you hear through the cochlear implant is different from how we hear normally through our normal biological ears. So for that, we need to train the patient. So we need to make the patient getting used to the sound that is being heard through the cochlear implant. ད་ཨ་ནི་ཨིམ་པ་ལཱནཊ་གི་ནང་ལས་གོ་མི་གི་ཚིག་འདི་ང་བཅས་ཀྱི་ནེ་ཅུ་རལ་དང་རང་བཞིན་གྱི་སྐད་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ཨ་ནི་ནདཔ་འདི་གིས་ Auditory training is practiced to make the patients hear natural sounds that are received from the sound processor. It will be good to give a minimum of two sessions a week. But due to lack of human resources, we are providing training once a week. Likewise, we are giving mapping service once in 2 weeks. སྤྲོད་མི་མི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། Although the implant service is a life-changing hearing support, the sustainability of the service is a concern for National Referral Hospital, as the implant is expensive. The cost of one implant is estimated to be around 800,000 ngultrum. The main challenge at the moment that we face is now how can we sustain this program? Because cochlear implant project is a very important and has a huge impact for the beneficiaries. However, at the moment, you know, it is still a costly intervention. If you consider the cost of the implant, each implant is costing around, almost around 8 lakhs ngultrum. During the second phase, which will happen in November, a few children will receive the implant. According to the National Referral Hospital, they hope to provide a similar kind of service to elderly people if there is a sufficient budget. The hospital had allocated 20 million ngultrum for the 12th five-year plan for the service. For Karma Wangdi, Namgay Dem, BBS News. A committee has been formed to investigate Attorney General Lungten Tupjur following a possible collusion between two suspended High Court justices, the Attorney General and a Kuensel editor. Earlier this month, the judiciary suspended the two justices of the High Court for causing a deliberate miscarriage of justice in a case of drug smuggling and possession involving two defendants. Soon after the judiciary issued a news release suspending two of its justices, the Prime Minister wrote to the Attorney General asking for an explanation about the case. The Attorney General then submitted an explanation to the Prime Minister, following which he submitted a letter of voluntary resignation. However, the resignation was not considered, and the Prime Minister's office, as per the Office of the Attorney General Act of Bhutan 2015, formed a committee for a proper hearing. The outcome of the committee's decision will determine the next course of action for the Attorney General. According to the Prime Minister's office, the committee can decide as soon as possible. As per Section 93 of the OAG Act, the Attorney General will be removed or will be required to resign if he or she is found violating the code of conduct and willfully violates any provision of law that substantially and adversely affects the interest of the office. The Act also states that the Attorney General should ensure that no conflict of interest arises between his official duties and private interests, financial or otherwise. According to the Prime Minister's office, the committee is independent and their names will not be revealed to prevent influence from the public. The PMO said additional information will not be shared until the committee makes their decision. Unless the present Attorney General is proven guilty, a new Attorney General will not be appointed. Samten Dolkar, BBS News. Much to the relief of the commuters and people in the east, the Kuri Ghone Bridge in Mongar, which collapsed twice, will be reconstructed in 2 months. The Infrastructure and Transport Minister confirmed to this, saying a modular bridge will be constructed this time. A modular bridge consists of prefabricated parts that can be installed quickly in the field. The bridge initially collapsed on 23rd May along with a dumper truck. It collapsed again in June after 2 weeks of its reconstruction. ཟམ་འདི་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། Although the bridge might look similar to the older one, the materials and quality are going to be different. For the weight of the materials, it is not less than 50 metric tons, and we have already selected the materials. We have the budget and have already placed the order. According to experts, we can complete the construction in 2 months. Now, if you have parcels coming in from abroad at the Bhutan Post Office in Thimphu, expect longer periods before getting your hands on the parcel. Delays in the dispatch of international parcels from the post office have led to growing frustration among the people. They say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th five-year plans. Currently under review, the research recommends implementing the three Ps framework, prepare, promote and place, as a comprehensive approach to address unemployment. The three P model can systematically address youth unemployment issues. And this logical three P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. And that's it for this week. Do join us as we bring you more news and updates next week. Take care and goodbye. Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are local dairy product located opposite to BIL office, Phende shop in Chuwachu, Changkhorlo outlet in Changkhorlo, Dawa Dema general shop in Babesa, and Kelden convenience store located in Changangkha in Thimphu. In Chukha, their small dealer is Kunsang Mart, located opposite to Lhaki Hotel in Phuentsholing, and for Paro, Good Enterprise in Paro town. In Bumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tsongkhang in Samrang, Jordan Seki Tsongkhang at Mongar Vegetable Market, respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Bhutan Power Corporation Limited informs that starting from September 2023, customers under ESD Thimphu will experience a change in their energy meter reading schedule. The readings will now take place from 1st to the 20th of each month. This adjustment could lead to initial billing variations in the first month under the new schedule. Due dates for customers will also change. The fluctuations in billing amounts are expected to be temporary and amounts will stabilize in the following months. The change is aimed at improving service quality. Apologies are extended for any inconvenience caused during this transition, and customers' understanding is appreciated. Kindly reach out to 1250 for clarification. The Drukair Royal Bhutan Airlines is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Drukair's nearest sales office or dial 1300 toll-free number. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhatsam, is extended till 8th of September 2023. For details, please contact HR section at 322600. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo, you're watching the BBS News with me, Kulawati Kurakai, in the headlines. Kuri Gongri Bridge collapse affects pineapple business in Pemagatshel. Bhutan loses first match of SAFF Under-16 to Pakistan. And India successfully launches its first mission to the sun. Pineapple growers of Tungmin Gewog in Pemagatshel are unable to make much profit from the sale of the fruit this season. This is because transporting the fruit to the market in Mongar has become a hassle after the Kuri Gongri Bridge, which is a shorter route that connects the Gewog with their buyer, collapsed in June this year. The pineapple growers are worried they might not be able to make any profit during the winter harvest too if the bridge reconstruction works do not start soon. Around 35 households of Tungmin Gewog grow pineapple on about 40 acres of land. People of Bayul Mikuri Chiwog have been growing pineapple as their main cash crop for a few years now. They could easily sell the harvest to the Bhutan Agro Industry at Limithang in Mongar using the Kuri Gongri Bridge, which collapsed more than 2 months ago. The bridge collapsed during the peak harvest season of the fruit. As a result, they had to take the longer route to transport the fruit to Mongar. This, they say, incurred additional transportation costs, which had to be met from the income gained from selling the fruit. They added this results in reduced profits. We have to transport our produce via Trashigang and sometimes via Kheng in Mongar. So when we calculate the expenditure, it is a lot. We have even lost our harvest to wild animals like deer, sly, fox and rats. When we had the bridge, we used to take it to the factory whenever we could. Now we have to pay almost double of the usual charge for transportation. According to the farmers, taking the longer route also delays transportation and the fruits get damaged. The farmers here harvest the fruit twice a year. They are hopeful of making up for the losses during the winter harvest, which is in November. I'm worried my members will suffer again if it remains like today. We would be grateful if the reconstruction of the bridge starts soon and completes before the pineapple transportation season begins. We have always been praying that the reconstruction works begin at the earliest. If it starts sooner, we would work harder to earn more income. The fruit arrive very fast in summer, so we are worried and hopeful at the same time that bridge reconstruction will start soon. However, their hopes of recovering the losses incurred this summer is not likely to materialize, as the bridge reconstruction works may not complete as expected. According to the Department of Surface Transport's regional office in Limithang, the reconstruction of the bridge over the Gongri River will take at least 3 months to complete, as the bridge parts have to be imported. The works to build a modular steel bridge with more load carrying capacity have been awarded to a contractor. The Bailey Bridge over the Gongri River collapsed twice this year. The Bailey Bridge first collapsed in May and was reconstructed. However, it collapsed again in June. For Thinley Dorji in Pemagatshel, Karma Samten Wangda, BBS News. For several years, the formation of stagnant water from seasonal spring sources has been causing significant inconvenience for the school authority and the parents of Rangthangling Primary School in Tsirang. This perennial issue involves the underground water filling the school's assembly ground. The school management took the initiative to address the problem by reaching out to the district and Rangthangling Gewog administrations since 2017, seeking assistance in resolving the problem. However, as of now, no action has been taken on site. The problem arises during the monsoon when spring water bursts from the underground, partially submerging the school's assembly ground. This has raised concerns among both the school authority and parents, particularly regarding the safety of the children. During the peak monsoon, the water levels rise significantly, posing a risk to the students. I saw students facing difficulties during the assembly time due to stagnant water in the ground. Another challenge is that students often slip and fall when the ground below becomes muddy and slippery. As a result, teachers sent them home to change their clothes. ཁྱིམ་ནང་འགྱོ་ཕམ་འདི་ཚུ་འབད་སར་འགྱོ་དེ་ལས་གོ་ལ་འདི་ཚུ་སོར་དགོ་པས་ཟེར་ཞུ་ནི་ཨིན་ལགས། ཨ་ལུ་གོ་ལ་ག་ར་ལེན་པ། དེ་ལས་ It's a problem, especially for those students coming from distant places. They have to attend classes in drenched clothes as they cannot return home to change. The school authority said that there was no water outflow issue in 2019, 2020 and the previous year, except in 2021. However, the periodic waterlogging hampers the school management in conducting morning assemblies and organizing outdoor activities. Currently, the morning assembly takes place in the dining hall. 2 years ago, BBS ran a news report on this matter after the school authority and parents raised safety concerns regarding the problem. In response, the district education sector told BBS that they were aware of the issue and would resolve it promptly. However, even after 2 years, no action has been taken on the ground. Meanwhile, the district's chief education officer over a telephone interview said budget constraints hindered the prioritization of the issue. However, much to the relief of the school authority and parents, the Rangthangling Gewog administration has decided to address the problem. The Gewog has allocated 600,000 ngultrum to create a safe learning environment for students and teachers. The gup said the works will commence once the monsoon is over. ཚོགས་པ་གི་སྤྱི་འོག་འཛོམས་འདུ་ནང་ཚོགས་ཏེ་ར་འདི་ནང་ལུ་ནན་ཏིག་འབད་དགོཔ་འདུག་ཟེར་གི། The matter was discussed during the Chiwog meeting after the school principal and parents raised the issue. It was also discussed in the Gewog Tshogde as an urgent matter that need immediate attention. For now, we have requested an engineer to visit the site and provide a cost estimate for the project. ཅིག་བཏོན་སྦེ་འབད་དེ་ལགས་མཐུན་འགྱུར་ར་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཟེར། Established in 2014, Rangthangling Primary School currently has 169 students. For Pema Tsewang in Tsirang, Sonam Pem for BBS News. At 28.6%, the country's youth unemployment rate remains an alarming concern. It calls for proper interventions that will ensure the increasing number of unemployed youth are provided job opportunities. In Sarpang, to enable adolescents and youth who are not in school to take advantage of the opportunities and realize their full potential, the Gelephu Youth Center organized a week-long workshop for youth who are not in education, employment or training. The workshop ended yesterday. Youths from all across Sarpang who are not studying, employed or in training come to Gelephu in search of employment, as Gelephu is a growing town. Realizing this, the Gelephu Youth Center felt the need to provide these unemployed adolescents a session on capacity building to help them find gainful employment. The workshop is intended to help them gain life skills, communication and networking skills, and understand the youth issues in the community. 24 unemployed youth participated in the workshop. Through some surveys, we have found out that most of the youth are not actually from proper Gelephu, but they have come from other dzongkhags as well. Basically, we wanted to bring all those unemployed youth together and then make them aware of the opportunities that is available at the national level, at the local level, and at the regional level. All those opportunities where they can take up and get meaningfully employed. Some of the participants said they were unaware of the government offering continuing education scholarships, help with job searches, and capacity building for entrepreneurs for self-employment. After the workshop, eight participants chose to look for employment, nine decided to continue their education, and four decided to start their own business. We learned about loan schemes, from where should we get loans, and I'm planning to do a big research. 5 days of session, I learned about the ideas of business so I can apply in my daily life, and also I learned how to prepare the business plan and the proposals. The manager of the Gelephu Youth Center said through this workshop, they hope to enhance the soft skills of the youth. They also plan to connect these youth with prospective training institutions, employers, and financial institutions. The initiative is to reduce the number of unemployed youth. The Programs and Youth Coordination Division of the Ministry of Education and Skills Development organized the training with support from UNICEF. For Karma Wangdi in Sarpang, Pupkhi, BBS News. Hoisting prayer flags is a part of Buddhist practice. Many Bhutanese do this quite often in sacred places, on mountaintops and on trees. Have you ever thought of the negative consequences of this practice on the environment and the growth of trees in particular? If not, it is about time you give it some thought. Sanjekhang, a popular site among people of all ages in Thimphu, seem to be struggling with the mounting waste that mostly constitute worn-out prayer flags. Besides, prayer flags hoisted on the trees seem to be damaging the growth of trees. Some volunteers have come forward to clean the area for now. Sanjekhang is one of the frequently visited locations in Thimphu. While many people walk up or drive to the site for the stunning view of the capital, some also frequent the place for leisure activities. Meanwhile, some others walk up to the hilltops to hoist prayer flags on the trees. The area is covered in prayer flags, mostly old and worn out, that have turned into trash over the years. And it seems it has become nobody's business to clean the area. Around 40 individuals, mostly tour guides and guide trainees, volunteered to clear the trash at the site. Among the passionate volunteers is Sonam, who loves planting trees and picking up waste. He has dedicated close to 30 years of his life to volunteering to plant trees. Sonam says prayer flags tied to the trees are damaging the growth of the trees. Most of the prayer flags are tied to the small trees. It affects the growth of the tree because the ropes and strings tangle the tree and then the tree becomes weaker. These trees are easily broken by wind like this one. We can see a lot of trees like this here. He added that it would be better if people could hoist the prayer flags on bigger trees. The prayer flags are lying on the ground and are damaged by both humans and vehicles while they travel. So I asked the Guide Association of Bhutan to collaborate to collect the waste, shift the new prayer flags to the taller trees and burn the old ones at Sangekhang. ལས་རིམ་འདི་ནང་ལུ་འགོ་འདྲེན་འཐབ་དགོ་མི་གནད་དོན་འདི་ཨ་ནི་ཟེར་ཞུ་ནི་ལགས། Volunteers said that they are gratified to be part of the program. It is good that people are hoisting prayer flags, but if we do not take care of it in the long run, it turns very old and then the flags become trash. We are here in the middle of collecting old prayer flags which were hung everywhere here. So, like, it is very disheartening to see these prayer flags were thrown into trash everywhere. And people has to be a bit of mindfulness here. And we are hoping that at the end of the day we'll be able to complete collecting all those prayer flags and we are burning up there. And it is very challenging. Guide Association of Bhutan and Lions Club Bhutan initiated the campaign. The program was conducted as part of the Zero Waste Hour initiative of the National Environment Commission that the Guide Association of Bhutan observes on every second day of the month. They also conduct cleaning campaigns in and around the town on the day. The coordinator plans to carry out more such programs in the future and continue creating awareness about taking care of the prayer flags through the social media. Namgay Dem, BBS News. The Bhutanese team has lost the first match to Pakistan 2-1 in the SAFF Under-16 Championship. The Dragon Boys scored the first goal of the match in the 12th minute of the game. However, Pakistani boys managed an equalizer 5 minutes later, and another goal in the 30th minute of the game from the Pakistani boys sealed the game in favor of the visiting team. The Dragon Boys will play their second match against the Maldives on Wednesday. In the opening match earlier today, India won against Bangladesh 1-0. The Indian team scored the winning goal in the 74th minute of the game. Six teams from Bhutan, India, Nepal, Bangladesh, Maldives and Pakistan are taking part in the tournament. The final of the championship will be played next Sunday. India has successfully launched its first observation mission to the sun. This comes just days after the country made history by becoming the first to land near the moon's south pole. The mission aims to study the sun closely. According to media reports, it is the first space-based Indian mission to study the sun undertaken by the Indian Space Research Organisation, ISRO. The Aditya L1 rocket carrying scientific instruments to observe the sun's outmost layers lifted off from the launch pad at Sriharikota at 11:50 a.m. Indian time today. After an hour and a few minutes of the rocket's flight time, ISRO declared the mission as successful. India's first space-based mission to study the solar system's biggest object is named after Surya, the Hindu god of the sun, also known as Aditya. And L1 stands for Lagrange point one, which is the exact place between sun and the earth where the Indian spacecraft is heading. According to ISRO, the spacecraft will travel 1.5 million kilometers from the earth, which is about 1% of the distance between the earth and the sun. According to media reports, with the rocket closely studying the sun, it is expected to help scientists understand solar activity, such as solar wind and solar flares, and the effect on Earth and the near space weather in real time. The mission is also expected to help improve the scientific understanding of the sun. The historic event was witnessed by thousands of people gathered in the viewing gallery near the launch site to watch the blast off. It was also broadcast live on national television and on social media platforms. According to Indian media reports, the mission would cost 3.78 billion rupees. Prime Minister Narendra Modi also congratulated ISRO and its scientists on the achievement. If Aditya L1 is successful, India will join the select group of countries that are already studying the sun. Japan was first to launch a mission in 1981 to study solar flares. Tashi Dekar, BBS News. Reminder of the headlines. Kuri Gongri Bridge collapse affects pineapple business in Pemagatshel. Bhutan loses first match of SAFF Under-16 to Pakistan. And India successfully launches its first mission to the sun. In the weather forecast from the NCHM, the weather will likely be partly to mostly cloudy with light rain over isolated parts during the next 72 hours. Thunderstorms with lightning are likely over southern and southeastern parts of the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Livestock Development Corporation Limited informs its patrons that in order to participate in developing the private sectors in the country, they have now privatized the sales and distributions of their products by switching to dealership. From 1st of September 2023, the sales of BLDCL products will be operated through the following identified dealers. The large dealers include the Farm Fresh Livestock Hub in Hong Kong Market and Sipjam in NPPF Colony in Thimphu. Similarly, small dealers are Local Dairy Product located opposite to BIL office, Phende Shop in Chubachu, Changkhorlo Outlet in Changkhorlo, Dawa Dema General Shop in Babesa, and Kelden Convenience Store located in Changangkha in Thimphu. In Chukha, their small dealer is Kunsang Mart located opposite to Lhaki Hotel in Phuentsholing, and for Paro, Good Enterprise in Paro Town. In Pumthang, Samdrup Jongkhar and Mongar, their products will be operated by the Tshering General Shop in Batpalathang, PD Tsongkhang in Samrang, Jordan Seki Tsongkhang at Mongar Vegetable Market, respectively. For details, please log on to www.bhutanlivestock.bt or visit their Facebook page. The Drukair Royal Bhutan Airlines is pleased to announce the extension of their call center's operational hours from 7 a.m. to 9 p.m. For any assistance, dial 1300 toll-free number from within Bhutan or call +975 8276430 for international callers. The Bhutan Power Corporation Limited informs that starting from September 2023, customers under ESD Thimphu will experience a change in their energy meter reading schedule. The readings will now take place from 1st to the 20th of each month. This adjustment could lead to initial billing variations in the first month under the new schedule. Due dates for customers will also change. The fluctuations in billing amounts are expected to be temporary and amounts will stabilize in the following months. The change is aimed at improving service quality. Apologies are extended for any inconvenience caused during this transition, and customers' understanding is appreciated. Kindly reach out to 1250 for clarification. The Drukair Royal Bhutan Airlines is pleased to announce a limited time special discount of 50% for a group of four on Paro Gaya Paro round trip travel, valid until 30th of September 2023. Conditions apply. For more information and bookings, please visit Drukair's nearest sales office or dial 1300 toll-free number. The Bhutan Broadcasting Service would like to announce that the deadline for the submission of application for the post of radio producer or anchor, English and Lhotsam, is extended till 8th of September 2023. For details, please contact HR section at 322600. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལོ་སུམ་ཅུ་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her honor. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo, warmest welcome to Bhutan This Week, our weekly news magazine program with me, Kipchu. Our top stories of the week. Her Royal Highness Princess Sonam Dechen Wangchuck graces convocation of National Law School of India University. Budget ready for multidisciplinary hospital, says Health Minister. And research proposes new solutions to address growing unemployment concerns. Her Royal Highness Princess Sonam Dechen Wangchuck graced the 31st annual convocation of the National Law School of India University at Bengaluru in India on 26th August. Her Royal Highness was in India on a 4-day visit at the invitation of the Government of India. Her Royal Highness graced the convocation as the chief guest. The National Law School of India University, or NLSIU, is a public law school. The convocation ceremony was attended by the Chief Justice of India, Justices of the Supreme Court of India and Judges of the High Court of India, Chairperson of the Bar Council of India and its members, ministers and officials of the state government of Karnataka and other dignitaries from India's legal fraternity. As the chief guest, Her Royal Highness also addressed around 2,000 guests. In the convocation address, Her Royal Highness highlighted the important role legal professionals can play as social engineers in society and urged the graduating students to live by the values of justice, service and wisdom in their professional lives. His Majesty, my father, the fourth king, believed that as people need good doctors when they are sick, they need justice when they are wronged. To ensure a just, equitable, and sustainable society, he introduced the visionary framework of Gross National Happiness, or GNH. The GNH framework. Guided by GNH, Our Majesties the Kings have demonstrated that justice, service, and wisdom are not mere ideals, but pillars that sustain a harmonious nation. Their profound service and commitment to justice is what makes them the true social engineers of Bhutan. Her Royal Highness also congratulated the Indian Space and Research Organization for the historic Chandrayaan-3 soft landing, taking India to the moon. I would like also today to take the opportunity to offer my congratulations to ISRO and to India for the absolutely historic soft landing on the moon, on the lunar South Pole. It was an amazing event to watch, and we celebrated together with you. So thank you so much for listening to me today. Dhanyavad. བཀྲ་ཤིས་བདེ་ལེགས། The National Law School of India University is considered a torchbearer in legal education in India and is one of the partner universities of the Jigme Singye Wangchuck School of Law. Her Royal Highness also held an interactive session with the students. Her Royal Highness and the Chief Justice of India also inaugurated the university's new library yesterday. During the visit, Her Royal Highness met senior officials of Government of India and the judiciary and representatives of leading law firms and companies in India. This is Devika Pradhan for BBS News. Health experts say it is harder for men to express their emotions compared to women. This has led to high suicide rates in men. Data maintained by the Royal Bhutan Police show more males dying by suicide compared to females in the past 4 years. Psychiatrists at the National Referral Hospital say when men attempt suicide, their methods are more extreme compared to women. In 2022 and 2021, out of the 212 cases of suicide recorded by the RBP, 144 were men. Similarly, in 2020 and 2019, there were 209 suicide cases with almost 140 men. According to the World Health Organization, more than twice as many males die due to suicide compared to females. Dr. Dambar Kumar Nirola, a psychiatrist with the National Referral Hospital, says men tend to suffer silently. Women are more forthcoming when it comes to seeking help, whereas men could also be suffering. But the thing is, many men tend to show that they are mentally strong. That's the perception that we have. Everybody think, "Oh, you are a man, you should be strong," and all that thing. So instead of seeking help, they might resort to sort of peer support, in which case sometimes they indulge in alcohol or drug or something like that, just to self-medicate themselves, and they may not seek help in time. According to a BBC News report, women are more likely to be diagnosed with depression and make suicide attempts. However, men are more likely to die by suicide. Renew, an organization which provides counseling services free of cost for all family members affected by domestic violence and gender-based violence, say Despite the organization being open to all genders, men rarely come to seek help. Renew says the men who do not come to seek support are mostly those who suffer economic abuse at home. So it's mainly, one is economic abuse and followed by ཨ་ནི་ལགས་emotional abuse. Renew སླབ་ད་ལུ་they think that no, it's only for women ཨིན་མས་ཟེར་སླབ་འོང་པ། Because the last acronym, it itself stands for women ཟེར་འདུག་པ། And that's a wrong perception ཨིན་མས་ལགས། Renew སླབ་ད་ལུ་it's not only for women ལགས, it's also for men as well ལགས. And there is no gender biasness or gender discrimination when it comes to Renew ལགས. This year, six men sought help from Renew along with 147 females, including four minors. Meanwhile, Doctor Nirola suggests not to ignore anyone you know may be suffering mentally. Moreover, he said to empathize with them rather than sympathizing. If you or anyone you know is in need of support, you can contact the PEMA Secretariat in their toll-free hotline number 1010 or 112. You can also get an appointment to see counselors in hospitals across the country. Singye Dema, BBS News. With hospitals across the country short of medical professionals, a growing number of individuals are turning to medical services offered by private diagnostic centers and unauthorized clinics. People say they are visiting the private center for faster and more efficient healthcare solutions. BBS talked to several residents in Thimphu who said there is a need for more authorized private clinics in the country. Considering the long waiting hours and a lack of health workers at the National Referral Hospital, many people choose to visit the authorized private diagnostic centers and other unauthorized clinics. I came from Gelephu for medical checkup to Thimphu Hospital for the endoscopy. Appointment was on 4th of October, so it is too long to me to wait for that. So I opt for private diagnostic service checkup. So it is very easier, faster and reliable. We do not regret availing ourselves of the medical services from private clinics. The services are worth the money, it's faster. And I think it will be very convenient for everyone if there are more private clinics like this in every district. हामीलाई लेट हुने रहेछ नि त। It is challenging for us to wait in line, and sometimes we cannot meet the doctors at the hospitals. It would be better if the government could either authorize more private clinics or improve the services and number of the staff at hospitals. होइन, अब दोर्खा भयो। According to the Health Ministry, patients should not avail themselves of the services from unauthorized private clinics due to health safety concerns. Recently, the ministry issued a notification after rumors circulated about patients visiting unauthorized private clinics in the capital. This is, like, basically to do with in regards to the safety of our public. Like, since these unauthorized clinics are not being validated by any agencies, there are high risks in terms of the qualification of the person itself, and the other is, like, the quality of the equipment, and as well as the services that is being provided by those clinics. The Health Ministry is in the process of drafting the Bhutan Healthcare Services Regulations, which includes guidelines to improve both public and private health services. Officials said that the ministry has plans to authorize more diagnostic centers and private clinics with priority in dental services. According to the ministry, for now, they do not have any rules regarding private clinics and diagnostic centers. Once the regulation is finalized, the ministry plans to strictly monitor the operation of unauthorized private clinic. The ministry has no record on the number of unauthorized private clinics. However, there are nine private diagnostic centers in the country. Namgay Dem, BBS News. The Health Ministry says it has finalized a budget of 5 billion ngultrum to start multidisciplinary hospital services. The services will mainly include kidney and heart transplant surgeries and advanced cancer treatment. The Health Minister says the services will be provided from the National Referral Hospital. The minister added that the fund has been managed from international donors and development partners. Once the multidisciplinary hospital starts providing services, the country will no longer have to refer patients abroad for treatment. Currently, the ministry spends about 1 billion ngultrum annually for the referral and treatment of patients abroad. According to the minister, it is mostly kidney patients that are referred outside, followed by cancer and heart patients. We faced a lot of challenges during the pandemic. Hospitals in foreign countries did not allow our patients to travel to their countries. We had no specialists here who could treat these patients. The minister also added that to build the competency of the country's healthcare workers, the ministry will hire experts from abroad to train local doctors in heart and kidney transplant and cancer treatment. མར་ལས་རཱཇ་བིད་དི་གི་ཌོག་ཊར་འདི་ཚུ་ནཱ་འོང་ཞིནམ་ལས་ང་བཅས་ཀྱི་ཌོག་ཊར་འདི་ཚུ་ནཱ་ཊེ་རེན་འབད་དེ་ལོ། We will have doctors from Raj Bedi Hospital come and train our doctors here. Through collaborations with their doctors, we will ensure that our doctors receive hands-on training and continuous guidance to build self-sufficient health specialists. ཨ་ནི་སྦེ་བྱིན་ཞིནམ་ལས་ཏེ་ཁོང་གིས་མར་ལས་ཡར་ཀོན་ཊི་ནུ་ཨས་སྦེ་གའིཌ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་གི་པོརོ་གརམ་འདི་ཨ་ནི་སྦེ་བིལཌ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། According to the Prime Minister's office, the initiative is not part of the five-year plans. It is also not certain as to when the hospital will be ready to provide services. Namgay Dem, BBS News. The National Referral Hospital performed cochlear implant surgeries for the first time in February this year. Three patients underwent the surgery and they said their lives have improved after the surgery. A cochlear implant is a small, complex electronic device that helps improve hearing for people with severe hearing loss. However, the patients said they are facing difficulties, especially when they are in a crowd, as the implant has a microphone which picks up all sounds. A mother of six, Kinzang Lhamo from Tebisa in Punakha, is one of the patients. She said she became deaf in 2021 and since then she had difficulty communicating. She runs a yogurt manufacturing business at Thilekang in Punakha. མ་གོ་བར་སྡོད་པའི་དུས་ཚོད་ནང་ལུ་ང་གིས་ཏེ་ད་རྒྱབ་སྒོ་འགྱོ་ཞིནམ་ལས་ང་གིས་མི་གིས་ག་ཅི་སླབ་དོ་ག། I am unable to hear and sense what is coming from behind and what people are talking about. I find myself rather dull. Even when I talk, I cannot speak clearly. I cannot do my business properly. But after surgery, today I can interact properly with anyone. མི་ག་བཟུམ་ཅིག་དང་མཉམ་དུ་འབྲེལ་བ་འཐབ་སྟེ་འབད་རུང་ཡང་ད་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས་ལགས་ད། རྡོ་རྗེ། རྡོ་རྗེ། བསམ་འཕེལ། སངས་རྒྱས། བསམ་འཕེལ། བསམ་འཕེལ། She said after the surgery, she attends rehabilitation training, which is provided by the audiologist at the National Referral Hospital twice a month, and this has helped her to interact with people. ཀོག་ལི་ཡར་ཨིམ་པ་ལནཊ་འདི་འབད་དེ་སུའིཆ་ཨོན་འབད། After the cochlear implant and the day the doctor switched on the machine, I was able to hear the sound of water and people's voices. When I go outside, I can hear the vehicles' noises and birds chirping. Then from the next day onward, I was able to hear more words but unable to understand. ཚིག་འདི་ཚུ་ཨ་ཙི་ཨ་ཙི་གོ་མས་པ་ལགས། Similarly, 21-year-old Yeshe Tshering from Trongsa, who underwent the surgery, said his life has improved. ཧེ་མ་ག་དེ་སྦེ་འགྱོ་ཡི་ཟེར་བ་ཅིན་གནམ་གྲུ་མ་གོ་འགྱོ་སྦེ་དེ་ལས་ག་ཏེ་འགྱོ་རུང་དེ་ལས་ག་ཅི་འགྱོ་རུང་བམ་བིང་ཆ་ཆ་རོགས་དགོ། In the past, I need someone to accompany me wherever I go. It was difficult for me to understand when someone talked from behind. After the surgery, I can go anywhere on my own. I can even communicate on phone now. བམ་བིང་ཆ་ལུ་འགྱོ་ཆུན་ཅིག་བཏང་རུང་ཨ་ཙི་འབད་རུང་སྟབས་བདེ་ཏོག་ཏོ་སྦེ་གོ་མས་ཟེར་ཞུ་ནི་སྦེ་ཨིན་ལགས། According to doctors, the rehabilitation training, which includes speech therapy, is to make the patients get used to sounds. Normally, after cochlear implant, on the 21st day, there is something called switch on, where we actually switch on the implant. So until that day, even after a successful implant, patients won't be able to hear anything. So once you switch on the implant on the 21st day, then they begin to hear the sound. But the sound that you hear through the cochlear implant is different from how we hear normally through our normal biological ears. So for that, we need to train the patient. So we need to make the patient getting used to the sound that is being heard through the cochlear implant. ད་ཨ་ནི་ཨིམ་པ་ལཱནཊ་ཀྱི་ནང་ལས་དགོ་མི་གི་ཚིལ་འདི་ང་བཅས་ཀྱི་ནེ་ཅུ་རལ་ད་རང་བཞིན་གྱི་སྐྱེ་དང་དབྱེ་བ་མེདཔ་སྦེ་བཟོ་ནི་གི་དོན་ལུ་ད་ཨ་ནི་ནདཔ་འདི་གི་ Auditory training is practiced to make the patients hear natural sounds that are received from the sound processor. It will be good to give a minimum of two sessions a week, but due to lack of human resources, we are providing training once a week. Likewise, we are giving mapping service once in 2 weeks. སྤྲོད་མི་ནི་གནམ་མེད་ས་མེད་མེདཔ་འབད་ནི་དེ་གིས་ཧབ་ཏ་རེ་ལུ་ཏེ་ཚར་རེ་བདུན་ཕྲག་རེ་ལུ་ཚར་རེ་སྦེ་ང་བཅས་ཕུལ་དོ་ཟེར་ཞུ་ནི་ལགས། Although the implant service is a life-changing hearing support, the sustainability of the service is a concern for National Referral Hospital as the implant is expensive. The cost of one implant is estimated to be around 800,000 ngultrum. The main challenge at the moment that we face is now how can we sustain this program? Because cochlear implant project is a very important and has a huge impact for the beneficiaries. However, at the moment, you know, it is still a costly intervention. If you consider the cost of the implant, each implant is costing around, almost around 8 lakhs ngultrum. During the second phase, which will happen in November, a few children will receive the implant. According to the National Referral Hospital, they hope to provide a similar kind of service to elderly people if there is a sufficient budget. The hospital had allocated 20 million ngultrum for the 12th five-year plan for the service. For Karma Wangdi, Namgay Dem, BBS News. A committee has been formed to investigate Attorney General Lungten Tupjur following a possible collusion between two suspended High Court justices, the Attorney General and a Kuensel editor. Earlier this month, the judiciary suspended the two justices of the High Court for causing a deliberate miscarriage of justice in a case of drug smuggling and possession involving two defendants. Soon after the judiciary issued a news release suspending two of its justices, the Prime Minister wrote to the Attorney General asking for an explanation about the case. The Attorney General then submitted an explanation to the Prime Minister, following which he submitted a letter of voluntary resignation. However, the resignation was not considered, and the Prime Minister's office, as per the Office of the Attorney General Act of Bhutan 2015, formed a committee for a proper hearing. The outcome of the committee's decision will determine the next course of action for the Attorney General. According to the Prime Minister's office, the committee can decide as soon as possible. As per Section 93 of the OAG Act, the Attorney General will be removed or will be required to resign if he or she is found violating the code of conduct and willfully violates any provision of law that substantially and adversely affects the interest of the office. The Act also states that the Attorney General should ensure that no conflict of interest arises between his official duties and private interests, financial or otherwise. According to the Prime Minister's office, the committee is independent and their names will not be revealed to prevent influence from the public. The PMO said additional information will not be shared until the committee makes their decision. Unless the present Attorney General is proven guilty, a new Attorney General will not be appointed. Samten Dolkar, BBS News. Much to the relief of the commuters and people in the east, the Kuri Kone Bridge in Mongar, which collapsed twice, will be reconstructed in 2 months. The Infrastructure and Transport Minister confirmed this, saying a modular bridge will be constructed this time. A modular bridge consists of prefabricated parts that can be installed quickly in the field. The bridge initially collapsed on 23rd May along with a dumper truck. It collapsed again in June after 2 weeks of its reconstruction. ཟམ་དེ་ཨིན་རྒྱུ་འདི་ཧེ་མ་གི་བཟུམ་སྦེ་ར་ཨིན། Although the bridge might look similar to the older one, the materials and quality are going to be different. For the weight of the materials, it is not less than 50 metric tons, and we have already selected the materials. We have the budget and have already placed the order. According to experts, we can complete the construction in 2 months. ཟླཝ་གཉིས་ནང་ལུ་འདི་རྐྱབ་ཚར་འོང་ཟེར། Now, if you have parcels coming in from abroad at the Bhutan Post Office in Thimphu, expect longer periods before getting your hands on the parcel. Delays in the dispatch of international parcels from the post office have led to growing frustration among the people. They say the use of the new electronic customs management system, or ECMS, has made the parcel dispatch process complicated and lengthy. The ECMS was introduced by the Department of Revenue and Customs to reduce cost and ensure a smoother and more efficient trade environment. The new system is currently being implemented across all eight regional revenue and customs offices to streamline trade at the borders. However, the people who use the services of the post office to receive parcels from abroad are not happy with the long waiting periods to receive their parcels. One of the main complaints is the time it takes to collect parcels sent from abroad at the post office. People BBS talked to said that the ECMS has caused unnecessary delays and confusion when they go to the post office. The ECMS also requires taxpayer numbers or TPN numbers to process deliveries. However, for people who do not have taxpayer numbers, they say they are unable to collect parcels at the post office. The Department of Revenue and Customs said that they acknowledge the concerns. The department added that the ECMS is still in its initial stages of implementation and people would require time to get used to the new system. For those without taxpayer number, the department says that they can collect their parcels using their citizenship identity number. However, they need to have proof that they are not registered taxpayers. Meanwhile, officials from the Bhutan Post Office said, though the system was introduced with good intentions, the process of dispatching international parcels have been delayed. Earlier, the post office dispatched around 16 international parcels daily. With the introduction of the ECMS, only three to four international parcels are dispatched in a day. The Customs Department say that the current issue is temporary and that people will get used to the new system. Meanwhile, for those who rely on prompt and hassle-free deliveries, concerns still remain. With camera person Chimi Rinzin, Karma Samten Wangda, BBS News. The persistent unemployment issue, particularly youth unemployment, has been a growing concern in the country. However, a recent research by one of the employment officers in the country sheds light on a potential solution. The research emphasizes the importance of encouraging school-to-work transition programs to bridge the skills gap in the job market. Phurba Sonam Waiba, an employment officer with the Ministry of Industry, Commerce and Employment, based his findings and learnings from the 10th, 11th and 12th five-year plans. Currently under review, the research recommends implementing the three Ps framework, prepare, promote and place, as a comprehensive approach to address unemployment. The three P model can systematically address youth unemployment issues. And this logical three P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. He also suggested introducing school-to-work transition programs, including apprenticeships, industry-based learning programs, and internships. He added that these programs would play a vital role in addressing unemployment. According to the National Statistics Bureau, the current unemployment rate in the country stands at 5.9%, with the youth unemployment rate at 28.6%. Tashi Yangden, BBS News. And that's it for this week. Do join us as we bring you more news and updates next week. Take care and goodbye. The Green Parking Services in Phuentsholing announces vacancies for the post of 12 parking fee collectors. Interested candidates may submit your application within 16th of September 2023. For details, please call 77799347. The Bhutan Telecom Limited announces vacancies for the post of 14 technicians and one security guard. Interested candidates may submit your applications along with the relevant documents to the HR and Admin Section, Corporate Support Service Division, Bhutan Telecom in Thimphu within 15th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. Indo Venture Private Limited has launched the website indob2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indob2bt.com or contact us at 17914444. Join us in shaping a more self-reliant and sustainable agriculture future. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. Jigdra, an adventure of a lifetime. For the first time in the world, revolutionizing the ceramic industry, redefining the boundaries of the interior floor tiles, creating a historic shift in innovation and craftsmanship. Elevate your home decor with a stunning fusion of diverse designs. Single pattern, multiple designs. For more information, reach us at the number provided on the screen or email us at jigdra2023@gmail.com. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས་སོ། དྲུང་འཚོ་ཀུན་དགའ་རབ་བརྟན་ལས་པདྨ་ཆོས་སྒྲོན། ག་དེ་སྦེ་བཞུགས་ཡི་ལགས། ལགས་སོ། ཏེ་ད་རེས་འབད་བ་ཅིན་ག་ཅི་ར་མཛད་དོ་ལགས་ཕར་ལུ། ལགས་ལགས། ལགས་སོ། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ད་རྒྱལ་ཁབ་མཐའ་དབུས་མེད་པར་ག་ཏེ་ལུ་ཡང་ཏེ་ཉིམ་ཤར་ཏེ་གི་སྦེ་དགའ་ཏོག་ཏོ་ར་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་དོ་ལགས། ལགས་སོ། ལེགས་ལེགས་བཀའ་དྲིན་ཆེ། ལགས་སོ། ཏེ་ད་ཅི་ཁ་ལུ་ཏེ་ད་ལྟོ་གི་གཙང་པོ་ཐོན་ནི་གི་ཏེ་ལས་རིམ་ཨིནམ་ལས་བརྟེན་ཏེ་གི་སྦེ་ཏེ་གོ་སྐབས་འདི་ཕྲང་ཕྲང་ས་ར་ནཱ་པདྨ་ལུ་ཕུལ་དོ་ལགས།